སྐུ་གཟུགས་བཟང་པོ། ད་རྒྱང་བསྒྲགས་ལས་འཛིན་དང་དེ་བཟུམ་སྦེ་ཏེ་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་འདེམས་ཁོངས་གྲོས་བསྡུར་གྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ནཱ་སྤ་རོ་རྫོང་ཁག་ནང་ལུ་ལྷོད་དེ་ཡོད་ཞུ་ནི། ཏེ་ད་རིས་ཀྱི་འདེམས་ཁོངས་ཀྱི་གྲོས་བསྡུར་འདི་ཏེ་ལམ་གོང་ཝང་ཅང་འདེམས་ཁོངས་ཀྱི་ཏེ་གྲོས་བསྡུར་འདི་ཨིན་ཞུ་ནི། ཏེ་ཕུལ་སའི་ས་གོ་འདི་འབད་བ་ཅིན་ཤར་རི་སློབ་གྲྭ་ཆེ་བ་ནང་ལས་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཧ་ལམ་ང་བཅས་ཀྱི་ད་ལས་རིམ་གྱི་སྒྲིག་གཞི་དང་ལམ་ལུགས་སྐོར་ལས་འདི་ད་ཨ་རྟག་ར་ཞུ་དོ་ལགས། ད་ང་བཅས་ནཱ་ལས་མར་ཞུ་དགོཔ་ལོགས་སུ་སྦེ་ག་ནི་ཡང་ཞུ་དགོཔ་མེད་ཟེར། ག་ཅི་སྨོ་ཟེར་བ་ཅིན་ཕྱི་རུ་རན་ཆ་ར་ཏེ་ང་བཅས་ཧ་ལམ་འདེམས་ཁོངས་གསུམ་གསུམ་དེ་རིགས་ཀྱི་ཏེ་གྲོས་བསྡུར་འདི་ཚུ་ནཱ་ལས་མར་གོ་རིམ་བཞིན་དུ་སྦེ་ར་ཕུལ་དོ་ཟེར་ཞུ་ནི། ད་ད་རིས་ང་བཅས་ཀྱིས་ཕྲང་ཕྲང་ས་ར་ནཱ་ལས་མར་ད་ལས་རིམ་འདི་ཚུ་གི་ངོ་སྤྲོད་མ་ཕུལ་གྱི་ཧེ་མ་ཏེ་ད་རིས་ནཱ་བྱོན་གནང་མི་ཚུ་ལུ་ཏེ་ང་བཅས་ཀྱིས་འདི་གི་ཏེ་ངོ་སྤྲོད་ཅིག་ཕུལ་དགོ་པའི་ཁག་ཆེ། ད་ངོ་སྤྲོད་འདི་ཚུ་མ་ཕུལ་ཧེ་མ་ང་བཅས་རྒྱང་བསྒྲགས་དང་བཙག་འཐུ་གི་ཞུ་བ་འབདཝ་བཞིན་དུ་སྦེ་ཏེ་ང་བཅས་ར་ད་རིས་བཙག་འཐུ་གི་ཏེ་ཕྱག་ལཱ་ག་ཡོད་ཀྱི་ནམ་དུས་ལུ་ཨིན་མས། ཨིན་ཏེ་ར་འབད་རུང་ཏེ་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་མང་རབས་ཅིག་ར་ཡོད་ལགས། ཏེ་དང་པ་ར་ནཱ་ང་བཅས་ར་རྫོང་ཁག་གི་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་དེ་བཟུམ་སྦེ་སྤྱི་ཁྱབ་འོགམ་ཏེ་ང་བཅས་ར་རྫོང་རབ་དང་དེ་ལས་ང་བཅས་ནཱ་སྤ་རོ་རྫོང་ཁག་གི་ཁྲིམས་སྲུང་གི་ཏེ་ཕྱག་འོག་འགོ་བདག་ཨིན་མས། ཁྲིམས་སྲུང་གི་ཁ་ཐུག་ལས་དུས་ཚོད་བཏོན་ནཱ་བྱོན་གནང་ཡི། དེ་ལས་དེ་བཟུམ་སྦེ་ར་ཏེ་ངོས་ལེན་འགོ་དཔོན་དང་ལྟ་རྟོག་པ་དེ་ལས་གཞན་མི་ཏེ་ང་བཅས་འདེམས་ཁོངས་ཀྱི་ནང་ལས་ཀྱི་ཏེ་མི་སེར་གྱི་རྒྱབ་སྐྱོར་པ་ཚུ་གིས་ཏེ་མང་རབས་ཅིག་ར་ནཱ་བྱོན་གནང་སྟེ་གིས་སྦེ་འདུག། དེ་ཚུ་ལུ་ཡང་ཏེ་ང་བཅས་ཁ་ཐུག་ལས་ད་རིས་དུས་ཚོད་བཏོན་བྱོན་གནང་མི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི། དེ་གིས་མ་དོ་བར་ང་བཅས་ར་འདེམས་ཁོངས་གཞན་ཁ་གི་ཏེ་འདེམས་ངོ་འདི་ཚུ་ནཱ་ད་རིས་བྱོན་གནང་ནུག་ལགས། ད་འདི་ཚུ་གཅིག་གཅིག་ལུ་ཏེ་རྒྱབ་སྐྱོར་གནང་སྟེ་གིས་སྦེ་དེ་སྦེ་བྱོན་མི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ང་བཅས་ཁ་ཐུག་ལས་ཞུ་དགོཔ་གཙོ་བོ་ར་ད་རིས་བཀོད་སྒྲིག་གི་དུས་ཚོད་སྐབས་ལུ་ཏེ་ང་བཅས་རྒྱང་བསྒྲགས་དང་བཙག་འཐུ་གི་ཞུ་བ་འབདཝ་བཞིན་དུ་སྦེ་ཏེ་ད་རིས་ནཱ་ཚོགས་པའི་གི་ངོ་ཚབ་ཞིབ་ཆ་ར་གི་ཁ་ཐུག་ལས་ཏེ་དུས་ཚོད་ཁར་བྱོན་གནང་ཡི། དེ་ལུ་བཀའ་དྲིན་ཆེ་ཞུ་ནི་ལགས། ད་ང་གིས་ནཱ་ལས་མར་ཞུ་ནི་ར་ཟེར་རུང་ཚོགས་པ་གི་ངོ་ཚབ་ཚུ་གི་ཏེ་ངོ་སྤྲོད་ཨིན་མས། ཏེ་ངོ་སྤྲོད་འདི་ཏེ་ཚོགས་པའི་གི་ངོ་ཚབ་ཀྱི་མཚན་ཅིག་དེ་ལས་ཁོང་ར་གི་ཤེས་ཡོན་མཐོ་ཤོས་ཅིག་དང་དེ་ལས་ལཱ་གི་ཉམས་མྱོང་ཅིག་ཞུ་ནི་ཨིན་ཞུ་ནི། ད་ད་རིས་ཀྱི་ང་བཅས་གོ་རིམ་འདི་འབད་བ་ཅིན་ཏེ་དང་པ་ར་འབྲུག་ཕུན་སུམ་ཚོགས་པ་ཨིན་ཞུ་ནི། ཏེ་གཉིས་པ་འདི་འབྲུག་མཉམ་རུབ་ཚོགས་པ། དེ་ལས་གསུམ་པ་འདི་ཏེ་འབྲུག་ཀུན་མཉམ་ཚོགས་པ། ཏེ་བཞི་པ་འདི་ཏེ་མི་སེར་དམངས་གཙོ་ཚོགས་པ་ཨིན་མས་ཞུ་ནི། དེ་འབདཝ་ལས་དང་པ་ར་ཏེ་ང་བཅས་ར་ནཱ་འབྲུག་ཕུན་སུམ་ཚོགས་པའི་གི་ཏེ་ཚོགས་པའི་གི་ངོ་ཚབ་ཀྱི་ངོ་སྤྲོད་འདི་ཞུ་གེ་ཞུ་ནི་ལགས། ད་ཚོགས་པའི་གི་ངོ་ཚབ་འདི་འབད་བ་ཅིན་ཏེ་ཕུརབ་ཚེ་རིང་ཟེར་ཞུཝ་མས། ཁོ་ར་གི་མཚན་འདི་ལགས། ཏེ་ཁོ་ར་གི་ཏེ་ཤེས་ཡོན་འདི་འབད་བ་ཅིན་ཏེ་ཤེས་ཡོན་འདི་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཏེ་དཔལ་འབྱོར་གྱི་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི་ལགས། ཏེ་ཁོ་ར་གིས་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཕྱག་འགན་འདི་ག་བཞེས་ནུག་གོ་ཟེར་བ་ཅིན་སྤ་རོ་རྫོང་ཁག་གི་ཏེ་རྫོང་ཁག་གི་ཁྲི་འཛིན་སྦེ་ཏེ་ཕྱག་ཞུ་སྟེ་གིས་སྦེ་ད་རེས་ཏེ་སྲིད་ཚོགས་ནང་ལུ་བཅའ་མར་གཏོགས་ནུག་ཟེར་ཞུ་ནི་ལགས། དེ་ལས་གཉིས་པ་འདི་ཏེ་ད་འབྲུག་མཉམ་རུབ་ཚོགས་པ་ཨིན་ཞུ་ནི། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱི་མཚན་འདི་འབད་བ་ཅིན་ཏེ་ཨོ་རྒྱན་ཚེ་རིང་ཟེར་ཞུཝ་མས་ཟེར་ཞུ་ནི། ད་ཁོ་ར་གི་ཏེ་ཤེས་ཚད་འདི་འབད་བ་ཅིན་ཏེ་ཤེས་ཚད་འདི་མཐོ་ཤོས་ཏེ་ནང་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི་ལགས། དེ་ལས་ད་ནཱ་ང་བཅས་ར་སྤྱི་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་སྤྱི་ཚོགས་དང་པའི་གི་ཏེ་ནང་ལུ་ཏེ་གི་སྤ་རོ་གི་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་སྦེ་ཏེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་ལས་གསུམ་པ་འདི་ཏེ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་འདི་ཨིན་ཞུ་ནི། ཏེ་ཁོ་རའི་མཚན་འདི་འབད་བ་ཅིན་ཉིམ་རྡོ་རྗེ་ཟེར་ཞུཝ་མས་ཟེར་ཞུ་ནི་ལགས། ད་ཁོ་ར་གི་ཤེས་ཡོན་མཐོ་ཤོས་འདི་འབད་བ་ཅིན་ལགས། ཕྱིའི་རྒྱལ་ཁབ་ཏེ་ཡུ་ཨེསི་ཨེ་ལས་ཏེ་ཚན་རིག་དང་དེ་བཟུམ་སྦེ་ཚན་རིག་རྐྱངམ་ཅིག་གིས་མི་དོ་ལགས། ད་སོ་ནམ་དང་དེ་ལས་དཔལ་འབྱོར་གྱི་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི། ཏེ་ཕྱག་ལཱ་འདི་འབད་བ་ཅིན་ཏེ་ནཱ་ང་བཅས་ར་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་སོ་ནམ་ལྷན་ཁག་ནང་ལུ་འཆར་གཞི་དང་དེ་ལས་སྲིད་བྱུས་ཀྱི་སྡེ་ཚན་ནང་ལུ་ཏེ་ཁོ་ར་དེ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ད་མཇུག་ར་མི་སེར་དམངས་གཙོ་ཚོགས་པ་གི་འདེམས་ངོ་ཨིན་མས་ཟེར་ཞུ་ནི། ད་ཁོ་ར་གི་མཚན་འདི་འབད་བ་ཅིན་ཀ་ཀ་ཚེ་རིང་ཟེར་ཞུཝ་མས། ད་ཁོ་ར་གི་ཤེས་ཡོན་འདི་འབད་བ་ཅིན་གཙུག་ལག་གོང་མའི་གི་ཤེས་ཡོན་ཨིན་མས་ཟེར་ཞུ་ནི། དེ་ཏེ་ཤེས་རིག་གི་ད་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ད་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་ཧེ་མ་ཏེ་སྤྱི་ཚོགས་གཉིས་པའི་གི་ཏེ་སྤ་རོ་རྫོང་ཁག་ལས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་སྦེ་ཏེ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ད་རུང་ལོག་སྟེ་གིས་ཏེ་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། ཏེ་མ་གཞི་གིས་ང་བཅས་ར་ད་སྲིད་ཚོགས་ཀྱི་ཁ་ཐུག་ལས་ཀྱི་འདི་ཚུ་ཏེ་འདི་གི་ཁས་བླངས་གསལ་བསྒྲགས་དང་དེ་ལས་འདི་གི་ལྟ་བ་དང་གཞི་རྩ་འདི་ཚུ་ཏེ་ང་བཅས་ཀྱི་སྲིད་ཚོགས་ཚུ་གིས་འབདཝ་ད་ལུ་འདི་ང་བཅས་ར་སྲིད་ཚོགས་ཀྱི་ཏེ་ཚོགས་པའི་གི་གཙོ་འཛིན་དང་གཙོ་འཛིན་འོགམ་གྱི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་ཕུལཝ་ད་ལུ་རྒྱས་ཤིང་རྒྱས་པ་ར་ཁོང་རའི་ཁ་ཐུག་ལས་ཏེ་ཚོགས་པའི་གི་ལྟ་བ་དང་འདི་ཚུ་སྐོར་ལས་གསུངས་ཚར་ཡི། དེ་འབདཝ་ལས་ད་རེས་ང་བཅས་ནཱ་ཚོགས་པའི་ངོ་ཚབ་ཚུ་གིས་ཏེ་འདེམས་ངོ་གི་གྲོས་བསྡུར་འབདཝ་ལས་བརྟེན་ཏེ་གིས་སྦེ་རང་སོའི་འདེམས་ཁོངས་ཀྱི་ཁས་བླངས་ཅིག་ག་ཅི་ཡོད་ག། རང་སོའི་འདེམས་ཁོངས་ཀྱི་ཏེ་ལྟ་བ་དང་གཞི་རྩ་ཏེ་སོ་སོ་སྦེ་ཡོད་པ་ཅིན་ཨ་ནི་གུ་ཅིག་ཏེ་དུས་ཚོད་གང་མེདཔ་ལས་དུས་ཚོད་སྐར་མ་3་ར་ཨིན་མས་ལགས། དེ་གུ་ཅིག་བརྩོན་ཤུགས་བསྐྱེད་གནང་ཟེར་ང་རའི་ཁ་ཐུག་ལས་དེ་སྦེ་ར་ཞུ་དོ་ཞུ་ནི། དེ་འབདཝ་ལས་དང་པ་ར་ནཱ་ལས་མར་ཏེ་གསལ་ཞུ་ཕུལ་ནི་གི་གོ་སྐབས་འདི་འབྲུག་ཕུན་སུམ་ཚོགས་པའི་གི་ཚོགས་པའི་གི་ངོ་ཚབ་ལུ་ཨིན་མས། ཏེ་ཚོགས་པའི་ངོ་ཚབ་ཁ་ཐུག་ལས་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ། འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་དང་པ་ར་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ང་གིས་འབྲུག་ཕུན་སུམ་ཚོགས་པ་གི་གཞི་རྩ་དང་ལྟ་བ་གི་སྐོར་ལས་ནཱ་ལུ་མི་ཞུ་ལགས། ང་ར་གིས་ཞུ་དགོ་མི་འདི་བཙག་འཐུ་རྐྱབ་ནི་གི་དུས་ཚོད་རནམ་ལས་བརྟེན་ཏེ་གིས་སྦེ་ང་བཅས་ར་ཇ་འདོན་ནི་ཟེར་མི་རི་དོང་སྤེལ་ནི་ཟེར་མི་ལེ་ཤ་ཅིག་ར་ཐོན་འོང་ལགས། ཨིན་ཏེ་གིས་འབད་ས་ཅིག་རུང་འདི་ཚུ་བདེན་དགོ་མི་བདེན་དགོ་ང་བཅས་ར་འབྲུག་མི་ཡོངས་ཀྱིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། འདི་དང་གཅིག་ཁར་ད་རིས་ནངས་པ་གཞུང་གཡོགཔ་བགྲེསཔ་དང་དེ་ལས་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་བགྲེསཔ་རེ་རེ་གཉིས་གཉིས་ཀྱིས་སྲིད་དོན་ཚོགས་པ་གི་ཕྱོགས་བཟུང་སྟེ་གིས་སྦེ་མི་སྡེ་གི་བརྡ་བརྒྱུད་ཚུ་ནང་ལུ་ཕར་འཐོན་དེས་ལགས། འདི་གིས་མ་དོ་ང་ལུ་བརྒྱུད་འཕྲིན་ལྷོད་མི་ལེ་ཤ་ཅིག་ར་ཐོན་ཡི་ལགས། ང་གིས་ག་དེ་སྦེ་ཞུ་ཡི་གོ་ཟེར་བ་ཅིན་ཏེ་ཁོང་ར་དགོངསམ་ཞུ་ཞུཝ་འབད་ནི་འདི་གིས་སྲིད་དང་འབྲེལ་བ་ཡོདཔ་འོང་ཟེར་ཞུ་ཡི་ལགས། འདི་གིས་མ་དོ་བར་སངས་མ་རྒྱས་མི་གི་སེམས་ཅན་ཅིག་འབད་ནི་འདི་གིས་ཏེ་ང་བཅས་ར་ཆགས་སྡང་ཕྱོགས་རིས་འོང་ཟེར་མི་ཅིག་ང་གིས་ཞུ་ཡི་ལགས། ཏེ་ང་ར་གིས་དུས་རྒྱུན་དུ་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ང་བཅས་ར་མི་སེར་ཚུ་གི་བར་ན་ལུ་སྲིད་དོན་ཚོགས་པ་ལས་བརྟེན་ཏེ་གིས་སྦེ་ཞི་བདེ་དང་སྤྱི་མཐུན་བཟོཝ་མེན་པར་ཏེ་ང་བཅས་ར་བརྡབ་གསིག་འདི་རྩ་ལས་ར་རྐྱབ་ནི་མེདཔ་སྦེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྟེ་ཡོད། ཨིན་ཏེ་གིས་འབད་ས་ཅིག་རུང་ད་རིས་ནངས་པ་ང་བཅས་ར་མི་རེ་རེ་གཉིས་གཉིས་ཀྱིས་ཏེ་དེ་སྦེ་མཛད་དོ་འདྲཝ་ཅིག་འབད་བ་ཅིན་ང་བཅས་ར་གི་བར་ན་ལུ་ཞི་བདེ་དང་སྤྱི་མཐུན་བཟོཝ་མེན་པར་ཧེང་སྐལ་ར་སྤྱི་མཐུན་དང་ཞི་བདེ་མེདཔ་བཟོཝ་མས་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་བཙག་འཐུ་ལྷན་ཚོགས་ལུ་ཏེ་བཀའ་ཤོག་ཅིག་ག་དེ་སྦེ་གནང་ནུག་ཟེར་བ་ཅིན་སྲིད་དོན་ཚོགས་པ་དང་འདེམས་ངོ་ཚུ་གིས་ངན་ལྷད་དང་གཡོ་སྒྱུ་གི་དབང་ལུ་མ་བཏང་པར་ཁྲིམས་ལུགས་དང་འཁྲིལ་ཏེ་གིས་སྦེ་འབད་དགོ་པའི་བཀའ་ཤོག་ཅིག་གནང་ནུག་ལགས། ད་ད་རིས་ནངས་པ་འབད་འབདཝ་ད་ལུ་སྲིད་དོན་ཚོགས་པ་རེ་རེ་གཉིས་གཉིས་ཀྱིས་ཏེ་འདྲཝ་མ་འདྲཝ་ལེ་ཤ་ཅིག་ར་འབད་དེས་ཟེར་ང་གིས་ལོ་རྒྱུས་གོ་ཡི་ལགས། དེ་ག་དེ་སྦེ་འབད་དོ་གོ་ཟེར་བ་ཅིན་ཏེ་ད་མགུ་སྐོར་གྱི་ཐོག་ལས་སྦེ་ཆོས་སྐྱིད་ཀྱི་ཨ་ལུ་གི་གཡོག་ང་བཅས་ཀྱིས་བྱིན་གེ་ཟེར། དེ་ལས་ལོན་ལེན་ཏེ་གིས་བྱིན་གེ་ཟེར། སྟབས་མ་བདེཝ་ཡོད་མི་ཚུ་ང་བཅས་ཀྱིས་སེལ་གེ་ཟེར། ཕོརམ་འདི་ཚུ་ཨུ་ཚུགས་བཀལ་ཏེ་གིས་སྦེ་བཀང་བཅུག། ཕོརམ་བཀང་པ་ཅིན་ཏི་རུ་500་རེ་ཐོབ་ཟེར། ག་དེམ་ཅིག་སྦེ་ཕོརམ་བཀང་སྟེ་གིས་སྦེ་ཚོགས་རྒྱན་མ་བཙུགསཔ་འདྲཝ་ཅིག་འབད་བ་ཅིན་གློག་རིག་གི་ཐོག་ལས་སྦེ་ཀམ་པིའུ་ཊར་གྱིས་བདའ་ཟུན་ཟེར། འདི་གིས་མ་དོ་ང་བཅས་ར་བརྒྱུད་སྐུལ་གྱི་དབང་དུ་ལུ་ཐལ་ཏེ་གིས་སྦེ་ཅིག་འབད་བ་ཅིན་ང་བཅས་ཀྱི་ནང་ལས་ས་གི་ས་གནས་ནང་ལས་ག་དེམ་ཅིག་སྦེ་ཏེ་ཚོགས་རྒྱན་མ་འགྱོཝ་འདྲཝ་ཅིག་འབད་བ་ཅིན་ལམ་རྩི་ནག་གཏང་ནི་དང་དེ་ལས་གཞན་མི་གི་གོང་འཕེལ་གྱི་ལཱ་འདི་ཚུ་ཏེ་ང་གིས་རྩ་ལས་ར་མི་འབད་ཟེར། ཏེ་ཨ་ནི་བཟུམ་གྱི་འཇིགས་སྐུལ་འབདཝ་ཨིན་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ག་ར་ད་རིས་འབྲུག་མི་ཡོངས་ལུ་ང་ར་གིས་གསོལ་འདེབས་ཅིག་ཞུ་ནི་འདི་ཨ་ནི་བཟུམ་གྱི་ངན་ལྷད་ཀྱི་ལཱ་འབད་མི་འདི་ཚུ་ལུ་ང་བཅས་ཀྱིས་ཚོགས་རྒྱན་མ་པ་ལས་མ་བཙུགས་པར་མི་དབང་མངའ་བདག་རིན་པོ་ཆེ་གི་བཀའ་འདི་སྒྲུབ་གེ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་གསལ་ཞུ་ཕུལ་མི་གཉིས་པ་འདི་ཏེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ། ད་རྒྱང་བསྒྲགས་སྙན་གསན་མི་དེ་བཟུམ་སྦེ་རྒྱང་མཐོང་གཟིགས་བཞུགས་མི་དང་ནཱ་དྲག་ཤོས་རྫོང་བདག་དབུ་གཙོས་པའི་གི་སྐུ་མགྲོན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་འབྲུག་མཉམ་རུབ་ཚོགས་པ་གི་ཏེ་འབྲུག་མཉམ་རུབ་ཚོགས་པ་གི་ངོ་རྟགས་འདི་ཁམས་ཆེན་མེ་ཏོག་ཨིན་ཟེར་ཞུ་ནི་ལགས། ཏེ་ཁམས་ཆེན་མེ་ཏོག་འདི་དང་ང་བཅས་རའི་སྤ་རོ་བར་སྐོར་ཚོགས་དྲུག་པའི་གི་མི་ཚེ་འབྲེལ་བ་ག་ཅི་ཡོད་ཟེར་བ་ཅིན་ཡོངས་གྲགས་ལུ་ཏེ་སྤ་རོ་ཚེས་བཅུ་བྱིན་རླབས་ཅན་གྱི་སྤ་རོ་ཚེས་བཅུའི་སྐབས་ལུ་གཏོརམ་འདི་ཨིན་ཅི་མིན་ཅི་ཁམས་ཆེན་མེ་ཏོག་ག་ཏེ་ཨེ་ཏྲ་ཏྲ་སྦེ་ཤར་ཡོད་རུང་ཏེ་བཀའ་རྒྱ་འདི་ཁམས་ཆེན་མེ་ཏོག་གིས་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་2018ཀྱི་བཙག་འཐུ་འདི་རན་ཆི་ཨིན་ཟེར་ཞུ་ནི་ལགས། ཏེ་རྡོ་སྦིས་རྩ་པ་ཆེ་ཟེར་ཞུ་ནི། ཨ་ནི་འབདཝ་ད་ལུ་ད་མི་སེར་ཡོངས་ཀྱིས་སྲིད་དོན་ཚོགས་པ་ག་བཟུམ་ཅིག་སྐྱེ་བ་ཅིན་ཟེར་གྱི་ལན་འདི་དེ་གོ་2013སྲིད་དོན་གྱི་གཙོ་འཛིན་ཅིག་གིས་མི་སེར་ཡོངས་ལུ་ཐུགས་ཁ་ལུ་དྲན་གསོ་དང་དྲན་གསོ་གིས་མ་དོ་བར་ཏེ་ཉེན་བརྡ་བཀལ་ཡི་ཟེར་ཞུ་ནི་ལགས། ང་བཅས་རའི་གི་ལག་པ་ལུ་ཡོད་པའི་ནོར་བུ་འདི་ཏེ་ཕྱག་ལཱ་མཛད་སོང་པ་ཅིན་ཏེ་ཡུདཔ་ཐེངས་ཅིག་གི་ནང་འཁོད་ལུ་རང་གི་ཚོགས་གཙོའི་བར་ན་ལུ་མི་རེ་གཉིས་ཀྱི་ལག་པ་ལུ་ཏེ་འདི་ཚུད་དེ་སྦེ་ཏེ་ང་བཅས་ར་འབྲུག་པའི་མི་འདི་ཏེ་ནཱ་ལས་ཕར་ང་བཅས་ཀྱི་ལྟ་བ་འདི་དང་ལྟ་བ་འདི་དེ་སྦེ་ཡོདཔ་དང་མེད་པའི་བར་ན་གི་ཁྱད་པར་འདི་ད་ལྟོ་ཡང་ཉིནམ་གཅིག་བ་ཉིནམ་གཅིག་ཏེ་ཡར་འཕར་འགྱོ་དོ་ས་གི་ཏེ་འདི་ཏེ་རྩ་དང་སྤུ་ལས་བདའ་མ་ཚུགས་མི་གི་དུས་ཅིག་ལུ་ཕར་ཐོན་འོང་ཟེར་ཏེ་འདི་ཞུ་ནི་ཟེར་ཞུ་ནི་ལགས། ད་སྲིད་ཚོགས་ག་བཟུམ་ཅིག་བསྐྱལ་དགོ་པས་ཟེར་བ་ཅིན་ཏེ་གནམ་མེད་ས་མེད་ཅིག་ཏེ་འཚོལ་དགོཔ་མིན་ནུག་ཟེར་ཞུ་ནི་ལགས། འདི་གིས་ང་བཅས་ར་གི་སྲིད་ཚོགས་འདི་ཏེ་གོང་མའི་གི་ཐུགས་ཁར་ཡོདཔ་གོང་མའི་གི་ཕྱག་ཕྱི་ཞུ་ཆོག་ཆོག་ཞུ་ཆོག་ཆོག་ཡང་མ་དོ་ཞུ་སྟེ་སྦེ་བསྟེན་མི་དེ་ལས་དེ་བཟུམ་སྦེ་མི་ཚེ་གི་སྐྱིད་སྡུག་འཐབ་མི་ད་རྒྱུག་ཁྲི་མོ་བཱའིལ་འདི་མི་ཨ་ལུ་མེ་མེད་མི་ཅིག་གིས་ལག་ལེན་འཐབ་དགོ་པས། མེ་ལྕེ་བཙུགས་ཀྱི་འདི་ལོ་ཏེ་འདི་ཁ་ཚིག་ཐིག་ཅིག་མ་སླབ་ལས་ཏི་རུ་བརྒྱ་ཆ་ལས་ལྔ་གཏོགས་མི་གི་གཞུང་དགོ་པས་ག་ཟེར་ ནི་མེད་མི་གི་འདི་བཟུམ་མའི་གི་ད་ཚོགས་པ་ཏེ་འདི་གནམ་མེད་ས་མེད་གལ་ཆེ་བའི་རྩིས་ཏེ་སྦེ་ཏེ་གསུང་བྱོན་ཟེར་མི་གི་ང་བཅས་རའི་ནང་འཁོད་ལས་ཐོན་མི་གི་ཝའི་ཕའི་བཟོ་མི་འདི་བཟུམ་ཅིག་རིག་པ་འདི་བཟུམ་བཏོན་ཚུགས་མི་གི་ཚོགས་པ་ཅིག་ད་དུས་དང་བསྟུན་ཏེ་མི་གི་ཚོགས་པ་ཐོནམ་ད་ལུ་འདི་ལུ་གདམ་ཁ་འདི་གནང་མི་དགོ་པས་ཟེར་གྱི་ཐུགས་བསམ་བཞེས་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་གི་ཚོགས་པའི་ངོ་ཚབ་ཁ་ཐུག་ལས་ལགས། ད་རེས་ནཱ་ལུ་བྱོན་མི་རྫོང་བདག་གིས་དབུ་གཙོས་པའི་གི་ཏེ་མི་མང་ག་ར་ལུ་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ཏེ་ད་དུས་ཚོད་གནམ་མེད་ས་མེད་མེད་པ་ལས་བརྟེན་ཏེ་སྦེ་ཏེ་ད་ང་བཅས་ཀྱིས་ཕྲང་ཕྲང་ཏེ་ང་བཅས་ར་གི་ཏེ་གསུང་བཤད་དག་པ་ཅིག་ཞུ་ནི་ཡོད་ཟེར་སྦེ་ཨིན་ལགས། ཏེ་འདི་ནི་འདི་ལུ་ཞུ་གེ་ཟེར་སླབ་ནི་སྦེ། ཏེ་ད་ང་བཅས་ར་ནཱ་ལུ་ཏེ་ད་རྩ་བ་ཏེ་ད་ཅི་གསུངས་ཏེ་ཏེ་ད་གནམ་མེད་ས་མེད་ཀྱི་ངན་ལྷད་འདི་སྐོར་ལས་ལེ་ཤ་ར་ཞུ་སྟེ་ཏེ་ངན་ལྷད་འདི་ཏེ་ད་ང་བཅས་ར་ངན་ལྷད་རྣམ་པ་འདུག་ལགས། འདི་ནང་ལུ་ཏེ་ཏི་རུ་གི་ཐོག་ལས་ངན་ལྷད་འབད་མི། དེ་ལས་སྲིད་ཚོགས་ཀྱི་ངན་ལྷད་འབད་མི། ཆགས་སྡང་ཕྱོགས་རིས་འབད་མི་གི་ངན་ལྷད་འབད་མི་ཏེ་འདི་གནམ་མེད་ས་མེད་འདུག་ཟེར་ཞུ་ནི་སྦེ་ཨིན། ཏེ་དེ་ཚེ་ང་བཅས་ཀྱི་ཏེ་ཀུན་མཉམ་པར་ཊི་ཟེར་མི་གི་ཏེ་འདི་གི་ཏེ་གཙོ་འཛིན་འདི་ཨམ་གནས་བརྟན་བཟང་མོ་མོ་ར་གིས་ཏེ་སྔོན་མ་ལས་ངན་ལྷད་ཀྱི་ཕྱོགས་རིས་ནེམ་ཏེ་གནམ་མེད་ས་མེད་ཀྱི་ཏེ་སྦྱང་བ་ཡོད། ཏེ་དེ་ལས་བརྟེན་ཏེ་སྦེ་ང་བཅས་ཀྱི་ངན་ལྷད་འདི་ཏེ་གནམ་མེད་ས་མེད་ཀྱི་ནེམ་འབད་ནི་གི་རྩིས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ངན་ལྷད་འདི་ཏེ་ད་སྲིད་ཚོགས་ནང་ཕར་ལུ་ཏེ་ད་ལྟོ་ནཱ་ནི་ཆ་རོགས་ཚུ་གིས་ཞུ་དེས། ཏེ་སྲིད་ཚོགས་ནང་ཕར་ལུ་ཏེ་ངན་ལྷད་པའི་སྐོར་ལས་ལེ་ཤ་ཅིག་ར་འདུག་ལགས། ཏེ་དེ་ལྟ་མ་ང་བཅས་ཀྱིས་ཏེ་ངན་ལྷད་འདི་ད་ལྟོ་ལས་ར་ང་བཅས་ཀྱིས་བཀག་ཆ་འབད་མ་ཚུགས་པ་ཅིན་དུས་ནཱ་ལས་ཕར་ང་བཅས་ཀྱི་མ་འོངས་པ་ནང་ལུ་ཏེ་ང་བཅས་ཕ་རྒྱུད་བུ་རྒྱུད་བུ་ཚུ་གི་སྐབས་ལུ་ཏེ་གནམ་མེད་ས་མེད་ལཱ་ཁག་བཏང་ནི་མས་ལགས། ཏེ་དེ་ལས་བརྟེན་ཏེ་ང་བཅས་ངན་ལྷད་འདི་ཏེ་སྲིད་བྱུས་ནང་ལུ་འཛུལ་བ་ཅིན་གནམ་མེད་ས་མེད་ཉེན་ཁ་ཡོད། ཏེ་འདི་ད་ལྟོ་ང་བཅས་འགོ་ཐོག་གུ་ལས་ར་ཨིན། ཏེ་ང་བཅས་ཀྱིས་ཏེ་ངན་ལྷད་འདི་འགོ་ཐོག་གུ་ལས་ར་ང་བཅས་ཀྱིས་བཀག་སྟེ་འབད་གེ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་ད་ང་བཅས་སྤ་རོ་ལུ་ཏེ་ད་གནམ་མེད་ས་མེད་ཀྱི་ཏེ་སོ་ནམ་གྱི་སྐོར་ལས་ཞུ་བ་ཅིན་ཏེ་གནམ་མེད་ས་མེད་ལཱ་འབད་མི་འདི་ཚུ་གནམ་མེད་ས་མེད་ཏེ་གོང་ཚད་ཡར་སྦོམ་འབདཝ་ལས་བརྟེན་ཏེ་ང་བཅས་སོ་ནམ་གྱི་ལཱ་འདི་གནམ་མེད་ས་མེད་ཁེབ་ས་དང་ནེམ་ག་ནི་མེད་པའི་གི་ལོ་རྒྱུས་སྦེ་ཨིན་མས། ཏེ་དེ་བདེན་ཟེར་ཞུ་ནི་སྦེ་ཨིན། ཏེ་དེ་ལས་བརྟེན་ཏེ་སྦེ་འདི་གི་ཁེ་གནད་འདི་ཏེ་ད་གཞན་ག་ནི་མིན་ནུག། ཏེ་འདི་ནང་ལུ་ཏེ་དང་པ་ཅིག་གིས་ཏེ་འཕྲུལ་ཆས་ཀྱི་ལཱ་བཙུགས་བཙུགས་དགོ་པས་ལགས། ཏེ་དེ་བརྟེན་ཏེ་འདི་ཚུ་གིས་ཏེ་ང་བཅས་ཀྱི་ཏེ་ལཱ་གི་ནེམ་སོང་ཚུགས་ཟེར་ཞུ་ནི་སྦེ་ཨིན། དེ་ལས་ཏེ་འདི་ལས་བརྟེན་ཏེ་ཏེ་རི་དྭགས་སེམས་ཅན་གྱི་ཐོག་ལུ་གནོདཔ་བཀལ་གྱི་སྐོར་ལས་གནམ་མེད་ས་མེད་འདུག་ཟེར་ཞུ་ནི་སྦེ་ཨིན། དེ་ལས་ཏེ་ཐོག་འདི་ཐོན་འབད་ཞིནམ་ད་ཏེ་ད་ཨི་ཁ་མར་ཏེ་བཙོང་ས་འདི་ཕུན་ཚོགས་གླིང་ལུ་མར་ཏེ་བཙོང་ནི་འདི་གནམ་མེད་ས་མེད་ཀྱི་མི་སེར་གྱི་སྐྱིད་སྡུག་འདུག། ཏེ་ང་བཅས་ཀྱི་བཙོང་ས་གི་ཏེ་ས་གོ་འདི་ནཱ་སྤ་རོ་ལུ་ར་སྦེ་བཙུགས་ཏེ་འབད་བ་ཅིན་ང་བཅས་མི་སེར་ལུ་ཁེ་ཕན་སྦོམ་ཅིག་མི་འོང་ག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ད་ནཱ་ལས་གསུང་དོ་བཟུམ་སྦེ་ཏེ་བུ་ཚུ་གི་ཏེ་གཡོག་མེད་པའི་དཀའ་ངལ་ལེ་ཤ་ཅིག་ར་འདུག། ཏེ་འདི་ཚུ་ཏེ་ད་སེལ་ཐབས་འདི་ལེ་ཤ་ཅིག་ར་ཡོད་ལགས། ཐབས་ཤེས་སྟོན་དགོ། ཏེ་ད་ང་ར་རྒསཔ་གིས་གསུང་དོ་བཟུམ་སྦེ་ཏེ་ད་ལྕོགས་གྲུབ་འདི་དང་ཡོན་ཏན་འདི་ག་ལས་འདུག། དེ་འབདཝ་ད་འབད་མ་འབད་གི་ཁྱད་པར་ཅིག་ཨིན་མས་ཟེར་གསུངས་ཏེ་ཏེ་དེ་ང་བཅས་ཀྱིས་ཏེ་ཐབས་ཤེས་སྟོན་ཏེ་འབད་བ་ཅིན་འདི་ལུ་གོ་སྐབས་སྦོམ་སྦོམ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ང་བཅས་ཨི་ཁ་ལས་ཕར་ཏེ་ད་ ལགས་བཀའ་དྲིན་ཆེ་ལགས། ད་དུས་ཚོད་དེ་ཅིག་ཚང་སོང་ཞུ་ནི། མཇུག་ར་ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལགས། ལགས་སོ། ད་ད་རེས་ནཱ་བྱོན་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ནཱ་བྱོན་མི་ག་ར་ལུ་ཏེ་མི་སེར་དམངས་གཙོ་ཚོགས་པ་དང་ལྷག་པར་དུ་ཏེ་ནཱ་སྐུ་ཚབ་ཀ་ཁ་ཚེ་རིང་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རེས་ངེའི་ཁ་ཐུག་ལས་དོན་ཚན་ཁག་གཉིས་ཞུ་ནི་ཡོད། དང་པ་ང་བཅས་ཀྱི་ལྟ་བ་གི་ཏེ་གནས་ཚུལ་དུམ་གྲ་ཅིག་དང་དེ་ལས་ཁས་བླངས་ཀྱི་གནས་ཚུལ་དུམ་གྲ་ཞུ་ནི་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་ག་ཅི་ལུ་ཁས་བླངས་ཏེ་ཡོད་ཟེར་བ་ཅིན་དབང་ཚད་ཕྱིར་སྤེལ་ཟེར་མི་འདི་ང་བཅས་ཀྱིས་བདག་ཏུ་བཟུང་སྟེ་ཡོད་ཟེར་ཞུ་ནི་ལགས། དབང་ཚད་ཕྱིར་སྤེལ་ཟེར་མི་འདི་ང་བཅས་ཀྱི་ལྟ་བ་གསརཔ་སྦེ་སྒྲུབ་སྒྲུབ་ཅིག་རྩ་དང་སྤུ་ལས་མེན། མི་དབང་མངའ་བདག་རིན་པོ་ཆེ་གོངམ་རིམ་བྱོན་ཚུ་གིས་ཧེ་མ་ལས་བརྩམས་བཞག་པའི་གི་ལྟ་བ་ལེགས་ཤོམ་འདི་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི། དབང་ཚད་ཕྱིར་སྤེལ་ཟེར་སླབ་ད་མི་སེར་ལུ་མ་དངུལ་གྱི་དབང་ཚད་མི་སྟོབས་ཀྱི་དབང་ཚད་ཐག་བཅད་ནི་གི་དབང་ཚད་འདི་ད་ལྟོ་ཚུན་ཚོད་འབད་རུང་ཕྱེད་ཏོག་ཏོ་སྦེ་ར་མི་སེར་ལུ་ཕུལ་ཏེ་ཡོད། ནཱ་ལས་ཕར་ཡང་དེ་སྦེ་ར་ཕུལ་ཚུགས་པའི་གི་རེ་བ་སྦོམ་སྦེ་ཡོད་ཟེར་ཞུ་ནི་ལགས། ད་དབང་ཚད་ཕྱིར་སྤེལ་འབད་དགོ་མི་ཁུངས་དང་དགོས་པ་འདི་ར་མ་འོངས་པ་ལུ་ང་བཅས་ར་མི་སེར་ག་ར་དགའ་སྐྱིད་དང་བདེ་སྐྱིད་ཏེ་དེ་ལས་གཅིག་མཐུན་དང་རྩ་བརྟན་དེ་ལས་གོང་འཕེལ་ལུ་བཞག་ཚུགས་ནི་གི་ཐབས་ཤེས་ལུ་ཨིན་ཟེར་ཞུ་ནི་ལགས། ད་ཨ་ནི་སྒྲུབ་ནི་གི་དོན་དག་ལུ་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་འདི་ཏེ་ཀི་དེབ་ཀྱི་ཐོག་ལས་འབད་བ་ཅིན་ཡོདཔ་ཅིག་ཤོག་གྲངས་125དེ་ཅིག་ཡོད་ཟེར་ཞུ་ནི་ལགས། དེ་ནང་གསེས་གཉིས་ལས་ད་རེས་ང་གིས་དོན་ཚན་ཁག་དག་པ་ཅིག་ཏེ་ནཱ་ལུ་ཞུ་བ་ཅིན་ཏེ་ང་བཅས་ར་ད་རེས་ མི་སེར་གྱིས་རྒྱབ་སྐྱོར་འབད་དེ་སྦེ་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ང་བཅས་ཀྱི་ཨམ་སྲུ་དང་ཨ་ལུ་ན་གཞོན་དེ་ལས་ང་བཅས་ར་གི་ས་གནས་གཞུང་གཞུང་གཡོགཔ་དེ་ལས་ང་བཅས་ཀྱི་སྒེར་སྡེ་ག་ར་ལུ་རྒྱབ་སྐྱོར་གནམ་མེད་ས་མེད་ཧེ་མ་བ་ལྷག་སྦེ་ཕུལ་ནི་གི་ལས་སྣ་དང་འཆར་གཞི་མ་དངུལ་གནམ་མེད་ས་མེད་བཞག་སྟེ་ཡོད་ཟེར་ཞུ་ནི་ལགས། ད་ང་གིས་དཔེ་བཟུམ་ཅིག་སྦེ་ཞུ་བ་ཅིན་ས་གནས་གཞུང་ལུ་ཁེ་ཕན་ག་དེ་སྦེ་ཡོད་ཟེར་བ་ཅིན་ད་ང་བཅས་ཀྱི་དུས་ཅི་ས་གནས་གཞུང་ཟེར་སླབ་ད་རྫོང་ཁག་དང་རྒེད་འོག་ཨིན་ལགས། རྫོང་ཁག་དང་རྒེད་འོག་ལུ་གསར་སྒྲུབ་ཀྱི་མ་དངུལ་སྤྱོད་ནི་གི་དོན་དག་ལུ་ཏེ་ཐེར་འབུམ་58དེ་ཅིག་ཏེ་ལྷན་ཁག་ལྟེ་བ་དང་འདྲ་འདྲ་སྦེ་ཐོབ་ཚུགསཔ་ཡོད། ཐོབ་ཚུགསཔ་སྦེ་བཞག་སྟེ་ཡོད་ཟེར་ཞུ་ནི། ཟིན་བྲིས་ཀྱི་འཆར་གཞི་ནང་། ཏེ་ཨ་ནི་ཚུ་དེ་མ་ཚད་ང་བཅས་ར་ས་གནས་གཞུང་ནང་ལུ་རྒེད་འོག་གནང་སྦྱིན་མ་དངུལ་འདི་ང་བཅས་ཀྱིས་འབུམ་20བྱིན་ཏེ་སྦེ་ཏེ་མི་སེར་ལུ་ག་དེམ་ཅིག་ཕན་ཐོགས་ཡི་ག་མི་སེར་ག་ར་གིས་ལེགས་ཤོམ་སྦེ་ཤེས་ཟེར་ཞུ་ནི་ལགས། ད་དུས་ཅི་ལས་ང་བཅས་ཀྱིས་གོ་སྐབས་ཐོབ་པ་ཅིན་ཨ་ནི་འབུམ་50ལུ་བྱིན་པའི་སྒང་ལས་ཏེ་མི་སེར་གྱི་གནས་སྟངས་ནང་ལུ་ག་དེ་ཅིག་ཕན་ཐོགས་ག་མི་སེར་གྱིས་ལེགས་ཤོམ་སྦེ་མཁྱེན་འོང་ཟེར་མནོཝ་མས་ལགས། དེ་བ་ལྷག་སྦེ་ང་བཅས་ར་མི་སེར་སྤྱིར་བཏང་ད་དབང་ཚད་འདི་ལྷན་ཁག་ལས་ཏེ་ལས་ཁུངས་ལས་ཁུངས་ལས་རྫོང་ཁག་རྫོང་ཁག་ལས་ཁྲོམ་སྡེ་ཁྲོམ་སྡེ་ལས་མར་སྤྱི་འོག་ནང་བཏང་འབདཝ་ད་ལུ་ང་བཅས་ར་སྤྱི་འོག་ནང་བཞུགས་མི་མི་སེར་ག་ར་ལུ་དུས་ཅི་ག་ཅི་དེ་ཅིག་ཏེ་རིག་པ་གསར་པའི་ཐོག་ལས་ཡོད་ཟེར་བ་ཅིན་སྤྱི་འོག་ནང་ལུ་ཁང་ཁྱིམ་རེ་རྐྱབ་ནི་གི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི་ལགས། སྤྱི་འོག་གི་ཁང་ཁྱིམ་འདི་གིས་ང་བཅས་ར་སྤྱི་འོག་ནང་བཞུགས་མི་མི་སེར་འདི་ཚུ་ཞབས་ཏོག་ག་ཅི་ར་བཅོལ་རུང་འཛོམས་འདུ་རེ་རྐྱབ་རུང་སྨྱུང་གནས་རེ་བཙུགས་རུང་སྤྲོ་བ་གི་ལས་རིམ་འབད་རུང་ག་ཅི་ར་འབད་རུང་ཨ་ནི་སྤྱི་འོག་ནང་རང་སོ་རའི་ཁང་ཁྱིམ་ནང་རྐྱབ་ཚུགས། ཏེ་ཨ་ནི་འབད་ནི་འདི་གིས་དུས་ཅི་དམངས་གཙོ་ཚོགས་པ་གིས་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་གི་ལས་རིམ་ལེ་ཤ་ར་ཡོད་ཟེར་ཞུ་ནི། དེ་བ་ལྷག་སྦེ་ང་བཅས་ར་རྒྱལ་ཁབ་ཀྱི་ནང་ན་ལུ་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་ཡང་དེ་ཨིན། རྒྱལ་ཁབ་ཀྱི་ཚ་གྱང་ཡང་དེ་ཨིན། ང་བཅས་ར་མི་སེར་གྱི་ཚ་གྱང་ཡང་དེ་ཨིན། ཏེ་ད་ལྟོ་ཚུན་ཚོད་རྩ་འགེངས་ཏེ་ར་ཕྱག་ཞུ། བརྒྱ་ཆ་ལས་100དེ་འགྲུབ་མ་ཚུགས། ཨིན་རུང་ལེ་ཤ་ཅིག་ར་སེལ་ཡི། ནཱ་ལས་ཕར་དེ་ཚུ་ཡང་ལེགས་ཤོམ་སྦེ་སེལ་ནི་གི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་སྐར་མ་གསུམ་གྱི་ཏེ་ངོ་སྤྲོད་ཀྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ངོ་སྤྲོད་ཀྱི་ལས་རིམ་ནང་མ་ཚུད་མི་ད་ནཱ་ལས་མར་དྲི་བ་དྲིས་ལན་གྱི་ལས་རིམ་འདི་ཨིན་ལགས། དེ་འབདཝ་ལས་ད་ནཱ་ལས་ང་བཅས་ར་ཚོགས་པ་གཞན་མི་ཚུ་གིས་ཏེ་དྲི་བ་བཀོདཔ་ད་ལུ་ད་འདི་གི་ཏེ་ད་ཅི་གི་འདི་ནང་ལུ་ཏེ་ཕུལ་ནི་གི་གསལ་ཞུ་ཕུལ་ནི་གི་གོ་སྐབས་མ་ཐོབ་མི་འདི་ད་ལྟོ་གོ་སྐབས་ཐོབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། དེ་འབདཝ་ལས་ད་ལྟོ་ལན་ཕུལ་ནི་གི་གོ་སྐབས་འདི་འབྲུག་ཕུན་ཚོགས་པ་ལུ་ཨིན། ཏེ་དྲི་བ་བཀོད་མི་དང་པ་འདི་ཏེ་འབྲུག་མཉམ་རུབ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་བཀོད་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་ངེ་གི་དྲི་བ་འདི་ཏེ་འབྲུག་ཕུན་སུམ་ཚོགས་པ་ལུ་ད་ཁོ་ར་ན་གཞོན་ཅིག་འབད་རུང་ཏེ་ཁོ་གིས་ནཱ་ལས་མར་ད་རེས་ཏེ་ཚིག་བཟུམ་ཅིག་སྦེ་ཏེ་ང་བཅས་རའི་གཞིས་ཀྱི་འགྲན་བསྡུར་ནང་ལུ་ཏེ་ག་དེ་ག་དེ་སྦེ་བྱུངམ་ག་གི་ཏེ་ནཱ་གསུང་དེས་ཟེར་ཞུ་ནཱ་ཞུ་དེས་ཟེར་ཞུ་ནི་ལགས། ཏེ་ཁོ་གིས་ནཱ་ཞུ་དོ་བཟུམ་སྦེ་ཏེ་དེ་མེན་སྲིད་ཚོགས་དང་པ་གཉིས་པ་གི་ཏེ་གཡུས་སྒོ་དང་གཡུས་སྒོ་མ་འཆམ། ཁྱིམ་ཚང་དང་ཁྱིམ་ཚང་མ་འཆམ། ཏེ་དེ་བཟུམ་སྦེ་ཏེ་བཟའ་ཚང་ནང་ལུ་ཡང་དཀྲུག་པའི་གི་ནི་མེན་མས། ཏེ་ཨ་ནི་འབདཝ་ད་ལུ་ང་བཅས་འབྲུག་མཉམ་རུབ་ཚོགས་པ་ལུ་གོ་སྐབས་གནང་པ་ཅིན་ག་ཡང་མཉམ་ཏོག་ཏོ་བཟོ་ནི་གི་ཏེ་ང་བཅས་ཀྱི་ལས་རིམ་འདི་ང་བཅས་ཀྱི་ཏེ་དམིགས་ཡུལ་འདི་འདི་ཨིན་ཟེར་ཞུ་ནི་ལགས། ད་ཁོ་ལུ་དྲི་བ་ཟེར་རུང་ཏེ་འདི་ད་ལྟོ་ཁོ་ར་གིས་ཞུ་མི་འདི་ཁོ་གིས་ཏེ་ད་ན་གཞོན་ཅིག་འབད་རུང་ཁོ་གིས་ནཱ་གསལ་རི་རི་སྦེ་ཞུ་དེས་འདི་ཏེ་ཉན་ར་ཅིག་ཞུ་ནི་ལགས། ལགས། ལགས་སོ། བཀའ་དྲིན་ཆེ་ལགས། མ་པ་ནཱ་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཏེ་ངོ་ཚབ་ཀྱིས་གསུང་དོ་བཟུམ་སྦེ་ང་ནཱ་གསུངམ་དང་ཕྱདཔ་ད་འདི་ལོ་གཞོན་ལགས། ཨིན་དེ་གིས་འབད་ས་ཅིག་རུང་ལོ་15གི་རིང་ལུ་གཡུས་སྒོ་ནང་ལུ་སྡོད་སྡོད་པའི་གི་ཉམས་མྱོང་། ལོ་ལྔ་ས་གནས་ཀྱི་གཞུང་ནང་ལུ་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཕྱག་ཞུ་ཞུ་གི་ཉམས་མྱོང་། དེ་བ་ལྷག་སྦེ་ཟླཝ་དྲུག་དྲུག་རེ་ཏེ་གཡུས་སྒོ་ག་ར་བཤལ་ཏེ་གིས་སྦེ་མི་སེར་གྱི་ཞལ་མཇལ་གསུང་ཐོས་ཐོས་པའི་གི་ཉམས་མྱོང་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྤ་རོ་རྫོང་ཁག་གི་ལམ་འགོ་དབང་ཆ་གི་འདེམས་ཁོངས་ཀྱི་སྟབས་བདེཝ་མ་བདེཝ་འདི་ཚུ་ང་བ་ལྷག་སྦེ་ཏེ་གཞན་མི་གིས་ཏེ་ག་དེ་སྦེ་ཤེས་དགོ་ཟེར་གྱི་དོགས་པ་ཡོད་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ནཱ་གི་སྟབས་བདེཝ་མ་བདེཝ་འདི་ཚུ་སེལ་དགོ་པ་ཅིན་འཐུང་ཆུ་གི་དཀའ་ངལ་ག་ཏེ་ལས་ཕར་ཡོད་ག་ང་གིས་ཤེས་ལགས། ཞིང་ཆུ་གི་དཀའ་ངལ་ག་ཏེ་ལས་ཕར་ཡོད་ག་ང་གིས་ཤེས། ལམ་རྩི་ནག་ག་ལས་ཕར་གཏོང་དགོཔ་ཨིན་ན་ང་གིས་ཤེས། སོ་གླིང་ག་ལས་ཕར་སྒྲིག་དགོཔ་ཨིན་ན་ང་གིས་ཤེས་ལགས། འདི་ཚུ་ག་ར་ང་ར་གིས་གཙོ་རིམ་བཟོ་སྟེ་གིས་སྦེ་ག་ར་ང་ར་གིས་ཧིང་སངས་ས་སྦེ་མི་སེར་ལུ་ཞུ་ཚར་ཡི་ལགས། དེ་འབདཝ་ད་ལུ་ད་ལྟོ་ནཱ་ཏེ་དྲག་ཤོས་ཀྱིས་བཀོད་མི་གི་དྲི་བ་ངོ་མ་འདི་ར་གནམ་ལོ་2008 དང་13ལུ་ཕུན་སུམ་ཚོགས་པ་དང་དེ་གི་ཤུལ་ལས་དམངས་གཙོ་ཚོགས་པ་གིས་གཞུང་སྐྱོང་སྟེ་གིས་བཞུགས་པའི་གི་སྐབས་སུ་ལུ་ཏེ་ང་བཅས་ལུ་མི་སེར་གྱི་བར་ན་ལུ་བརྡབ་གསིག་རྐྱབ་ད་ནཱ་ལས་ཕར་གྱི་གོ་སྐབས་ཅིག་མཉམ་རུབ་ཚོགས་པ་ལུ་དགོཔ་སྦེ་ཞུཝ་ཨིན་པས། གནམ་ལོ་2008ལུ་ང་བཅས་ར་གི་དམངས་གཙོ་གི་རིང་ལུགས་འདི་འགོ་ཐོག་དང་པ་ཨིན་ལགས། འགོ་ཐོག་དང་པ་འགོ་བཙུགསཔ་ད་ལུ་ག་གིས་འཛོལ་ཡི་ལགས། འཛོལཝ་ད་ལུ་ད་འདི་གུ་ལུ་ཧེང་སྐལ་ར་ང་བཅས་ར་མེ་འབར་འབརཝ་འདི་གུ་ལུ་མར་ཁུ་བླུག་ནི་མེན་པར་ཞི་ཏོག་ཏོ་སྦེ་འགྱོ་དོ་ཟེར་ཞུ་ནི་ལགས། ཞི་ཏོག་ཏོ་སྦེ་གནམ་ལོ་2018ལུ་ཞི་ཏོག་ཏོ་སྦེ་འགྱོཝ་ད་ལུ་མི་རེ་རེ་གཉིས་གཉིས་ཀྱིས་སྦེ་ཏེ་ཧེ་མ་ང་བཅས་དབང་ཚད་ཡོད་ཟེར། ཏེ་ཧེ་མ་ང་བཅས་ལུ་ཨ་ནི་སྦེ་འབད་དགོ་ཡི་ཟེར། ང་བཅས་ཀྱིས་སླབ་པ་ཅིན་ཉན་འོང་ཟེར། ཏེ་ཨ་ནི་བཟུམ་གྱི་སྟབས་བདེཝ་མ་འདུག། མི་སྡེ་གི་བརྡ་བརྒྱུད་ཚུ་ནང་ལས་ཕར་བྲིས་འབདཝ་ད་ལུ་ཏེ་གནམ་མེད་ས་མེད་ཧ་ལས་ཅི་ཟེར་ཞུ་ནི། བཀའ་དྲིན་ཆེ། སྐར་ཆ་30་ཡོད་ལགས། མ་པ་ཞུ་མ་ཚར། ལགས་སོ་ལགས། ད་རུང་ཞུ་མ་ཚར་ལགས། ཏེ་དེ་དང་གཅིག་ཁར་ལུ་ཏེ་ག་དེ་སྦེ་སྨོ་ཟེར་བ་ཅིན་ཚོགས་རྒྱན་གྱི་དབང་ཚད་འདི་རང་ལུ་ཡོད་ལགས། རང་ལུ་ཡོདཔ་ལས་བརྟེན་ཏེ་གིས་སྦེ་མི་རེ་རེ་གཉིས་གཉིས་ཀྱི་ཁ་ལུ་ཉན་དགོཔ་མེད་ལགས། མི་དབང་མངའ་བདག་རིན་པོ་ཆེ་གི་ཞལ་ལས་ང་བཅས་ཚོར་སྣང་གི་ཁ་ཐུག་ལས་སྦེ་བཙུགས་དགོཔ་འབད་དོ་ལགས། ཚོགས་རྒྱན་འདི་ང་བཅས་ཚོར་སྣང་གི་ཁ་ཐུག་ལས་སྦེ་ཏེ་ལྕོགས་གྲུབ་དང་ཉམས་མྱོང་ག་ལུ་ཡོད་ག་འདི་ཚུ་ལུ་གཞི་བཞག་སྟེ་གིས་སྦེ་བཙུགས་ནི་མ་གཏོགས་མི་འཇིགས་སྐུལ་འབད་མི་དང་མགུ་སྐོར་རྐྱབ་མི་གཡོ་སྒྱུ་རྐྱབ་མི་ལུ་འདི་རྩ་ལས་བཙུགས་མ་ད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་ལགས་འབྲུག་ཀུན་མཉམ་ཚོགས་པ་ཨིན་མས་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་ང་བཅས་ཀྱི་གཞི་རྩ་རྩ་བ་ཅིག་ཏེ་ད་ཅི་ང་ཞུ་ཡི་ཏེ་ངན་ལྷད་འདི་ཨིན་ཟེར་ཞུ་ནི་སྦེ་ཨིན། ཏེ་ངན་ལྷད་འདི་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་ཏེ་སྲིད་ཚོགས་ནང་ཕར་ལུ་ངན་ལྷད་འདི་གནམ་མེད་ས་མེད་འཛུལ་ཏེ་ཡོད། ཏེ་ད་ཅི་ནཱ་ནི་མཉམ་རུབ་ཀྱིས་གསུངས་ཏེ་ཏེ་ད་ངན་ལྷད་འདི་གིས་ག་དེ་སྦེ་ཐོན་མི་ཨིན་ན་ག་དེ་སྦེ་ཐོན་མི་ཨིན་ན་འདི་ཚུ་ག་ར་ཏེ་མ་པ་མར་ཐོན་མི་འདི་ཁོ་གིས་ཨ་ནེ་སྦེ་ཡར་གསུངས་ཏེ་འབད། དེ་འབདཝ་ད་འདི་སྐད་ཆ་འདི་ཏེ་སྐད་ཆ་འདི་ག་དེ་སྦེ་འབད་ན། ད་ཨ་ནི་ཅིག་ཁག་ཆེ་བས། ཨ་ནི་སྐད་ཆ་འདི་ཏེ་ད་ག་དེ་སྦེ་འབད་ཚུགས་ག་ཟེར་ན་དྲི་བ་འདི་ནི་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ངན་ལྷད་ངན་ལྷད་ཟེར་མི་འདི་མི་རེ་རེ་བཞིན་དུ་གིས་སྦེ་བཀག་དགོ་ལགས། སྤྱིར་བཏང་གི་ག་ར་གིས་གཅིག་ཁར་སྦེ་ཏེ་ག་ར་ཁྲིམས་ཀྱི་ཁ་ཐུག་ལས་སྦེ་བཀག་པར་ལཱ་ཁག་ཡོད་ལགས། རང་གི་ཚོར་སྣང་གི་ཁ་ཐུག་ལས་སྦེ་རང་གི་འགན་ཁུར་དང་འགན་འཁྲི་ཧྲིལ་བུ་འབག་སྟེ་གིས་སྦེ་བཀག་དགོ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ངན་ལྷད་ལེ་ཤ་ཅིག་ར་ཐོན་དོ་ལགས། ཏེ་ངན་ལྷད་འདི་ག་ཅི་མ་ཐོནམ་སྨོ། དངུལ་ཕོགས་ཡར་སེངམ་དང་རང་གི་འདི་བརྒྱ་ཆ་130་རེ་སེང་། མི་ཉམ་ཆུང་གི་གཞུང་གཡོགཔ་ཉམ་ཆུང་འདི་ཚུ་གི་དངུལ་ཕོགས་འདི་ཚད་ཅིག་སྦེ་སེང་ནི་མེད། དེ་ལས་ག་རི་བདའཝ་ད་རང་གི་ཀོ་ཊ་གནམ་མེད་ས་མེད་སྦོམ་སྦེ་པ་ར་ཌོ་འདི་ཚུ་བདའ་འདི་ག་ར་བཙོང་ངན་ལྷད་འདི་ཐོན་འོང་ལགས། དེ་འབདཝ་ད་ལུ་ངན་ལྷད་འདི་ག་དེ་སྦེ་བཀག་ནི་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་ནཱ་བྷུ་ཊཱན་ཀུན་མཉམ་པར་ཊི་གི་ཁ་ཐུག་ལས་བཀོད་མི་གི་ངན་ལྷད་འདི་ད་རིས་ནངས་པ་ཐོན་མི་གི་ངན་ལྷད་འདི་ཨིན་པས་ལགས། ང་བཅས་ར་སྲིད་ཚོགས་ཀྱི་ཁ་ཐུག་ལས་སྦེ་བཙག་འཐུ་རནམ་ད་བཀག་ནི་གི་ངན་ལྷད་འདི་ཨིན་པས་ལགས། འདི་ག་དེ་སྦེ་བཀག་དགོཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་གི་ཨ་ནཱ་ལགས་བཀའ་ཤོག་ར་ནཱ་ངེའི་ལག་པར་ཐོབ་སྟེ་གི་ཡོད་ལགས། མངའ་བདག་རིན་པོ་ཆེ་གི་བཀའ་ཤོག་འདི་མཇལ་ཏེ་གི་སྦེ་ཐད་རི་བ་རི་ར་ང་བཅས་ར་མངའ་བདག་རིན་པོ་ཆེ་གི་བཀའ་རྒྱ་འདི་ལུ་ཉན་དགོ་ལགས། མངའ་བདག་རིན་པོ་ཆེ་གིས་གསུངས་མི་འདི་སེམས་ཀྱི་གཏིང་ལས་ར་ཕྱག་ཞུ་དགོ་ལགས། ཨ་ནཱ་དང་འཁྲིལ་ཏེ་གི་སྦེ་འབད་དོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཐོནམ་མི་དགོ་ལགས། ད་རིས་ནངས་པ་གི་ངན་ལྷད་འདི་ག་དེ་སྦེ་བཀག་ནི་སྨོ་ཟེར་བ་ཅིན་དང་དང་པ་ར་ཏེ་ང་བཅས་ར་ཏི་རུ་འབག་འོང་སྟེ་གི་སྦེ་ཏེ་ཏི་རུ་བཀྲམ་འདྲཝ་ཅིག་འབད་བ་ཅིན་ནཱ་བུ་གིས་དྲི་བ་ཅིག་བཀོད་དགོ་ལགས། ཏི་རུ་འདི་ག་ཏེ་ལས་ཐོན་ཐོནམ་སྨོ་ཟེར་ལགས། ཁོང་གི་ཁྱིམ་ནང་ལུ་ཏི་རུ་པར་བཏབ་ནི་གི་མེ་ཤིན་ཡོདཔ་ཨིན་ན་ཟེར་ལགས། ཏེ་མེདཔ་འདྲཝ་ཅིག་འབད་བ་ཅིན་ཏི་རུ་འདི་ག་ཅི་ལས་བརྟེན་ཏེ་གི་ཐོནམ་སྨོ་ཟེར་ལགས། ཏི་རུ་འདི་ཕར་ལས་བྱིན་མི་མི་འདི་ལུ་ཁེ་ཕན་ཅིག་ཡོད་དེ་གི་སྦེ་བྱིན་བྱིནམ་མས་ཟེར་མི་ཅིག་ནཱ་བུ་གིས་མཁྱེན་དགོ་ལགས། མ་པ་ག་ར་གིས་མཁྱེན། འདི་ནང་ཏེ་གཉིས་ལས་ཡང་ཏེ་ད་རིས་ནངས་པ་ད་ཅི་འདྲཝ་ཅིག་འབད་བ་ཅིན་སྲིད་དོན་ཚོགས་པ་རེ་རེ་གཉིས་གཉིས་ཀྱིས་ཏེ་མི་གནམ་མེད་ས་མེད་ཏེ་ད་ང་བཅས་ར་གཡོག་ནང་བཙུགསཔ་འདྲཝ་སྦེ་ཅིག་འབད་བ་ཅིན་གཡོག་ནང་ཟེར་རུང་ཏེ་ད་ཡིག་ཚང་ནང་ལུ་མེན་ལགས། རང་གི་ཡིག་ཚང་ནང་ལུ་གཡོག་ནང་ལུ་བཙུགས་སྦེ་དེ་ལས་ཚོགས་པ་ཚུ་ལུ་དངུལ་ཕོགས་སྤྲོད། ཏེ་ཨ་ནི་བཟུམ་སྦེ་འབད་སྡོད་ད་པ་ཅིན་ཚོགས་རྒྱན་ཟེར་མི་འདི་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྦེ་གནང་གནངམ་ཨིན། ནོར་བུ་རིན་པོ་ཆེ་ཨིན་ལགས། དེ་ཏི་རུ་500 600ཟླཝ་གཅིག་དང་གཉིས་ཀྱི་དངུལ་ཕོགས་ལུ་ཤོར་སོངམ་འདྲཝ་ཅིག་འབད་བ་ཅིན་ངན་ལྷད་འདི་བཀག་མི་ཚུགས་ལགས། ངན་ལྷད་བཀག་དགོ་པ་ཅིན་ཚོར་སྣང་གི་ཁ་ཐུག་ལས་སྦེ་མི་རེ་རེ་བཞིན་དུ་གིས་སྦེ་འགན་ཁུར་དང་འགན་འཁྲི་འབག་གནང་ཟེར་ཞུ་ནི། ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་དྲི་བ་བཀོད་མི་མཇུག་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པ་གི་ངོ་ཚབ་ལུ་ཏེ་ཁོ་ར་ང་བཅས་མི་སེར་དམངས་གཙོ་ཚོགས་པ་དེ་སྦེ་གི་གཞུང་སྦེ་སྡོད་པའི་སྐབས་སུ་ལུ་ཁོ་ར་ཏེ་ནཱ་ས་གནས་ཀྱི་རྒཔོ་སྦེ་བཞུགས་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་མི་སེར་དམངས་གཙོ་ཚོགས་པ་གི་ཏེ་དབང་ཚད་ཕྱིར་སྤེལ་གྱི་ལྟ་བ་དང་འཁྲིལ་ཏེ་སྦེ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་གི་ཏོ་ལོབ་ཡར་སེང་། སྤྱི་འོག་ནང་ལུ་པ་ཝར་ཊི་ལར་འདི་ཚུ་ཡང་འདྲ་མཉམ་སྦེ་བཏང་། ཏེ་གནང་སྦྱིན་མ་དངུལ་ཡང་འདྲ་མཉམ་སྦེ་བཏང་། དེ་བཟུམ་སྦེ་ང་བཅས་ར་གི་ཏེ་ལོན་དང་འདི་ཚུ་ག་ར་འདྲ་མཉམ་སྦེ་བཏང་སྦེ་འབདཝ་ད་ལུ་ཏེ་ཨ་ནི་ཁོང་གི་ཕུན་སུམ་ཚོགས་པ་གི་ལྟ་བ་འདི་འདྲ་མཉམ་དང་དྲང་བདེན་ཨིན་མས། ཏེ་ཁོང་གི་ལྟ་བ་འདི་མི་སེར་དམངས་གཙོ་ཚོགས་པ་གིས་སྒྲུབ་ནུག་ག་ཟེར་བའི་དྲི་བ་ཨིན་ལགས། ཏེ་དེ་ལུ་ངོས་ལེན་ག་དེ་སྦེ་ཡོད་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། ཧེ་མ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་སྟེ་གི་སྡོད་པའི་གི་སྐབས་སུ་ལུ་ང་ར་ལ་འགོ་རྒཔོ་གིས་མ་དོ་བར་རྫོང་ཁག་ཚོགས་འདུ་གི་ཁྲི་འཛིན་ཨིན་ལགས། ཨ་ནི་གི་ཞལ་འཛོམས་ཁང་འདི་ནང་ལུ་ར་ང་གིས་མ་བཏུབ་སྦེ་ཚར་ལེ་ཤ་ཅིག་ར་ཞུ་ཡི་ལགས། དབང་ཚད་ཕྱིར་སྤེལ་ཡོད་པ་ཅིན་གཞུང་གི་ཕྱག་ལཱ་ག་ཅི་མཛད་དེ་གི་འབད་དེ་གི་འབད་ས་ཅིག་རུང་མི་སེར་རྣམས་གྲོས་བསྟུན་ཅིག་ལེགས་ཤོམ་སྦེ་འབད་ནུག་ཟེར། ཨ་ནི་གུ་ལུ་བའུ་ཅར་ཁྲལ་བརྒྱ་ཆ་5བཀལཝ་ད་ལུ་ཏེ་དངུལ་རྩིས་བློན་པོ་འདི་ཨ་ནཱ་བཞུགས་ནུག་ལགས། ང་ཨ་མ་ལས་སྡོད་དེ་གི་སྦེ་ང་གིས་ཞུ་ཡི་ལགས། བའུ་ཅར་དེ་སྦེ་ཁྲལ་བཀལ་ཡར་སོངམ་འདྲཝ་ཅིག་འབད་བ་ཅིན་མི་སེར་ཉམ་ཆུང་ལུ་ཧེང་སྐལ་ར་ཐོབ་ཕོག་ནི་མས་ཟེར། དེ་སྦེ་མཛད་མ་ད་ཟེར་ཞུ་ཡི་ལགས། འདི་ཅོག་ར་འཐདཔ་སྦེ་ཏེ་ང་བཅས་ར་གི་པ་ཝར་ཊི་ལར་གྱི་ལོ་རྒྱུས་སླབ་ཨིན་པས་ལགས། པ་ཝར་ཊི་ལར་གྱི་ལོ་རྒྱུས་སླབ་འབད་བ་ཅིན་པ་ཝར་ཊི་ལར་འདི་ཚུ་ང་བཅས་ཀྱིས་འབད་དེ་གི་འབད་ས་ཅིག་རུང་མི་སེར་ཉམ་ཆུང་འདི་ཚུ་ལུ་ཞབས་ཏོག་དེ་སྦེ་ར་ཕུལ་ནི་ཨིན་ལགས། ཨིན་དེ་གི་འབད་ས་ཅིག་རུང་ག་དེམ་ཅིག་སྦེ་ཉོ་ཚུགས་མི་རེ་ཐོན་པ་ཅིན་ ང་བཅས་ཀྱིས་ད་ལྟོ་འབུམ་བཞི་འབད་མི་འདི་མར་འབུམ་གཅིག་གུ་བཀལ་ཏེ་གི་སྦེ་མི་སེར་གྱི་སྐྱིད་སྡུག་ལུ་ཏེ་ང་བཅས་ཀྱིས་ག་དེ་དྲག་དྲག་གོང་ཕོགས་མར་ཕབ་སྟེ་གི་སྦེ་ཕུལ་ནི་ཨིན་ལགས། དེ་འབདཝ་ད་ལུ་ད་ལྟོ་པ་ཝར་ཊི་ལར་ནཱ་བུ་ཚུ་གིས་ཚར་གཅིག་ལེགས་ཤོམ་སྦེ་ར་དབྱེ་ཞིབ་འབད་དེ་གི་བལྟ་ཤིག་ལགས། པ་ཝར་ཊི་ལར་འདི་དང་པ་ཚུ་དང་ལ་ལུ་སྦོམ། དེ་ལས་ཡར་རྒེད་འོག་གུ་ལུ་ཕུལ་མ་ཚུགས་མི་མི་གཉིས་གཉིས་གསུམ་གསུམ་དགོ་མི། དེ་ལས་ནི་ནང་ལུ་ག་ར་འཕྲུལ་མེདཔ་འགྱོ་འགྱོཝ་ལགས། དེ་ལས་མར་ཞིང་ཁར་ལྷོདཔ་ད་ལུ་མི་འདི་ཚུ་གིས་ཏི་རུ་སྤྲོད་འབད་ཞིནམ་ལས་འཕྲུལ་འགྱོ་མ་བཏུབ། མི་འབུངས་སྐམ། ཨ་ནི་འབདཝ་ད་ལུ་པ་ཝར་ཊི་ལར་གྱིས་འདི་ཏེ་མར་མི་སེར་ལུ་གནང་དོ་སྨོ། དེ་འབདཝ་ད་ལུ་ས་གནས་གཞུང་གིས་ག་དེ་སྦེ་བདག་འཛིན་འབད་ནུག་ག་ཟེར་མི་འདི་མཁྱེན་དགོ་ལགས། ཐད་རི་བ་རི་ར་དབང་ཚད་ཕྱིར་སྤེལ་པ་ཝར་ཊི་ལར་མར་ས་གནས་གཞུང་ལུ་གནང་སྟེ་ཡོད་ག་ཟེར་བ་ཅིན་མི་བདེན་མས་ལགས། པ་ཝར་ཊི་ལར་བདག་འཛིན་འབད་ནི་འདི་རྒཔོ་དམངས་མི་ཚོགས་པ་གུ་ཕོག་ཆི་ནུག་ལགས། ཏི་རུ་འདི་ག་གིས་བསྡུ་འབག་དོ་ཟེར་བ་ཅིན་བང་སྡེ་ཕམ་གྱིས་འབག་དེས་ལགས། ཨ་ནི་སྦེ་བང་སྡེ་ཕམ་གྱིས་འབག་སྟེ་ཏི་རུ་མར་གྱི་དབང་ཚད་ཁོང་གིས་བཟུང་དོ་འདྲཝ་ཅིག་འབད། ཏེ་ལཱ་བདག་འཛིན་འབད་ནི་དང་པ་ཝར་ཊི་ལར་བདག་འཛིན་འབད་ནི་འདི་ས་གནས་གཞུང་ལུ་ཕོག་པ་ཅིན་དབང་ཚད་ཕྱིར་སྤེལ་འདི་བདག་འཛིན་འབད་ནི་གི་དབང་ཚད་ཕྱིར་སྤེལ་མས་ལགས། ཏི་རུ་བདག་འཛིན་འབད་ནི་གི་དབང་ཚད་ཕྱིར་སྤེལ་མེན་པས་ལགས། ཏི་རུ་གི་དབང་ཚད་མིན་འདུག་ཟེར་ཞུ་ནི། འདི་ཚུ་ནཱ་བུ་ག་ར་གིས་མཁྱེན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཀྱི་ཏེ་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་ཨིན་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་འབྲུག་མཉམ་རུབ་ཚོགས་པ་ལགས། ད་དྲི་བ་གི་གོ་སྐབས་དང་པ་འདི་ཏེ་འབྲུག་ཀུན་མཉམ་ཚོགས་པ་ལུ་ཨིན་ཞུ་ནི་ལགས། བཀའ་དྲིན་བསྐྱང་གནང་ལགས། ད་འདི་ནང་ལུ་ད་ཅི་ད་ང་ནཱ་ཁུ་རུ་ཞུ་ཡི་སྨོ་ལགས། ད་འདི་ནང་ལུ་ད་ཅི་ཁོ་གསུངས་ཏེ་ད་གསུང་བྱོན་ཟེར་མི་གི་ཏེ་ནེམ་ཅིག་ཡོད་ཟེར་ཨ་ནི་སྦེ་གསུངས་ཏེ་ཏེ་འདི་གི་ཏེ་ད་ད་ལྟོ་འདི་ནམ་བཙུགས་ཚུགསཔ་ག་འདི་གི་ཁེ་ཕན་ག་དེ་སྦེ་ཡོདཔ་ཨིན་ན། ཏེ་ད་ཨ་ནི་ག་གིས་གཞན་ག་གིས་འབད་མ་ཚུགས་པའི་དང་འདི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་འབྲུག་ཀུན་མཉམ་ཚོགས་པ་གི་དྲི་བ་འདི་ཏེ་དེ་བ་ལྷག་པའི་དྲི་བ་ང་ལུ་ད་རིས་ནཱ་བུ་ཀུན་དེ་བ་ལྷག་པའི་དྲི་བ་དེ་བ་སྤྲོ་བ་ཆེ་གི་ལན་འདི་ཏེ་ཕུལ་ནི་གི་གྲ་སྒྲིག་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ཞབས་ཏོག་འདི་བཟུམ་ཕུལ་ནི་ཟེརཝ་ད་ལུ་འབྲུག་མཉམ་རུབ་ཚོགས་པ་གིས་ག་ཅི་ར་འབད་རུང་ང་བཅས་ར་བསྟུན་གྲོས་འགོ་བཙུགས་ཏེ་སྦེ་ཏེ་གནམ་མེད་ས་མེད་ཞིབ་འཚོལ་འབད་ཟེར་ཞུ་ནི་ལགས། ད་ཞིབ་འཚོལ་འདི་ག་དེ་འབད་ཡི་ཟེར་བ་ཅིན་མི་སེར་ལུ་དགོཔ་ག་ཅི་ཨིན་ན། ཏེ་མི་སེར་ལུ་དག་སྣང་ག་ཅི་ཡོདཔ་ཨིན་ན། མི་སེར་གྱི་སྐྱིད་སྡུག་ག་ཅི་འདུག་ག། ཏེ་གསོ་བ་དེ་ལས་ཅིག་འདི་ཏེ་བརྒྱུད་འཕྲིན་མོ་བཱའིལ་འདི་མེད་ཐབས་མེདཔ་ཅིག་ཡར་སོང་ནུག་ལགས། ད་ཅི་ང་ཞུ་དོ་བཟུམ་སྦེ་ཨིན། ཨ་ལུ་ཅིག་ཉ་ཉོ་ཙམ་མས་ཟེར་རུང་བརྒྱུད་འཕྲིན་མོ་བཱའིལ་འདི་སྤྲོད་དགོ་པས་ལགས། དེ་ལས་རྒན་ཤོས་ད་དཔེར་ན་མཚམས་བཅད་མི་ཅིག་ཨིན་རུང་བླམ་སློབ་དཔོན་ར་ཨིན་རུང་འདི་གིས་ཡར་ལུ་ཏེ་ཕན་ཐོགས་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་ད་ལྟོ་ནི་ནང་ལུ་ཟད་འགྲོ་གཏང་དགོཔ་འདི་འབུམ་30་དེ་ཅིག་སྦེ་མི་དགོ་པས་ཟེར་ཞུ་ནི་ལགས། རྩ་བ་རིག་པ་དགོ་ལགས། ཏེ་ང་བཅས་འདེམས་ངོ་ཨ་ནི་ཀརྨ་ཟེར་མི་འདི་རུང་ཁོ་གི་ཁྱད་ཆོས་འདི་ར་ཏེ་བྷུ་ཊཱན་ཊེ་ལི་ཀོམ་ནང་ལུ་ཨ་ནི་མོ་བཱའིལ་གྱི་ཨིནམ་ལས་བརྟེན་ཏེ་ཏེ་རིག་པ་ཁོ་གིས་བཏོན་ཏེ་ང་བཅས་ར་ནང་ན་ལུ་ནང་འཁོད་ལུ་ཏེ་ཟད་འགྲོ་ག་དེ་སྦེ་འགྱོ་ནི་མས་ག་ཟེརཝ་ད་ལུ་ནི་ཐེངས་གཅིག་ས་ཡ་གསུམ་བཙུགསཔ་ད་ལུ་ཏེ་མི་སེར་ཡོངས་ཀྱིས་སྤྱོད་ཚུགས་པའི་གི་མོ་བཱའིལ་ཝའི་ཕའི་ཨིན་མས་ལགས། ཏེ་འདི་གསུང་བྱོན་ཟེར་སླབ་ནཱ་བུ་ད་ཟད་འགྲོ་ཟེར་རུང་ཕར་བེ་ཊི་རི་ནང་ལུ་བེ་ཊི་རི་ཅཱརཇ་འབད་ནི་ཅིག་རྐྱངམ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་བའུ་ཅར་105་འདི་འདི་མ་དང་ཕུ་ལས་སྤྲོད་མི་དགོ་པའི་ཁར་ལུ་ཏེ་རིན་མེད་སྟོང་པ་ཏེ་ཕར་ཉན་མི་ཨིན་ག་དགོ་པས་ར་ཏེ་ལག་ལེན་འཐབ་བཏུབ་པའི་གི་ཏེ་གནམ་མེད་ས་མེད་རིག་པ་བཏོན་ཏེ་གི་ཏེ་དུས་དང་བསྟུན་བསྟུན་མི་རིག་པ་བཏོན་དགོ་ལགས། དུས་དང་བསྟུན་བསྟུན་མི་གི་ཏེ་མཐུན་རྐྱེན་ཚུ་ཕུལ་དགོ་ཟེར་ཞུ་ནི་ལགས། འདི་འབྲུག་མཉམ་རུབ་ཚོགས་པ་གི་ཚགས་ཁར་ཚུད་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ། ད་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ཏེ་དྲགཔ་དང་ཞན་མི་བར་ན་གི་ཏེ་རིན་པ་འདི་ག་དེ་ཉུང་སུ་བཟོ་ནི་ཟེར་ཨིན་པས། ཏེ་ད་ང་བཅས་མི་སེར་དམངས་གཙོ་ཚོགས་པ་གི་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་མི་སྡེ་ནང་ལུ་མི་སེར་ལུ་གློག་མེ་གི་རིན་གོང་སྟོང་པ་སྦེ་ཡུ་ནིཊ་100་ཅིག་ཚུན་ཚོད་སྟོང་པ་སྦེ་བྱིན། དེ་ལས་BOICགི་ལོན་འདི་དང་REDCLགི་ལོན་འདི་བརྒྱ་ཆ་ལས་ཀྱི་ཨིན་ཊ་རེསཊ་4%སྦེ་བྱིན། དེ་ལས་པ་ཝར་ཊི་ལར་འདི་ཚུ་བྱིན། མི་སེར་འདི་ཚུ་གིས་ཏེ་དེ་ལས་དེ་དང་འབྲེལ་ཏེ་སྦེ་ཁོང་ལུ་ད་གནང་སྦྱིན་མ་དངུལ་འདི་འབུམ་20་སྦེ་བྱིན། ཏེ་ཤུལ་ལས་འབད་བ་འབུམ་50་སྦེ་བྱིན་ནི་མས། ཨ་ནི་གིས་གནམ་མེད་ས་མེད་འཚོ་བའི་གནས་སྟངས་ལས་ཡར་རྒྱས་ཡར་སོ་ཡི་ཟེར་ཨིན་མས། ཏེ་ང་བཅས་ཀྱིས་མི་སེར་དང་གཅིག་ཁར་གྲོས་བསྟུན་འབད་འབདཝ་ད་མི་སེར་གྱིས་སླབ་མས། ཏེ་ཁ་འདི་མཉམ་རུབ་ཚོགས་པ་གིས་གི་ལཱ་འདི་དམངས་གཙོ་ཚོགས་པ་གིས་འབདཝ་མས། ཏེ་ཁྱོད་ཀྱིས་འབད་མི་འདི་ག་ར་ཉམ་ཆུང་འདི་ཚུ་ཡར་འཐེན་དྲག་པའི་གི་ལམ་བདའ་འགྱོ་ནི་གི་གཙོ་རིམ་ནང་སྒྲིག་སྟེ་འདུག། ཏེ་ནཱ་སླབ་དོན་མཉམ་རུབ་ཚོགས་པ་གིས་ཨ་ནི་སྦེ་སླབ་མས། ག་དེ་སྦེ་ཨིན་མོ་ཟེར་དྲིས་ཏེ་ལགས། ད་ཨ་ནི་མི་སེར་གྱིས་ཨ་ནི་བཟུམ་སྦེ་བསམ་འཆར་བཀོད་མི་འདི་ལུ་ཏེ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་དེ་ལུ་ངོས་ལེན་ག་དེ་སྦེ་ཡོད་ག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་ལན་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་གི་ལན་ཕུལ་དགོཔ་ཅིག་ཨིན་མས་ཟེར་ཞུ་ནི་ལགས། ད་ལྟོ་པ་ཝར་ཊི་ལར་གྱི་ཐད་ཁར་སོངམ་ད་ལུ་ཏེ་ཕན་ཐོགས་ག་དེ་ཅིག་བྱུང་ག་ངེ་གི་གཡས་ཐུག་སྡོད་མི་འདི་གིས་མ་གསལ་གསལཝ་སྦེ་ཏེ་ཞུ་གནང་ཡི་ཟེར་ཞུ་ནི། འདི་གུ་ད་ཞུ་དགོཔ་མིན་ནུག་ལགས། ང་བཅས་ཀྱིས་ཏེ་དེ་སྦེ་ང་བཅས་བཞི་སྦེ་སྤྱི་མཉམ་འཛོམས་འདུ་རྐྱབ་པའི་སྐབས་ལུ་ཡང་རྒེད་འོག་རྒེད་འོག་ནང་ལས་ཕར་ག་ར་འཁོར་ལོ་རྩ་ནང་འཇིམ་སྦེ་འདུག་ཟེར་ཞུ་ནི་ལགས། ཏེ་དེ་པ་ཝར་ཊི་ལར་འདི་གོ་ཆོད་མ་ཆོད་འདི་རྩ་ནང་འཇིམ་སྟེ་ཡོདཔ་ད་ལུ་རྩ་འཇགས་ཏེ་ཡོདཔ་ད་ལུ་ཏེ་འདི་པ་ཝར་ཊི་ལར་འདི་ཏེ་ཡང་ཏེ་འཕྲུལ་ཆས་འདི་ར་མེདཔ་ཡང་ཏེ་ཕན་མ་ཐོགསཔ་ཅིག་ཨིན་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་དབང་ཚད་ཕྱིར་སྤེལ་ཟེརཝ་མས། ཏེ་མ་པ་ངོ་མ་ཀེ་ཀེ་འདི་འདི་སྐོར་ལས་ང་བཅས་ར་ཏེ་ཞལ་འཛོམས་ཚོགསཔ་ད་ལུ་ངོ་མ་ངོ་མ་འདི་དབང་ཚད་ཕྱིར་སྤེལ་མེན་པར་དབང་ཚད་སྤྱིར་སྤེལ་ཟེར་མི་རེ་རེ་བཞིན་དུ་ལུ་ཐོབ་དགོ་པའི་གི་དབང་ཚད་ཨིན་མས་ཟེར་ཞུ་ནི་ལགས། ད་ང་ར་བརྡ་བརྒྱུད་ནང་ལུ་ཏེ་རྒྱང་ཐག་ཊེ་ལི་བི་ཤཱན་ད་ལྟོ་མི་སེར་ཡོངས་ལུ་ཨ་ནི་སྦེ་ཕུལ་ཚུགས་མི་འདི་ང་ར་དཔའ་ཉམས་ཡོད་ལགས། འདི་ནང་ལུ་ང་གིས་འགོ་བཙུགས་ཏེ་སྦེ་འགོ་ང་གིས་བཏོན་ཏེ་སྦེ་ཏེ་ད་ལྟོ་རྒྱང་བསྒྲགས་ལུ་དངོས་མཐོང་སྦེ་ཕུལ་ཚུགས་མི་འདི་ཏེ་འདི་ཨིན། འདི་ནང་ལུ་འབདཝ་ད་ལུ་ང་སེམས་གནམ་མེད་ས་མེད་ནཝ་ཅིག་ག་ཅི་ཡོད་ཡོད་ཟེར་བ་ཅིན་དབང་ཚད་ཕྱིར་སྤེལ་གྱི་ཏེ་ལོ་རྒྱུས་གསུངམ་ཨིན་མས། འདི་འབདཝ་ད་ལུ་བརྡ་བརྒྱུད་ལུ་དབང་ཚད་ཕྱིར་སྤེལ་སྤྱིར་སྤེལ་མ་ཚུགས་པར་སྦེ་སྤྱིར་ལུ་སྦེ་སྤེལ་མ་ཚུགས་པའི་གི་ལོ་རྒྱུས་འདི་ཏེ་ནཱ་བུ་གསན་གསནམ་འོང་། ཏེ་ནཱ་མི་མང་དེ་སྦེ་ཞུ་དགོཔ་མིན་ནུག། ཏེ་འདི་མ་ཐོབ་ཟེར་ཞུ་ནི་ལགས། ད་སྐྱིན་འགྲུལ་བརྒྱ་ཆ་ལས་བཞི་ཟེར་ཞུཝ་ཨིན་མས། དེ་ག་དང་ག་གིས་ཐོབ་ཅི་ག། ཏེ་དེ་ཐུགས་ཁར་བསྣམ་དགོ་ཟེར་ཞུ་ནི་ལགས། ནི་ཐོབ་མི་འདི་ག་དེམ་ཅིག་ལུ་ག་དང་ག་གིས་ཐོབ་ཅི་ག་ཞུ་མི་ག་ཨིན་ན། ཏེ་མ་ཐོབ་མི་ཅིག་ག་དེ་ཅིག་ཡོད་ག་ཨ་ནི་རག་ལས་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གི་དབང་ཚད་ཕྱིར་སྤེལ་འདི་སྤྱིར་སྦེ་སྤེལ་མ་ཚུགས་པས། ཕྱིས་འདི་སྤེལ་ད་ནུག་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་མཇུག་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི་ལགས། ལགས་སོ། ཏེ་ནཱ་ང་བཅས་ར་འབྲུག་མཉམ་རུབ་ཚོགས་པ་གི་ངོ་ཚབ་ཏེ་ཧེ་མ་གནམ་ལོ་2013ནང་ལུ་མི་སེར་དམངས་གཙོ་ཚོགས་པ་གི་ངོ་ཚབ་སྦེ་ཐོན་ཡི་ལགས། ད་རེས་ནངས་པ་མི་སེར་དམངས་གཙོ་ཚོགས་པ་གི་འདེམས་ངོ་ཟེར་ནི་མེད། དེ་ལས་རྒྱབ་སྐྱོར་པ་ཟེར་ནི་མེད། ག་ཏེ་ལས་ཕར་འགྱོ་སྟེ་གི་འབད་ས་ཅིག་རུང་ང་བཅས་ཀྱིས་འབད་ཡི་ཟེར་མི་འདི་འབད་ར་འབདཝ་མས་ཟེར། ཏེ་ཨ་རྟག་ར་དེ་སྦེ་ར་སླབ་ཨིན་པས། ཏེ་དེ་འབདཝ་ད་ལུ་ད་ཁོང་རའི་ཁ་ཐུག་ལས་མ་འབད་རུང་འབད་ཡི་ཟེར་དེ་ར་སླབ་འོང་ལགས། ཏེ་ག་ཅི་སྨོ་ཚོགས་རྒྱན་དགོ་པས་པ། དེ་འབདཝ་ད་ལུ་ནཱ་མཉམ་རུབ་ཚོགས་པ་གིས་འདི་གི་སྐོར་ལས་ལེགས་ཤོམ་སྦེ་མཁྱེནམ་ལས་བརྟེན་ཏེ་གི་སྦེ་ཏེ་ཁོང་གིས་ཏེ་ང་བཅས་ར་གི་ཁས་བླངས་ཀྱི་གསལ་བསྒྲགས་ནང་ཡོད་མི་འདི་ཚུ་ག་ར་ཏེ་ལེགས་ཤོམ་སྦེ་ར་ཏེ་འདི་ཚུ་འབད་ཡི་ག་མ་འབད་ག། འབད་ནི་ཟེར་མི་འདི་ག་ར་འབད་ཡི་ག་མ་འབད་ག། འདི་གི་སྐོར་ལས་དུམ་གྲ་ཅིག་ཏེ་ནཱ་བུ་གིས་ལེགས་ཤོམ་སྦེ་མཁྱེནམ་ལས་བརྟེན་ཏེ་གི་སྦེ་གསུངས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། མ་པ་འདི་ལན་འདི་ཏེ་གཏིང་ཁ་སྦེ་ཞུ་བ་ཅིན་ང་ནཱ་གི་མགུ་སྐོར་ནང་ཚུདཔ་མས་ལགས་མནོ་ཅིག་བཏངམ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ལན་འདི་ང་རྐྱབ་དགོ་པས། མ་པ་ནཱ་གི་མི་ངོ་འདི་ཏེ་ཕར་བདག་སྐྱོང་ཁང་གི་ས་ཁར་འདུག་ལགས། ཏེ་ཨ་ནི་འབདཝ་ད་ལུ་ལགས་ལགཔ་ཕྱོགས་མེད་ཀྱི་ས་ཁར་སྦེ་འདུག་ལགས། ཏེ་ཨ་ནི་འབདཝ་ད་ལུ་ང་ནཱ་གི་ང་ལན་འདི་གཏིང་ཁ་སྦེ་ར་ཞུ་ད་པ་ཅིན་ཏེ་ནཱ་གི་མགུ་སྐོར་ནང་ཚུདཔ་ཨིན་མས། ང་ནཱ་གི་མགུ་སྐོར་ནང་མི་འཛུལ། མི་འཛུལ་རུང་ད་དྲི་བ་རྐྱབ་བཏངམ་ལས་དྲི་བ་ཅིག་ཚུར་བཀོད་བཏངམ་ལས་བརྟེན་ཏེ་ཏེ་ཞུ་དགོཔ་བྱུངམ་མས་ཟེར་ཞུ་ནི་ལགས། ནཱ་གིས་ཅིག་བརྗེད་སོ་ནུག་ལགས། རོགས་ནཱ་ཁས་བླངས་འབད་ནི་ཟེར་མི་འདི་འབད་ར་འབད་ཡི། འབད་དགོ། ད་རུང་ཁོང་གིས་ཏེ་ཐེབས་སྦེ་འབད་ཡི་ཟེར་གསུངས་ཏེ་ནི་ནཱ་གིས་གསུང་ནི་མིན་ནུག། ཏེ་ཐེབས་འདི་ག་ཏེ་འབད་བ་ཏེ་བརྒྱ་ཆ་ལས་འབད་བ་ཅིན་འདི་ཏེ་ཁོང་རའི་ཆདཔ་འདི་ཁོང་ར་གིས་བཞེས་བཞེས་ཏེ་འདུག་ལགས། ད་རེས་ནངས་པ་ཏེ་ད་ལྟོ་ང་བཅས་ཀྱི་ལས་རིམ་འདི་ཏེ་མ་ཚར་ཅིག་ཁར་ལུས་སོ་ནུག། ནཱ་ལས་ཕར་ཏེ་ཁ་ཙ་ར་ཁ་ཙ་གི་ལས་རིམ་ནང་ར་ཏེ་རོགས་ཞལ་བཞེས་ཏེ་ལགས། ཏེ་དེ་གོ་བློན་པོ་བགྲེསཔ་རྡོ་རྗེ་ཚེ་རིང་གིས་ཏེ་རོགས་ཞལ་བཞེས་ཏེ་ཁོ་མོ་ར་ཏེ་རོགས་ཀྱིས་དྲི་བ་བཀོདཔ་ད་ལུ་འཛུམ་སེ་སེ་སྦེ་འབད་མི་འདི་ཏེ་འཛུམ་སེ་སེ་འབད་མི་འདི་མ་པ་ཏེ་ཕར་ཁས་བླངས་བརྒྱ་ཆ་ལས་100གྲུབ་སྟེ་མེན་པར་ཞིནམ་ན་ནཱ་མི་སེར་བུ་བདེན། ཏེ་ང་བཅས་ཀྱིས་ཕུལ་མ་ཚུགས། ཏེ་ནི་གུ་ཐེབས་ང་བཅས་ཀྱིས་ཏེ་འབད་ནི་ཟེར་བ་གི་ལྷགཔ་ཐེབས་འབད་དེ་ཟེར་ཁོང་ར་གིས་ཉག་སྐྱེལ་ད་མི་འདི་གིས་སྦེ་ཏེ་ཁོང་ཞལ་གྱིས་ཞུ་མ་གནང་མནོ་ནི་སྦེ་བཏངམ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ལན་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་འབྲུག་ཀུན་མཉམ་ཚོགས་པ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དྲི་བ་བཀོད་མི་དང་པ་ར་ད་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཨིན་མས་ཟེར་ཞུ་ནི་ལགས། ལགས་སོ། ད་བྷུ་ཊཱན་ཀུན་མཉམ་པར་ཊི་གི་ཏེ་སྐུ་ཚབ་མས་ནཱ་ལུ། ཏེ་ད་ང་བཅས་ད་རེས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་མི་སྲིད་དོན་ཚོགས་པ་བཞི་ཡོད་ལགས། ཏེ་བཞིའི་གྲས་ཁ་ལས་ཏེ་ང་བཅས་ར་གཙོ་འཛིན་འདི་གསུམ་ཕོ་རྒྱས་ཨིན་ལགས། ཏེ་བྷུ་ཊཱན་ཀུན་མཉམ་པར་ཊི་གི་གཙོ་འཛིན་འདི་ཨམ་སྲུ་ཨིན་མས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ར་གི་རྒྱལ་ཁབ་ནང་ཚ་གྱང་ཅིག་ག་ཅི་སྨོ་ཟེར་བ་ཅིན་ཨམ་སྲུ་འདི་ཚུ་གིས་གདོང་ཁར་འཐོན་ཏེ་སྦེ་ཏེ་ང་བཅས་ཀྱི་སྲིད་དོན་ནང་ལུ་བཅའ་མར་མི་གཏོགས་པས་ཟེར་མི་ཚ་གྱང་འདུག་ལགས། དེ་འབདཝ་ལས་བརྟེན་ཏེ་ཏེ་ནཱ་སྐུ་ཚབ་ཀྱི་ཁ་ཐུག་ལས་ད་མ་འོངས་པ་ནང་ལུ་ཨམ་སྲུ་འདི་ཚུ་གདོང་ཁར་འཐོན་ཏེ་སྦེ་ཡང་གཙོ་འཛིན་འབད་ནི་ཡང་སྐུ་ཚབ་སྦེ་འཐོན་ནི་གི་ཏེ་ཁས་བླངས་གསལ་བསྒྲགས་ནང་ལུ་དོན་ཚན་ཁག་ཆེ་ཏོག་ཏོ་གཅིག་དང་གཉིས་ཡོད་པ་ཅིན་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་ད་ཨིན་ད་ནཱ་ལས་གསུང་མི་འདི་ད་ད་ང་བཅས་པར་ཊི་བཞི་ཡོདཔ་ད་འདི་ནང་ལུ་ཏེ་ད་ང་བཅས་ཀྱི་འདི་ཏེ་ཨམ་སྲུ་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ནཱ་ད་ལྟོ་འགོ་བཙུགསཔ་ད་གནམ་མེད་ས་མེད་ཀྱི་ཏེ་དཔེ་བཟང་པོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་འཛམ་གླིང་ནང་ལུ་ཕར་བལྟ་རུང་ཏེ་ད་རུང་རྒྱལ་ཁབ་ནང་ལུ་ཕར་ཨམ་སྲུ་གིས་འགོ་དཔོན་འབད་མི་ལེ་ཤ་ཡོད་ལགས། ཏེ་ཨམ་སྲུ་གིས་འགོ་དཔོན་འདི་འབདཝ་ད་ལུ་ཏེ་འདི་ནང་ལུ་རྒྱལ་ཁབ་ནང་ལུ་ཕན་ཐོགས་པའི་གི་ལཱ་ཏེ་ལ་ལུ་ཅིག་ས་ཁ་ཐུག་རུང་ཨམ་སྲུ་འབདཝ་ད་ལུ་ཕོ་སྐྱེས་བ་དྲག་པས། ཏེ་གནམ་མེད་ས་མེད་ཀྱི་ཏེ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་རྒྱལ་ཁབ་འདི་ད་ཡར་རྒྱས་འགྱོ་དྲངས་སུ་ཨིན། ཏེ་ང་བཅས་ཀྱི་ནཱ་ཁྱིམ་ཚང་རྒྱལ་ཁབ་ཡར་རྒྱས་འགྱོ་དྲངས་སུ་ལེ་ཤ་ར་ཡོད་ལགས། འདི་ནང་ལས་རུང་ད་ཨམ་སྲུ་ཏེ་འགོ་དཔོན་སྦེ་འཐོན་ཏེ་སྦེ་ཏེ་དཔེ་བཟང་པོ་རྒྱས་སི་གི་ཉིནམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་གཞན་ག་དེ་ར་ང་བཅས་ཀྱི་ཏེ་རྒྱལ་ཁབ་ཡར་རྒྱས་འགྱོ་རྒྱལ་ཁབ་ནང་ལུ་ཏེ་ཨམ་སྲུ་གཅིག་དང་གཉིས་ཀྱིས་ཡར་ཐོན་ཏེ་མ་འབད་བ་ཅིན་ཏེ་ད་ཨམ་སྲུ་གཞོནམ་འདི་ཚུ་མར་ལུསཔ་མས་ལགས། ཁོང་གིས་ཏེ་དང་པ་ཅིག་གིས་ཏེ་དཔེ་ཆ་ལྟ་མི་དྲངས་སུ་ཏེ་ཡར་འདྲན་འདྲ་འབད་མི་ཚུགས་པས། གཉིས་པ་གསུམ་ད་ལུ་ཏེ་བཅའ་མར་གཏོགས་ནི་གི་དེ་ཁར་ལུ་ཏེ་ཁོང་གིས་མ་པ་ལས་ར་བཅའ་མར་གཏོགས་མི་ཚུགས་པས་ལགས། ད་འདི་བཅའ་མར་གཏོགས་མ་ཚུགས་པའི་དོན་དག་འདི་ཏེ་མ་པ་ཏེ་ད་རང་རང་སོ་སོ་གི་ཏེ་རྒྱལ་ཁབ་ཀྱི་ཏེ་སྔོན་མ་ལས་ཀྱི་ལམ་ལུགས་སྲོལ་གྱི་ཐོག་ལས་འབད་འོང་ནི་ཨིན་རུང་ཏེ་ལམ་ལུགས་སྲོལ་གུ་ཆ་མ་བཞག་པ་ཅིན་ད་ཏེ་ད་རེས་ནངས་པ་ང་བཅས་ཀྱི་ཨམ་སྲུ་འདི་ག་ཏེ་དྲག་དྲག་ཏེ་གདོང་ཁར་བཏོན་ཏེ་སྦེ་ཏེ་ལྕོགས་གྲུབ་འདི་འདྲན་འདྲ་ར་ཡོད་ལགས། ཕོ་སྐྱེས་འདི་འདྲན་འདྲ་ར་ཡོད། ཏེ་ང་བཅས་ར་ད་ལྟོ་འགྱོ་མ་བཏུབ་མི་ནི་ཨ་ཙི་ཅིག་ང་བཅས་ར་སྔོན་མ་ལས་ཀྱི་ལམ་ལུགས་སྲོལ་གྱིས་སྦེ་ཏེ་ཡར་སོང་མེན་ན་ཟེར་མནོ་གི་ཚ་གྱང་ཨིན་ལགས། ཏེ་དེ་ལས་བརྟེན་ཏེ་སྦེ་ཏེ་ད་ཨམ་སྲུ་འདི་ང་བཅས་ཀྱི་ལྕོགས་གྲུབ་ཡོད་ར་ཡོད། ཡོན་ཏན་ཡོད་མི་ལེ་ཤ་ཡོད། ཏེ་ད་ཁོང་གིས་སྦེ་ཏེ་འགོ་ཁྲིདཔ་ཅིག་འབད་ཚུགས་པ་ཅིན་ང་བཅས་ཀྱི་ཏེ་གྲོང་ཁྱེར་ང་བཅས་གཡུས་ཁ་ལས་ཕར་ལུ་གནས་སྟངས་ལུ་ཨམ་སྲུ་གིས་ཕན་མི་གི་ལོ་རྒྱུས་ལེ་ཤ་ལེ་ཤ་ར་ཡོད་ཟེར་ཞུ་ནི་སྦེ་རྒྱལ་ཁབ་གཞན་ཁ་ལས་ཕར། ཨ་ནི་ལས་བརྟེན་ཏེ་སྦེ་ཨམ་གནས་བརྟན་བཟང་མོ་ཟེར་མི་འདི་དང་པ་ཅིག་གི་མོ་ཨམ་སྲུ་ཨིན། གཉིས་པ་གསུམ་ད་མོ་ག་ར་གིས་ཏེ་དཔེ་ལྟ་བཏུབ་པའི་གི་ཨམ་སྲུ་ཅིག་ཨིན་ལགས། ཏེ་དེ་ལས་བརྟེན་ཏེ་སྦེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་མས་ཞུ་ནི་ལགས། ད་རེས་ནངས་པ་ཏེ་ང་བཅས་ར་མང་ཤོས་ཅིག་གིས་ར་སླབ་ཨིན་པས་ལགས། ངལ་ལས་འདི་མར་ཁ་ཐུག་མེན་པར་ངལ་ལས་འདི་ཡར་འཛེགས་འགྱོ་དེས་ཟེར། དཔྱེ་འབད་བ་ཅིན་གཡོག་གི་གོ་སྐབས་ལེན་ས་ཡང་ངལ་ལས་ཡར་འཛེགས་དེས་ཟེར། དེ་ལས་སྐྱིན་འགྲུལ་ལེན་ས་ལུ་ཡང་ངལ་ལས་ཡར་འཛེགས་དེས་ཟེར། ས་གཏེར་དང་ཁག་འབག་གི་ལཱ་འབདཝ་ད་ལུ་ཏེ་རང་གི་གི་འདྲ་མཉམ་ག་ནི་ཡང་མེད་པར་ཆགས་སྡང་ཕྱོགས་རིས་བཟུང་སྟེ་གིས་སྦེ་ཏེ་འབདཝ་ཨིན་པས་ཟེར། དེ་བཟུམ་སྦེ་ར་ཚོང་འབྲེལ་འཐབ་ནི་ནང་ལས་ཕར་ཡང་དེ་སྦེ་ཨིན་པས། ཏེ་ཨ་ནེ་སྦེ་བལྟ་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མང་ཤོས་ཅིག་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ཁྲིམས་འདི་རྣམ་པ་གཉིས་ཡོདཔ་བཟུམ་སྦེ་ར་ཏེ་དེ་སྦེ་སླབ་ཨིན་པས་ལགས། དྲག་མི་ལུ་ཁྲིམས་གཅིག་དང་ཞན་མི་ལུ་ཁྲིམས་གཅིག། ཨ་ནེ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་ང་བཅས་ར་ངལ་ལས་ལུ་གཙོ་བོ་བཏོནམ་ཨིན་པས། ད་ལྟོ་ང་གོང་ལས་ཞུ་དོ་བཟུམ་སྦེ་གཡོག་གི་གོ་སྐབས་དེ་ལས་ང་བཅས་ར་གི་ས་གཏེར་ཁག་འབག་གི་ལཱ་འདི་ཚུ་ནང་ལས་ཕར་ཏེ་འདི་ནང་ལུ་མི་བདེན་མི་གི་ལོ་རྒྱུས་ཁག་འབག་གི་ལཱ་འབད་མི་འདི་ཚུ་ཆགས་སྡང་ཕྱོགས་རིས་བཟུང་སྟེ་གིས་སྦེ་ཏེ་དྲག་མི་འདི་ཚུ་ཡར་འཐེན་རང་གི་མི་རང་གི་སྲིད་དོན་ཚོགས་པ་གི་རྒྱབ་སྐྱོར་པ་ཡར་འཐེན་ཟེར་མི་འདི་ཏེ་ནཱ་བུ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་བཀག་ནི་སྨོ་ལགས། ལགས་སོ། ད་ཀུན་ཕན་པར་ཊི་ང་བཅས་ཀྱིས་ད་ཁས་བླངས་གསལ་བསྒྲགས་ནང་བལྟ་སྟེ་འབད་བ་ཅིན་ང་བཅས་ཀྱིས་ཏེ་ནེམ་སྟེ་ཡོད་ལགས། ཨ་ནི་འཕྲུལ་རིག་གི་ཐོག་ལས་སྦེ་ཏེ་འདི་གནམ་མེད་ས་མེད་གཙོ་བོ་སྟོན་དགོཔ་ཅིག་ཡོད་པས་ལགས། ཏེ་ད་ང་བཅས་རྒྱལ་ཁབ་འདི་ནང་ལུ་ཏེ་ད་ང་བཅས་ར་རྒྱལ་ཁབ་འདི་ཆུང་མི་སེར་འདི་ཉུང་འབད་ཞིནམ་ལས་ཏེ་ག་ར་ཏེ་མི་ངོ་ཤེས་འཆམ་ཏོག་ཏོ་ཡོད་ཞིནམ་ལས་བརྟེན་ཏེ་སྦེ་ཏེ་རྩ་བ་ཅིག་ངལ་ལས་འདི་ལས་འབྱུངམ་མེན་ན་ཟེར་མནོཝ་མས་ལགས། འདི་ལས་བརྟེན་ཏེ་འདིའི་ཁེ་ཉེན་འདི་ང་བཅས་འཕྲུལ་རིག་ལས་བརྒྱུད་དེ་སྦེ་ང་བཅས་ཀྱིས་ཏེ་འདི་ནང་ལུ་རོགས་འཕྲུལ་འདི་རིགས་ནང་བཙུགས་ཞིནམ་ད་འདི་གིས་སྦེ་ཏེ་བཙག་འཐུ་རྐྱབ་ནི་ཨིན་རུང་ག་ཅི་ཨིན་རུང་འདི་ལས་བརྟེན་ཏེ་སྦེ་འབད་བ་ཅིན་ང་བཅས་ཀྱིས་འདི་ནང་ལུ་ང་བཅས་མི་ལགཔ་རྐྱབ་མ་དགོ་པས། འདི་བཟོ་སྟེ་ཡོད་པ་ཅིན་ང་བཅས་འདི་སེལ་ར་སེལ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ད་ལྟོ་ཏེ་སྨན་ཁང་ནང་འགྱོཝ་མས་སྨོ་ལགས། ཏེ་སྨན་ཁང་ནང་རོགས་འཕྲུལ་རིག་གིས་སྦེ་ཏེ་མར་ལས་ཡར་རིམ་པ་ཏིག་ཏིག་བཟོ་བ་ཅིན་འདི་རུ་ཏེ་ཁྲིད་དེ་འགྱོ་ནི་མ་གཏོགས་ཅིག་གུ་ང་བཅས་སྙན་བརྒྱུད་སྦེ་ལ་ལུ་གིས་ཏེ་ངོ་ཤེས་སྦེ་འཆམ་ཏོག་ཏོ་ཨིན་ཟེར་ཡར་སྙན་བརྒྱུད་སྦེ་འགྱོ་མི་ཚུགས་ལགས། དེ་ལས་བརྟེན་ཏེ་སྦེ་ཏེ་ད་ཨ་ནི་ད་ཀོན་ཊེཀ་གི་ལཱ་བྱེད་མི་ལགས། འདི་ཚུ་ཡང་ཏེ་ད་རུང་འཕྲུལ་རིག་ནང་ལུ་ཏེ་ད་ཐོབ་མ་ཐོབ་ཀྱི་རོགས་ཡར་ལས་མར་ག་ར་ཏེ་པྲོ་གརམ་བཟོ་སྟེ་སྦེ་འབད་ད་པ་ཅིན་ཏེ་འདི་དང་འདི་དང་འཁྲིལ་ཏེ་འབད་དགོ་ལས་ང་བཅས་ཀྱི་མི་སེར་གྱི་མི་འདི་ཚུ་གིས་ཆགས་སྡང་ཕྱོགས་རིས་མ་པ་ལས་འབད་མི་ཚུགས་ལགས། དེ་ལས་བརྟེན་ཏེ་སྦེ་ང་བཅས་ཀུན་མཉམ་པར་ཊི་གིས་ཏེ་འདི་ནང་ང་བཅས་འཕྲུལ་རིག་འདི་གཙོ་བོ་བཏོན་ཞིནམ་ད་སྦེ་ང་བཅས་ངལ་ལས་བཀག་ཐབས་འདི་ཅིག་འདི་ར་ཨིན་ཟེར་ཞུ་ནི་སྦེ་ལགས། དེ་མེན་པ་ཅིན་ང་བཅས་ཀྱིས་ ཏེ་ད་ང་བཅས་རྒྱལ་ཁབ་ཆུང་མི་འདི་ག་ཡི་ངོ་ཤེས་ནི་འབད་ཞིནམ་ལས་གནམ་མེད་ས་མེད་ལཱ་ཁག་འདུག་ལགས། སྐར་ཆ་30་ཡོད་ལགས། མ་པ་ལན་ཕུལ་མ་ཚར་བ་ཅིན། ལགས། ཏེ་ཨ་ནི་བརྟེན་ཏེ་སྦེ་ཏེ་ང་བཅས་ཀྱི་ཁྱད་ཆོས་ཏེ་རང་ཁྱད་ཆོས་རང་ན་ཡོདཔ་རང་ཏེ་རང་ན་མེདཔ་ཏེ་ཕྱི་ལས་ཨིན་རུང་འཚོལ་ཏེ་སྦེ་ང་བཅས་ཀྱིས་ག་ཏེ་ལས་ཕར་ཏེ་ཨ་ནི་འཕྲུལ་རིག་གི་ཐོག་ལས་སྦེ་དར་ཁྱབ་སྦེ་བཟོ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་བཟོ་ད་པ་ཅིན་ང་བཅས་ངལ་ལས་འདི་ཏེ་ད་བརྒྱ་ཆ་ལས་བརྒྱ་ཆ་གྲུབ་ཚུགས་ཟེར་ནི་མེད། ང་བཅས་ཀྱིས་ག་ཏེ་དྲག་དྲག་ཉུང་ཉུང་བཟོ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་མཇུག་ར་ནཱ་ལས་མར་དྲི་བ་བཀོད་མི་འདི་ཏེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས་གཙོ། ད་ངེ་གི་དྲི་བ་འདི་ཏེ་ང་རའི་གི་གཡུས་ཁ་ཏུ་བཞུགས་མི་ཏེ་ད་ལྟོ་ནཱ་སྟབས་བདེ་ལུ་འདི་མགུ་ཏོ་དཀརཔོ་འདི་ང་ཨིན་མས། དེ་འབདཝ་ད་ནཱ་ཨ་ཙི་ཕོ་རྒནམ་ལོ་ཨ་ཙི་ནཱ་རྒས་པ་ལས་བརྟེན་ཏེ་ང་གི་དྲི་བ་འདི་ཏེ་ག་ཏེ་འཇམ་འཇམ་ག་ཏེ་སྟབས་བདེ་ཏོག་ཏོ་ཅིག་ཕུལ་གེ་ཟེར་ཞུ་ནི་ལགས། ཏེ་འདི་ངེ་གི་དྲི་བ་འདི་ཏེ་ནཱ་ད་དཔེར་ན་ང་བཅས་ལུ་ཁས་བླངས་ཕུལཝ་ད་ལུ་ང་བཅས་ཆ་ཁྱབ་ཀྱིས་ཏེ་ག་ཏེ་སྟབས་བདེ་ཏོག་ཏོ་མི་ཚེ་གི་སྣང་བ་འཛོལ་ཏོག་ཏོ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་དེ་འབདཝ་ད་ནཱ་གིས་ཏེ་ཕུལཝ་ད་ལུ་ད་ངན་ལྷད་ཟེར་ད་རྒྱལ་ཁབ་གནམ་མེད་ས་མེད་ཀྱི་ཏེ་ངན་ལྷད་ཀྱི་དབང་དུ་ལུ་ཤོར་ཏེ་སྦེ་ཚ་གྱང་བསྐྱེད་དགོཔ་ད་ལུ་ཏེ་འདི་དཀའ་ངལ་ག་ཅི་ར་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཔེར་ན་ང་བཅས་ཀྱིས་ཁས་བླངས་ཕུལཝ་ད་ལུ་ཏེ་ནཱ་བ་ལས་ཕར་ཏེ་དཔེར་ན་འབད་བ་ཅིན་ང་བཅས་རའི་གི་ད་གསོ་བ་གི་ཨིན་མས། ཏེ་འདི་མི་ལུ་མེད་ཐབས་མེདཔ་ཅིག་ཨིན་མས། དེ་བཟུམ་སྦེ་མགྱོགས་འཕྲིན་མོ་བཱའིལ་གྱི་ཏེ་འབད་འབད་ཚུགསཔ་ཏེ་ནཱ་གི་དཀའ་ངལ་ག་ཅི་ར་འདུག་ག་ཟེར། ངན་ལྷད་འདི་ད་ཚོང་བཟུམ་སྦེ་བརྩམ་ད་ལུ་ལགས། ལགས་སོ། བཀའ་དྲིན་ཆེ། ད་དྲི་བ་འདི་ལུ་ཏེ་ད་གནམ་མེད་ས་མེད་ཀྱི་ནཱ་གུས་ཞབས་རྒན་གཞོན་གྱི་གུས་ཞབས་ཀྱི་ཐོག་ལས་སྦེ་ཏེ་ང་ལུ་དྲི་བ་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨིན་ཏེ་ད་ནཱ་ལས་ངན་ལྷད་འདི་ཏེ་ད་གནམ་མེད་ས་མེད་ཀྱི་ཏེ་ག་ཏེ་ལས་ཕར་ཡོད་ཟེར་ཞུ་ནི་སྦེ། ཏེ་ངན་ལྷད་འདི་ཏེ་རྩ་བ་ཏེ་ང་བཅས་ཀྱི་སྲིད་འཛིན་ཨམ་ནེ་ཏིང་གསུངས་དོ་བཟུམ་སྦེ་ག་ཅི་ར་འབད་དེ་འབད་རུང་ངན་ལྷད་འདི་མ་འབད་སྔོན་མ་ལས་རང་གིས་རང་ལུ་དྲིས་ཟེར། རང་ལུ་དྲི་བ་བཀོད་དགོ་ཟེར། ང་ཨ་ནི་གིས་འབད་བཏུབ་ག་མ་བཏུབ་ག། ཏེ་ངན་ལྷད་འདི་ང་བཅས་ག་ར་ཏེ་ངན་ལྷད་འདི་བཀག་དགོ་པ་ཅིན་ཏེ་ད་ཁྲིམས་བཀལ་བཀལ་བ་གིས་ངན་ལྷད་བཀག་མི་ཚུགས་ལགས། ཁྲིམས་བཀལ་བཀལ་བ་གིས་ངན་ལྷད་བཀག་ར་མི་ཚུགས། ཏེ་ངན་ལྷད་འདི་བཀག་དགོ་པ་ཅིན་ཏེ་རྩ་བ་ར་ཏེ་ང་བཅས་ཀྱི་འཚོ་བ་ང་བཅས་སེམས་ཀྱི་གཏིང་ལས་ར་འཚོ་བ་འདི་བསྐྱེད་དགོ་ཟེར་ཞུ་ནི་སྦེ་ཨིན། ཏེ་ད་གཉིས་པ་གསུངམ་ད་ལུ་ཏེ་ངན་ལྷད་འདི་ཏེ་ཆུང་ཚེམ་སྒང་ལས་ར་ཏེ་རང་གི་ཁྱིམ་ནང་ལས་བུ་ཚུ་འདི་ཁྱིམ་ནང་སྡོད་པའི་སྒང་ལས་ར་ཏེ་ཕ་མ་གིས་བསླབ་བྱ་བྱིན། ཏེ་འདི་ཚུ་སྐོར་ལས་ཏེ་བསླབ་བྱ་བྱིན། ཏེ་ཨ་ནི་འབད་བ་ཅིན་འདི་གིས་ཏེ་གནམ་མེད་ས་མེད་ཕན་ཟེར་ཞུ་ནི་སྦེ་ཨིན། ཏེ་རྩ་བ་ར་ངན་ལྷད་འདི་ཏེ་ད་གནམ་མེད་ས་མེད་ཀྱི་ཏེ་ད་རྒྱ་ཆེ་དྲགས་ཟེར་ཏེ་མ་པ་ཏེ་རྒྱལ་ཁབ་གཞན་ཁར་དང་ཕྱད་པ་བཞིན་དུ་ཏེ་ང་བཅས་ནཱ་ལུ་ངན་ལྷད་འདི་གནམ་མེད་ས་མེད་ཏེ་རྒྱ་ཆེ་དྲགས་སྦེ་འདུག་མེད། ཨིན་རུང་ཏེ་ང་བཅས་ཀྱིས་གཙང་སྡོད་ས་མེད་ལགས། ངན་ལྷད་འདི་ཏེ་གནམ་མེད་ས་མེད་རྒྱ་ཆེ་དྲགས་གནམ་མེད་ས་མེད་མ་འགྱོ་ཅིག་ལས་ང་བཅས་ཀྱིས་ཏེ་མགུ་ཏོ་གུ་ལས་ར་ཏེ་ངན་ལྷད་འདི་ཏེ་ག་ཏེ་དྲག་དྲག་ཏེ་མར་ནེམ་སྦེ་བཞག་པ་ཅིན་ཏེ་དྲག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ཀྱི་ཏེ་ལན་ཕུལ་ནི་གི་གོ་སྐབས་འདི་ཡང་དེ་ཅིག་སྦེ་རྫོགསཔ་མས་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་མི་སེར་དམངས་གཙོའི་ཚོགས་པ་ཨིན། ཏེ་དྲི་བ་བཀོད་མི་དང་པ་ར་ཏེ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་མས་ཞུ་ནི་ལགས། ལགས་སོ། གནམ་ལོ་2013་ལས་ཏེ་ང་བཅས་ར་མི་སེར་དམངས་གཙོའི་ཚོགས་པ་གི་གཞི་རྩ་དང་ལྟ་བ་འདི་དབང་ཚད་ཕྱིར་སྤེལ་ཨིན་པས་ལགས། ཨིན་དེ་གིས་འབད་ས་ཅིག་རུང་ཧེ་མ་ང་བཅས་ར་གི་སྔོ་རེ་དང་ཝང་ཅ་གི་རྒེད་འོག་གི་མི་སེར་འདི་ཚུ་ཁྲོམ་སྡེ་ནང་ལུ་ཚུད་འབདཝ་ད་ལུ་མི་རེ་རེ་གཉིས་གཉིས་ཀྱིས་མ་གཏོགས་གཞན་ག་གིས་ཁྲོམ་ནང་ལུ་མི་འཛུལ་ཟེར། དེ་གི་རྒྱབ་སྣོན་སྦེ་རྒྱབ་སྐྱོར་འདི་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་གིས་ག་ར་ཕར་ལུ་ཕུལ་ཏེ་བཏང་ཡི་ལགས། འདི་ཅོག་ར་འཐདཔ་སྦེ་ཡར་ཇོ་རྩེ་ཕུག་གི་ཁྲོམ་སྡེ་འདི་ལུ་ཏེ་ང་བཅས་ར་གི་ཡན་ལག་འདི་ཁྲོམ་འདི་དགོ་པས་ཟེརཝ་ད་ལུ་མི་རེ་རེ་གཉིས་གཉིས་ཀྱིས་མ་གཏོགས་གཞན་ཏེ་གོང་པ་30་ལྷགཔ་ཅིག་གིས་ཏེ་ང་བཅས་ར་གི་ཡན་ལག་ཁྲོམ་འདི་ཡར་དགོ་པས་ཟེར་ཕུལ། དེ་གི་རྒྱབ་སྣོན་སྦེ་ཏེ་ང་བཅས་ར་རྫོང་ཁག་ཚོགས་འདུ་དང་རྒེད་འོག་ཚོགས་སྡེ་གིས་ཕུལ་ཡི་ལགས། ཨིན་དེ་གིས་འབད་ས་ཅིག་རུང་ཏེ་ད་རེས་འབད་འབདཝ་ད་ལུ་འདི་ཚུ་ག་ར་རྒྱབ་འགལ་ཨིན་པས་ལགས། ཏེ་དབང་ཚད་ཕྱིར་སྤེལ་ཟེར་མི་འདི་རྒྱབ་འགལ་སྦེ་འབད་མི་འདི་མི་སེར་གྱིས་ཞུ་མི་འདི་དང་རྫོང་ཁག་ཚོགས་འདུ་དང་རྒེད་འོག་ཚོགས་སྡེ་གིས་སྦེ་ཞུ་མི་འདི་ལུ་རྒྱབ་འགལ་སྦེ་འབད་མི་འདི་ལུ་དབང་ཚད་ཕྱིར་སྤེལ་ཟེར་མི་འདི་ཨ་ནི་ཨིན་ན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ལྟོ་ནཱ་ཕུན་སུམ་ཚོགས་པ་གི་སྐུ་ཚབ་ཀྱིས་ཏེ་དྲི་བ་བཀོད་མི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་ཐད་ཀར་དུ་སྤ་རོ་རྫོང་ཁག་གི་ ཏེ་ང་བཅས་ར་གི་ས་གོ་དང་འབྲེལ་བ་ཡོད་པའི་ཉིནམ་ཨིན་མས་ཟེར་ཞུ་ནི། དེའི་སྐབས་སུ་ལུ་ང་ར་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་ང་བཅས་རའི་སྤ་རོ་རྫོང་ཁག་གི་ཁྲོམ་གྱི་ལོ་རྒྱུས་སྤྱི་ཚོགས་ནང་ལུ་གསུང་གྲོས་གནངམ་ད་ལུ་རྫོང་ཁག་20གི་འཐུས་མི་ག་ར་གིས་ཐ་ན་རྫོང་ཁག་མགར་ས་དང་ལྷུན་རྩེ་བཟུམ་གྱི་འཐུས་མི་ཚུ་གིས་ཁྲོམ་སྡེ་དགོ་ཟེར་ཁྲོམ་སྡེ་ནང་ཚུད་པ་ཅིན་ལེགས་ཤོམ་ཨིན་ཟེར་མི་འདི་ཁོང་ག་ར་གིས་རྩ་འགེངས་ཟེར་ཞུ་ནི་ལགས། དེ་ཅོག་ར་འཐདཔ་སྦེ་ང་གིས་འོས་འབབ་བལྟ་འབདཝ་ད་ང་བཅས་སྤ་རོ་ཁྲོམ་ཁ་ལུ་ད་རེས་རྒྱལ་ཡོངས་ཁྱིམ་དང་གྲངས་རྩིས་ཀྱི་ཐོ་དང་འཁྲིལཝ་ད་ལུ་མི་11448་འདུག་ལགས། སྤ་རོ་ཁྲོམ་ནང་ལུ་ལགས། ཏེ་ཨ་ནི་འབདཝ་ད་ལུ་ཁྲོམ་དཔོན་ཅིག་ཐོབ་ནི་གི་འོས་འབབ་སྦོམ་སྦེ་ར་འདུག་ལགས། ཏེ་ཨ་ནི་ཁྲོམ་དཔོན་ཅིག་བཀལ་ནི་ལུ་ང་བཅས་སྤྱི་ཚོགས་ནང་ལུ་རྩ་འགེངས་ཏེ་སྦེ་སྤྱི་ཚོགས་ནང་ལུ་གསུང་གྲོས་གནང་སྟེ་སྦེ་མི་སེར་དང་བསྟུན་གྲོས་རྐྱབ་འབདཝ་ད་ལུ་ཨ་ནཱ་ལུ་ས་གནས་ཀྱི་འགོ་ཁྲིདཔ་དག་པ་ཅིག་གིས་ཨ་ནི་ནང་ལུ་ཚགས་ཁར་ཚུད་མ་ཚུགས་པར་མི་སེར་ཡར་དང་མར་དཀྲོག་འབད་ཞིནམ་ད་ཁྲོམ་སྡེ་འདི་ང་བཅས་ནཱ་ལས་བཀྲིགས་བཏང་སྟེ་ཟེར་ཞུ་ནི་ལགས། དེ་གིས་རྩ་དང་སྤུ་ལས་མི་དོ། ང་བཅས་ཀྱི་ནཱ་སྤ་རོ་རྫོང་ཁག་ནང་ལུ་གི་རིན་ཛོན་གྱི་ཅིག་ཁྱིམ་ཐོག་གསུམ་རྐྱབ་མ་ཐོན་མི་འདི་ཨ་ནི་བཟུམ་གྱི་དཀའ་ངལ་ཏེ་ང་བཅས་ར་འགོ་ཁྲིདཔ་དག་པ་ཅིག་གིས་རྩ་འགེངས་ཏེ་ཕྱག་ཞུ་མ་ཚུགས་པའི་གནད་དོན་ལུ་བརྟེན་ཏེ་སྦེ་མི་སེར་ལུ་དཀའ་ངལ་སྦོམ་སྦེ་ར་བྱུང་ཡི། ཨིན་རུང་ད་རེས་ང་བཅས་ཀྱིས་ལེགས་ཤོམ་སྦེ་ར་སེལ་ཚུགས་ཅི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་དྲི་བ་བཀོད་མི་འདི་ལགས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཨིན་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། དྲི་བ་བཀོད་ནི་གོ་སྐབས་ཐོབ་མི་འདི་ལུ། ད་ངེ་གི་དྲི་བ་འདི་ད་ཅི་དམངས་གཙོ་ཚོགས་པ་གི་ངོ་ཚབ་ཀྱིས་ནཱ་ལས་མར་གསལ་བཤད་ཕུལཝ་ད་ལུ་ཏེ་ཅིག་ག་ཅི་གསུངས་ཏེ་ཟེར་བ་ཅིན་ཏེ་འདེམས་ཁོངས་གོང་འཕེལ་མ་དངུལ་འདི་འབུམ་50གུ་སོན་ཏེ་ཡོད་ཟེར། འབུམ་50གུ་སོནམ་ད་ལུ་ཏེ་ཀ་རོར་ཕྱེད་མས་ལགས། ཏེ་ཅིག་འདི་བཟུམ་མའི་གི་བཅོས་ཚུགས་མི་གི་ཏེ་ཁྱད་ཚད་ཡོད་ག་ཟེར་གི་ཏེ་ང་བཅས་ཀ་རོར་ཕྱེད་འབདཝ་ད་ཏེ་ཨ་ཙི་འདྲོག་འདྲོག་པས་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་ང་བཅས་ར་འབུམ་50མེན་ཚེ་ཀ་རོར་སྦེ་ཕུལ་ད་རུང་མ་པ་ཕར་གཞུང་གི་བང་མཛོད་ནང་ལས་བཏོནམ་ད་ལུ་ཏེ་ལོ་གཅིག་ཧ་ཏོ་ལུ་སྐམ་ཡི་ཟེར་ཞུ་ནི་ལགས། ད་ནཱ་གི་ཐུགས་ཁ་ལུ་ང་གིས་ག་དེ་སྦེ་མཇལཝ་མས་ཟེར་བ་ཅིན་ནཱ་གིས་གསལ་བཤད་ཕུལཝ་ད་ལུ་བོཊ་ག་མང་ས་ལས་ཕར་ཏེ་གི་གནང་བ་འཛུལ་གྱི་སྦེ་མ་དངུལ་དང་འདི་ཚུ་ཡང་འཆར་གཞི་དེ་སྦེ་བརྩམས་ཨིན་མས། ནི་ཡུན་བརྟན་གྱི་དོན་ལས་མེན་པས་ང་ཚོརཝ་མས་ཟེར་ཞུ་ནི། དཔེར་ན་འབད་བ་ཅིན་གཞུང་གཡོགཔ་རྐྱབ་མི་ཚུ་ལུ་ཏེ་ནཱ་ལས་ཕར་འབོར་ཆེ་ཏོག་ཏོ་སྦེ་ཏེ་ས་གནས་གཞུང་ལུ་ཕུལ་དཔ་ད་ལུ་ཏེ་ཕར་གཞུང་གཡོག་རྐྱབ་མི་ནང་ལུ་དཔེར་ན་པུལ་ཝེ་ཀལ་ལོ་འདི་ཚུ་ལུ་ཏེ་མེན་ཊེ་ནེནསི་ལོ་ཟེར་མི་ཚུ་ལས་ཏེ་སྐམ་སྟེ་འགྱོ་ཡི་ཟེར་ཞུ་ནི། ཏེ་གཞུང་གི་གཞུང་གཡོག་རྐྱབ་མི་ཚུ་ཞབས་ཏོག་ཞུ་མི་དགོ་པས་ན་ཏེ་ག་ར་ནཱ་ལས་ཕར་ག་འགྱོ་བ་ཅིན་ཟེར་གྱི་བར་སྟོང་མི་འགྱོ་ག་ཟེར་གྱི་ཏེ་དྲི་བ་ཨིན་ལགས། ལགས་ལགས། ལགས་སོ། ད་འབྲུག་མཉམ་རུབ་ཚོགས་པ་གི་སྐུ་ཚབ་ཀྱི་ཁ་ཐུག་ལས་ཏེ་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་བཀོད་དེས་ཟེར་ཞུ་ནི་ལགས། ད་འདེམས་ཁོངས་ནང་གི་མ་དངུལ་འདི་འབུམ་20ལས་འབུམ་50ལུ་བཟོཝ་ད་ལུ་ཏེ་མི་སེར་ལུ་ཚོགས་རྒྱན་དགོ་པའི་གི་ཐབས་བཟུམ་ཅིག་སྦེ་བྱིནམ་མེན་ན་ཟེར་གྱི་ལོ་རྒྱུས་དེ་སྦེ་གསུངས་དེས་ཟེར་ཞུ་ནི། ཏེ་དེ་ཕྲང་སྟེ་ར་ཞུ་དགོ་པས། ད་ཚོགས་རྒྱན་དང་མི་སེར་གྱི་གོང་འཕེལ་གཏོང་ནི་འདི་གཅིག་ཁར་སྦེ་ར་འགྱོ་དགོ་ལགས། ཚོགས་རྒྱན་ནི་དགོ། ཚོགས་རྒྱན་མི་སེར་གྱིས་མ་བཙུགས་པ་ཅིན་གཞུང་སྐྱོང་ནི་གི་གོ་སྐབས་མི་ཐོབ་ལགས། གཞུང་སྐྱོང་ནི་གི་གོ་སྐབས་ལེན་དགོ་པ་ཅིན་མི་སེར་ལུ་ལཱ་ལེགས་ཤོམ་འབད་དགོ་ལགས། ལཱ་ལེགས་ཤོམ་འདི་ད་ཅི་ཞུ་ཡི་དབང་ཚད་ཕྱིར་སྤེལ་འདི་མ་དངུལ་གྱི་དབང་ཚད་ཁྱད་རིག་གི་དབང་ཚད་ཐག་བཅད་ནི་གི་དབང་ཚད་འདི་མི་སེར་ལུ་སྤྲོད་དགོ་ལགས། ད་ཨ་ནི་ཧེ་མ་ཉིན་གོང་ལས་མཛད་ར་མཛད་བཞིན་དུ་ད་ལོ་འདས་པའི་ལོ་ལྔ་ནང་མཛད་ནུག། ནཱ་ལས་ཕར་ཏེ་ཧིང་སངས་ས་སྦེ་ར་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ད་ལྟོ་གསུང་དོ་བཟུམ་སྦེ་ཨིན་མས། མི་སེར་རྐྱངམ་ཅིག་ལུ་ང་བཅས་ཀྱིས་ཏེ་རྒྱབ་སྐྱོར་འབད་ནི་དང་གཞན་མི་མི་སེར་གཞན་མི་ལུ་མ་འབད་ནི་ལོ་རྒྱུས་མེད་ལགས། ད་ད་ཅི་གོང་ལུ་ཞུ་ཡི། གཞུང་གཡོགཔ་ལུ་ང་བཅས་ཀྱིས་རྒྱབ་སྐྱོར་ཧྲིལ་བུམ་སྦེ་བྱིན། ཁོང་གི་ཏོ་ལོབ་ཡར་སེང་དང་ཐོབ་ཐང་འདི་ཚུ་ལུ་ང་བཅས་ཀྱིས་ག་དེ་དྲག་དྲག་རྒྱབ་སྐྱོར་ཕུལ་ནི་སྦེ་ཡོད་ལགས། ཨམ་སྲུ་དང་ཨ་ལོ་ཡང་ང་བཅས་ཀྱིས་ཆ་རོགས་འབད་ནི་གི་ནེམ་ཡོད་ལགས། ན་གཞོན་ལཱ་གཡོག་མེད་མི་འདི་ཚུ་ལུ་ཡང་ང་བཅས་དཀའ་ངལ་སེལ་ནི་གི་ནེམ་ཡོད་ལགས། སྒེར་སྡེ་ཡར་རྒྱས་གཏང་ནི་གི་ཡོད་ལགས། དེ་ཚུ་ག་ར་ད་ལྟོ་ནཱ་དོན་སྐར་མ་གཉིས་ནང་ཞུ་མི་ཚར་ཡི་ཟེར་ཞུ་ནི་ལགས། དེ་སྦེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་གོ་སྐབས་ཨ་ནི་སྦེ་ལེན་ཏེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ད་ནཱ་ལུ་ད་མ་པ་དྲི་བ་འདི་ཅོག་ར་འཐདཔ་སྦེ་ཏེ་ང་གིས་ད་དྲི་བ་འདི་རྒེད་འོག་གནང་སྦྱིན་མ་དངུལ་འདི་ཨིན་ལགས། ད་འདི་ནང་ལུ་ད་ལྟོ་ང་བཅས་ཀྱིས་ལོ་ལྟར་བཞིན་དུ་ཏེ་ད་གནང་སྦྱིན་འདི་ཡར་སེང་ཏེ་ང་བཅས་ཀྱི་ནཱ་ག་ཅི་ལོ་དམངས་གཙོ་ཚོགས་པ་གི་མིང་འདི་ད་གཞན་མི་ཚུ་གིས་ཏེ་གནང་སྦྱིན་འདི་ཡར་འབུམ་50 60 70 ཏེ་ཨ་ནི་གུ་ལས་ཏེ་གསུངས་ཏེ་འདུག། ཏེ་ད་ནི་གསུངམ་ད་ལུ་ཏེ་ད་འདི་ཏི་རུ་འདི་ག་ལས་ཅིག་འོང་ན། ད་ཨ་ནི་ཅིག་ཚ་གྱང་འབག་དགོ་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ད་ལྟོ་ལས་ང་བཅས་ཀྱིས་ད་དུས་ཅི་གི་ལོ་ནང་ལུ་བལྟཝ་ད་ལུ་ཏེ་གཞུང་གི་བུ་ལོན་འདི་གནམ་མེད་ས་མེད་ཡར་འཛེགས་ཏེ་ཡོད་ལགས། བུ་ལོན་འདི་ད་ཐེར་འབུམ་ཏེ་200གུ་ལྷོད་པའི་ལོ་རྒྱུས་མས། ཏེ་གོ་རིམ་བཏང་སྟེ་མི་རེ་མགུ་ཏོ་ལུ་འབུམ་30ལྷག་པའི་ལོ་རྒྱུས་སྦེ་འདུག། ཏེ་ད་ཏི་རུ་འདི་ནི་བྱིན་ནི་བྱིན་ནི་ཐོག་ཏེ་ག་ནི་འདི་ག་ཡི་ལགས། དེ་འབདཝ་ད་ལུ་ཏེ་ཏི་རུ་འོང་ས་གི་ལམ་འདི་ག་ལས་འོང་ན་ང་བཅས་འབྲུག་རྒྱལ་ཁབ་ནང་ལས་ཐོན་སྐྱེད་མིན་ནུག་ལགས། ཏེ་ཕྱི་ལས་ར་འཚོལ་དགོ། ཨ་ནི་གི་ཏེ་ལན་ཅིག་གསུང་དགོ་པས་ཟེར་ཞུ་ནི་ཨིན། ལགས་སོ། ནཱ་བྷུ་ཊཱན་ཀུན་མཁྱེན་པར་ཊི་གི་སྐུ་ཚབ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། མ་དངུལ་འདི་ཁག་ཆེ་ར་ཆེ་ལགས། ཏེ་ང་བཅས་རའི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ནཱ་བྱོན་མ་དངུལ་བཏང་རུང་ད་འཆར་གཞི་གི་མ་དངུལ་བཏང་རུང་ད་སྤྱིར་བཏང་གི་ལས་སྣ་ག་ཅི་གི་མ་དངུལ་བཏང་རུང་ད་ང་བཅས་ར་གི་ནང་འཁོད་ཀྱི་འོང་འབབ་ཀྱིས་ང་བཅས་ར་གི་འཛིན་སྐྱོང་གི་མ་དངུལ་འདི་བདའ་ཚུགས་ལགས། ཏེ་ནཱ་བྱོན་མ་དངུལ་འདི་གསར་སྒྲུབ་ཀྱི་མ་དངུལ་མེན་ལགས། འཛིན་སྐྱོང་གི་མ་དངུལ་ཐོག་ལས་སྦེ་བཏང་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་རྩིས་ཁྲ་ལས་ཞུ་འབད་བ་ཅིན་ང་བཅས་ཀྱིས་ད་བརྒྱ་ཆ་ལས་འབདན་བརྒྱ་ཆ་60 75དེ་ཅིག་ང་བཅས་ཀྱི་ནང་འཁོད་ཀྱི་འོང་འབབ་ལས་ང་བཅས་ར་གློག་མེ་གི་ཁྲལ་བསྡུ་བསྡུ་མི་སེར་དང་ཚོང་པ་ལས་ཁྲལ་བསྡུ་བསྡུ་ཞབས་ཏོག་གི་འདི་ཚུ་ག་ར་རྩིས་རྐྱབ་ད་ད་མ་དངུལ་བདའ་ཚུགས་ཟེར་ཞུ་ནི་ལགས། ཏེ་གསར་སྒྲུབ་ཀྱི་མ་དངུལ་རེ་རེ་གཉིས་གཉིས་བདའ་མ་ཚུགས་མི་འདི་ཏེ་རང་རང་སོ་སོའི་གི་གཙོ་འཛིན་གྱི་སྲིད་དོན་ཚོགས་པ་གི་གཙོ་འཛིན་དང་སྲིད་དོན་ཚོགས་པ་གི་ལྕོགས་གྲུབ་ལས་བརྟེན་ཏེ་རྒྱལ་ཁབ་གཞན་དང་མཐུན་ལམ་སྒྲིག་སྟེ་སྦེ་ཏེ་ནཱ་བྱོན་སྦེ་ལེན་ནི་གི་སྲོལ་འདུག་ལགས། དཔེ་འབད་བ་ཅིན་ད་ལྟོ་ང་བཅས་ཤར་ཕྱོགས་ཁ་ཐུག་གི་ལམ་ཀི་ལོ་མི་ཊར་500ལྷགཔ་ཅིག་འདི་ག་ར་ཏེ་གརཱནཊ་གི་ཐོག་ལས་སྦེ་རྐྱབ་ནུག་ལགས། སེན་ཊྲལ་སི་ཀུལ་འདི་ག་ར་གརཱནཊ་གི་ཐོག་ལས་སྦེ་རྐྱབ་ཡར་སོ་ཡི་ལགས། དེ་བཟུམ་སྦེ་པ་ཝར་ཊི་ལར་འདི་ཇ་པཱན་གཞུང་ལས་ལེན་ཏེ་སྦེ་བཏང་མི་ལགས། ད་པ་ཝར་ཊི་ལར་ཇ་པཱན་ལས་ལེན་མི་པ་ཝར་ཊི་ལར་འདི་ལེགས་ཤོམ་མིན་ནུག་ཟེར་གྱི་གསུང་བཤད་ད་ཅི་ཐོན་ཡི་ལགས། ད་ཨ་ནི་འབདཝ་ད་མ་དངུལ་འདི་སྐོར་ལས་ཐུགས་ཚ་གྱང་གནམ་མེད་ས་མེད་བཞེས་དགོཔ་ག་ནི་མེད། མ་དངུལ་འདི་འཆར་གཞི་ནང་བཙུགས་ཏེ་འབད་རུང་མི་སེར་ལུ་ར་སྤྲོད་དགོ། ནཱ་བྱོན་སྦེ་བྱོན་རུང་མི་སེར་ལུ་ར་སྤྲོད་དགོ། ཁྱད་པར་འདི་ནཱ་བྱོན་སྦེ་བྱོནམ་ད་མི་སེར་གྱིས་ཏེ་ཐད་ཀར་དུ་སྤྱོད་ཚུགས་ནི་འདི་ཁེ་ཕན་སྦོམ་ཡོད་པས་ལགས། ད་ཨ་ནི་ཐུགས་ཚ་གྱང་བཞེས་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་སྐོར་ཐེངས་དང་པ་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་སྐོར་ཐེངས་དང་པ་འདི་ནང་ལུ་ཏེ་ཚོགས་པ་རང་སོའི་གི་ཏེ་ཁས་བླངས་གསལ་བསྒྲགས་ངོ་སྤྲོད་འདི་ཚུ་ཕུལ། དེ་ལས་འདི་གུ་ཏེ་ཚོགས་པ་གཞན་མི་ཚུ་གི་ཁ་ཐུག་ལས་ཏེ་དྲི་བ་བཀོད་དེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་གནང་ཡི་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་དོན་ཚན་གཉིས་པ་འདི་ཨིན་ལགས། ད་དོན་ཚན་གཉིས་པ་འབདཝ་ད་དོན་ཚན་གཉིས་པ་འདི་ཏེ་ཁོང་ར་གི་ནང་ལས་བརྗོད་དོན་ཅིག་འཐུ་ཞིནམ་ལས་སྦེ་ཏེ་བརྗོད་དོན་འདི་གུ་ལུ་ཏེ་གསལ་ཞུ་འདི་ཕུལ་ནི་ཨིན་ཟེར་ཞུ་ནི། ད་བརྗོད་དོན་འདི་འབདཝ་ད་ང་བཅས་ར་རྩ་བའི་གི་དོན་ཚན་གཅིག་དང་དེ་གི་འོག་ལས་མར་ཡན་ལག་གི་ཏེ་དོན་ཚན་བཞི་ཡོད་པས་ལགས། ཏེ་ད་རེས་རྩ་བའི་གི་བརྗོད་དོན་འདི་ཏེ་དོན་ཚན་འདི་ག་ཅི་སྨོ་ཟེར་བ་ཅིན་ས་གཏེར་གུ་ཨིན་མས་ཟེར་ཞུ་ནི། དེ་འབདཝ་ལས་ཏེ་གོ་སྐབས་འདི་ཏེ་ད་ལོག་སྟེ་ར་ད་ང་བཅས་ར་འབྲུག་ཕུན་སུམ་ཚོགས་པ་ལས་སྦེ་འགོ་བཙུགས་དགོ་པས་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་ར་དོན་ཚན་འདི་འཐུ་བའི་གི་ནམ་དུས་འདི་ལུ་ད་དོན་ཚན་འཐུ་ཞིནམ་ལས་སྦེ་ད་དོན་ཚན་ཨང་གྲངས་ཡོད་པས་ལགས། དེ་ལུ་གཅིག་གཉིས་གསུམ་བཞི་སྦེ་རྐྱབ་སྟེ་གིས་ཨ་ནི་ཨང་གྲངས་ཅིག་ང་ལུ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ནཱ་ལས་མར་ཏེ་ང་བཅས་དོན་ཚན་འདི་ནཱ་ལས་མར་ཚར་ཅིག་ལྷག་ཕུལ་གེ། ད་དོན་ཚན་འདི་གུ་གསལ་ཞུ་ཕུལ། གསལ་ཞུ་འདི་སྐར་མ་3ཨིན་ལགས། དེ་ཕུལ་ཚརཝ་ཅིག་དེ་ལས་གཞན་མི་ཏེ་ཚོགས་པའི་གི་ངོ་ཚབ་ཚུ་གི་ཁ་ཐུག་ལས་ད་དོན་ཚན་འདི་གུ་ཏེ་ཁོང་ར་གིས་དྲི་བ་བཀོད་དེ་ར་འབད་རུང་བསམ་འཆར་བཀོད་དེ་ར་འབད་རུང་ཏེ་བཀོད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ལགས་ཨང་གྲངས་གསུང་གནང་ཤིག་ལགས། ནམ་བར་ཝན་ཨང་དང་པ་ལགས། ལགས། ཨང་དང་པ་འདི་ལགས། ས་གཏེར་ལས་བརྟེན་ཏེ་གིས་སྦེ་མཐའ་འཁོར་ལུ་གནོད་ཉེན་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་ར་ས་གཏེར་གྱི་ལོ་རྒྱུས་ཏེ་ལོ་རྒྱུས་རེ་སླབ་འབདཝ་ད་ལུ་ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་ནང་ལུ་འབྲུག་རྒྱལ་ཁབ་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་ག་ར་འབྲུག་མི་རེ་རེ་བཞིན་དུ་ལུ་དབང་ཚད་ཡོད་པས་ལགས། ཨིན་དེ་གིས་འབད་ས་ཅིག་ར་ས་གཏེར་གྱི་ལོ་རྒྱུས་གོཝ་ཅིག་ང་ར་གིས་འདི་ག་དེ་སྦེ་མནོ་བསམ་བཏངམ་སྨོ་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་ས་གཏེར་འདི་མི་རེ་རེ་གཉིས་གཉིས་ཀྱི་ལག་པར་མ་གཏོགས་ག་ར་ལུ་མ་ལྷོད་པས་ལགས། ད་ལྟོ་ང་བཅས་ས་གཏེར་ལས་བརྟེན་ཏེ་གིས་སྦེ་གི་ཁེ་ཕན་འདི་སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་མ་ལྷོད་པས་ཟེར་ཞུ་ནི་ལགས། དེ་རེ་རེ་གཉིས་གཉིས་ལུ་ར་ཏེ་ཁེ་ཕན་ཐོབ་སྟེ་གིས་སྦེ་སྡོད་ནུག་ཟེར་ཞུ་ནི། ཨ་ནི་འབད་ནི་དེ་གིས་ང་བཅས་ར་གི་ཏེ་ས་གཏེར་ནང་ལུ་གནམ་མེད་ས་མེད་ཏེ་ངན་ལྷད་ཡོད་པའི་གི་ལོ་རྒྱུས་གོཝ་མས་ལགས། ཆགས་སྡང་ཕྱོགས་རིས་ཡོད་པའི་གི་ལོ་རྒྱུས་གོཝ་མས་ལགས། མི་རེ་རེ་གཉིས་གཉིས་ལུ་ཏེ་ས་གཏེར་གྱི་ཁེ་ཕན་འདི་སྦོམ་སྦེ་ཐོབ། སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་ཏེ་ཁེ་ཕན་འདི་མ་ཐོབ་པའི་ལོ་རྒྱུས་སྦེ་ར་གོཝ་མས་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་བར་ན་ཀོ་ལས་ཏི་རུ་ཐེར་འབུམ་སྦེ་ས་ཡ་སྦེ་ཏེ་ང་བཅས་ར་གུས་ཕོག་དེས་ཟེར་ཞུ་ནི། དཔྱེ་འབད་བ་ཅིན་བསམ་རྩེ་གི་ས་གཏེར་གྱི་ཏེ་ཨ་ནི་ཀེསི་འདི་ནང་ལུ་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཏི་རུ་ས་ཡ་91ལྷགཔ་ཅིག་ད་ལྟོ་ཡང་མ་ཐོབ་པས་ལགས། ཨ་ནི་འབདཝ་ད་ལུ་ཚ་གྱང་སྦོམ་སྦེ་ར་ལངམ་མས་ཟེར་ཞུ་ནི། ཨིན་དེ་གིས་འབད་ས་ཅིག་རུང་ཏེ་ད་ལྟོ་ང་ར་གིས་ནཱ་ལས་མར་ཞུ་དགོ་པའི་གི་དོན་ཚན་འདི་ག་ཅི་གི་སྐོར་ལས་སྨོ་ཟེར་བ་ཅིན་ས་གཏེར་ལས་བརྟེན་ཏེ་སྦེ་གི་ཏེ་མཐའ་འཁོར་གྱི་གཉེན་ཉེ་ཟེར་མས་པ་ལགས། གནོད་པ་ག་དེ་སྦེ་ཡོད་ག། ད་ས་གཏེར་ལས་བརྟེན་ཏེ་གིས་སྦེ་གནོད་པ་མེདཔ་འདི་ཏེ་ག་ཏེ་འོང་ནི་ལགས། ན་བུ་ག་ར་གིས་མཁྱེན། ང་བཅས་ར་གི་ས་གཏེར་ཟེར་བ་ལས་ཏེ་རི་བྱག་ག་ར་དེ་འོང་མས་ལགས། ཏེ་རི་བྱག་ག་ར་དེ་འབདཝ་ལས་ཏེ་ཨ་ནཱ་ལས་ཕར་ལྷོདཔ་ལས་ཏེ་རུད་ཐོན་ནི་གི་ཉེན་ཁ་སྦོམ་ཡོད་ལགས། དེ་ལས་ཐལཝ་འདི་ཚུ་གིས་སྦེ་ཉེན་ཁ། ང་བཅས་ར་གི་གཟུགས་ཁམས་འཕྲོད་བསྟེན་ལུ་གནམ་མེད་ས་མེད་ཉེན་ཁ་ལགས། ཆུ་གཙང་ཏོག་ཏོ་འདི་ཚུ་ལུ་ཏེ་ཉེན་ཁ་སྦོམ་ཡོད། ཏེ་འདི་ཚུ་ག་ར་ན་བུ་གིས་མཁྱེན་ལགས། ང་བཅས་ར་གི་རྒྱང་བསྒྲགས་ལས་འཛིན་དེ་བཟུམ་སྦེ་གསར་ཤོག་འདི་ཚུ་ནང་ལུ་ཕར་ལེ་ཤ་ཐོན་ཏེ་གིས་སྦེ་གཞན་འདི་ལུ་ཏེ་འདི་གིས་ང་བཅས་ར་གི་ས་གཏེར་ལས་བརྟེན་ཏེ་གིས་སྦེ་ཏེ་བྱག་འདི་ཚུ་དེ། དེ་ལས་རི་འདི་ཚུ་སྤོ་འབདཝ་ད་ལུ་ཐལཝ་གིས་སྦེ་ ཏེ་མི་འདི་ཚུ་མཐོང་མ་མཐོངམ་བཟུམ་སྦེ་ས་སྨུག་སྤུབ་བཟུམ་སྦེ་ཏེ་ཨ་ནི་བཟུམ་གྱི་ལོ་རྒྱུས་ལེ་ཤ་ཅིག་ར་ཏེ་ང་བཅས་ར་རྒྱང་བསྒྲགས་ལས་འཛིན་དང་དེ་ལས་གསར་ཤོག་འདི་ཚུ་ནང་ལས་ཕར་ཐོན་ཡི་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་རང་བཞིན་གནས་སྟངས་ལུ་འདི་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ཡོད་ཟེར་ཞུ་ནི། གནོད་པ་ག་ཅི་དང་ག་ཅི་ལུ་ཡོདཔ་སྨོ་ཟེར་བ་ཅིན་གཅིག་ང་དང་ང་གིས་ཞུ་དོ་བཟུམ་སྦེ་ཏེ་རླུང་མ་ལུ་ང་བཅས་ར་རླུང་མ་ཧིང་སངས་ས་སྦེ་ཡོད་མི་འདི་བཙོག་རླུང་སྦེ་བཟོ་བའི་གི་ཏེ་ཉེས་པ་འདུག་ལགས། གཉིས་སུ་ད་ལུ་ད་ང་བཅས་ར་ས་འདི་ཚུ་ག་ར་བཅད་འབད་དགོཔ་ལས་ཆུ་རུད་ས་རུད་འདི་ཚུ་ཆད་ནི་གི་ཉེན་ཁ་སྦོམ་སྦེ་ར་ཡོད་ལགས། ཨ་ནི་འབད་ནི་འདི་ཉེན་ཁ་གཉིས་ཨ་ནི་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་དོན་ཚན་འདི་ཏེ་ས་གཏེར་ལ་བརྟེན་པའི་གི་ཏེ་མཐའ་འཁོར་ལུ་གནོད་ཉེན་ཟེར་མི་འདི་གུ་ཨིན། འདི་གུ་ཏེ་ད་ཅི་ང་ར་གིས་ཞུ་བཅུག་སོང་མས། ད་ང་བཅས་འདི་ག་ཏེ་ཞུ་དོ། ད་དོན་ཚན་འདི་ཚུ་ཏེ་རྫོང་ཁ་གི་ཐོག་ལུ་རྐྱངམ་ཅིག་མེན་པར་ཏེ་ཨིང་སྐད་ཀྱི་ཐོག་ལུ་ཡང་ཏེ་དེ་སྦེ་ར་ཕུལ་ཏེ་སྦེ་ཡོད་ཞུ་ནི། ད་དེ་སྦེ་ཕུལ་མི་འདི་ལ་ལུ་ཅིག་ཏེ་ང་བཅས་ར་གི་ཏེ་ཧེ་མ་ལས་ཀྱི་ད་ངོ་ཚབ་སྦེ་ཐོན་མི་དེ་ལས་ང་བཅས་རྫོང་ཁག་གཞན་ཁ་ལས་ཕར་གྱི་ཚུད་འབདཝ་ད་ལུ་ཏེ་ང་བཅས་རྫོང་ཁག་ཡི་གུ་འདི་གནམ་མེད་ས་མེད་ཅིག་ཏེ་ཁོང་གིས་ལེགས་ཤོམ་སྦེ་ལྷག་མ་ཚུགསཔ་ད་བཟུམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཡི་གུ་ཏེ་ཨིང་སྐད་དང་རྫོང་ཁ་གཉིས་ཆ་ར་གི་ཐོག་ལས་སྦེ་དེ་སྦེ་ཕུལ་དོ་ཞུ་ནི་ལགས། ད་འདི་གུ་དྲི་བ་དང་བསམ་འཆར་ག་ཅི་ར་བཀོད་ནི་ཡོད་རུང་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ས་གཏེར་གྱི་ཐད་ཁར་སོངམ་ད་ལུ་ས་གཏེར་ཟེརཝ་ད་ལུ་ཏེ་གཞན་འདི་ལུ་ང་བཅས་རའི་གི་ག་ནི་བ་ནོར་བུ་ཅིག་ཁྲ་ཅིག་ཏེ་ཆུ་ཨིན་ཟེར་ཞུ་ནི་ལགས། ཏེ་ཆུ་འདི་གནམ་མེད་ས་མེད་ཀྱི་ཏེ་ས་གཏེར་ནང་ལས་ཏེ་ཆུ་མེད་པ་ཅིན་ང་བཅས་ཉིནམ་གསུམ་དེ་ཅིག་སྡོད་མི་ཚུགས་ལགས། ཉིནམ་གསུམ་དེ་ཅིག་འདི་རྩ་འགེངས་ཚུགསཔ་འོང་། དེ་ལས་ཏེ་ང་བཅས་ར་རྒྱུ་ནོར་ག་དེམ་ཅིག་ཡོད་རུང་ཏེ་ས་གཏེར་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ནོར་བུ་འདི་ཆུ་སྦེ་བརྩི་དགོ་ཟེར་ཞུ་ནི་ལགས། ད་འདི་ཁ་ཁ་བཟུམ་ཅིག་སྦེ་ཞུ་བ་ཅིན་ས་གཏེར་གྱི་གནོད་པ་འདི་ཨ་ནི་འབད་ནི་འདི་གིས་ཞིབ་དཔྱད་ས་གཏེར་འདི་ནང་ལས་འདི་ཐོནམ་མས་ཟེར་སླབ་སྟེ་སྦེ་ཏེ་ཕྲང་ཕྲང་ས་ར་ཏེ་བཞག་ཁྲ་རྐྱབ་ནི་མེན་པར་ཞིནམ་ད་ལུ་ཏེ་འདི་གནམ་མེད་ས་མེད་ཞིབ་འཚོལ་འབད་དེ་སྦེ་ཏེ་ཆུ་ལུ་སྐྱོནམ་ག་མི་སྐྱོནམ་ག་བལྟ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ག་ཅི་ལུ་སྨོ་ཟེར་བ་ཅིན་ཏེ་གལ་ཆེ་ཤོས་ཆེ་ཤོས་ང་བཅས་ལུ་ནོར་བུ་འདི་ར་ཏེ་ཆུ་ཨིན་ཟེར་ཞུ་ནི་ལགས། ཆུ་ཐོནམ་གིས་མི་བཏུབ་པས། ཆུ་འདི་ཏེ་ཆུ་འདི་སྐྱོན་མ་རྐྱབ་རུང་འདི་ཁམས་ལོག་སི་སི་དང་ཏེ་འདི་གི་གཟུགས་ཕྲན་ལུ་གནོད་པ་བྱུང་ད་མ་ཅིན་མི་བཏུབ་པས་ཟེར་ཞུ་ནི་ལགས། ད་དེ་བཟུམ་སྦེ་ཏེ་ བཀའ་དྲིན་ཆེ། ད་འདི་ངོ་ཚབ་ཀྱི་ཁ་ཐུག་ལས་ཏེ་བསམ་འཆར་སྦེ་བཀོད་གནང་སྟེ་འདི་གུ་ད་འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་ཁྱོད་ར་བསམ་འཆར་བཀོད་ནི་ཡོད་པ་ཅིན་སྐར་མ་2་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ཏེ་རུང་ནཱ་ལས་ད་ལྟོ་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་དྲི་བ་སྦེ་མེན་པས་ཟེར་ཞུ་ནི་ལགས། ཏེ་ང་བཅས་ར་ཆུ་ལུ་འདི་ཏེ་འདི་གནོད་ར་གནོད་ཟེར་ཞུ་ནི་ལགས། ཏེ་ས་གཏེར་འདི་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་ཆུ་ལུ་འདི་ཚུ་ལུ་ཡང་གནམ་མེད་ས་མེད་གནོད། གཉིས་པ་ཟེརཝ་ད་ལུ་རླུང་མ་ལུ་ཡང་གནམ་མེད་ས་མེད་གནོད། གསུམ་པ་ཟེརཝ་ད་ལུ་ས་རུད་ཆུ་རུད་འདི་ཚུ་གིས་ཏེ་ཆད་དེ་གིས་སྦེ་ཏེ་ང་བཅས་ར་གི་མི་ཚེ་སྲོག་དང་སེམས་ཅན་གྱི་ཚེ་སྲོག་ལུ་ཡང་ཏེ་གནོད་ནི་གི་གོ་སྐབས་གནོད་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་བཀའ་དྲིན་ཆེ་ལགས། ད་ཅིག་ཨ་ནི་ཞུ་བཞག་དགོ་པས། ད་འབྲུག་ཀུན་མཉམ་ཚོགས་པ་གི་ངོ་ཚབ་ལུ་ཨིན་མས། དྲི་བ་བཀོད་ནི་གི་འདི་སྐར་མ་1་ཨིན་ལགས། དྲི་བ་བཀོད་རུང་བསམ་འཆར་བཀོད་རུང་ལགས། ད་ད་རུང་དུས་ཡུན་ལེ་ཤ་སྦེ་ཡོདཔ་འདྲས་མནོ། ལ་ལུ་ཅིག་གིས་དྲི་བ་ལོག་སྟེ་ལས་བཀོད་ནི་སྦེ་ཧེ་མ་བསམ་འཆར་བཀོད་ཞུ་མས་པ་ལགས། ཨ་ནི་འབདཝ་ད་ལུ་ད་སྐར་མ་1་གི་ནང་འཁོད་ལུ་བསམ་འཆར་དང་དྲི་བ་ག་ཅི་ར་བཀོད་ནི་ཡོད་རུང་ལགས། ལགས་སོ་ལགས། འབྲུག་ཀུན་མཉམ་གྱི་ངོ་ཚབ་ཁ་ཐུག་ལས་ལགས། ལགས་སོ་ལགས། ད་ས་གཏེར་འདི་ཨིན་གནམ་མེད་ས་མེད་ཀྱི་ཏེ་ཁག་ཆེ་དྲགས་ཅིག་ཡོད། ཏེ་དེ་འབདཝ་ད་ད་ལྟོ་ང་བཅས་ཀྱི་གནས་སྟངས་ནང་བལྟཝ་ད་ལུ་ཏེ་ད་ས་གཏེར་འདི་ཏེ་བཏོན་ཞིནམ་ད་ཕྲང་ཕྲང་ར་མར་འབག་སྟེ་ཕྱི་ལུ་བཙོངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ས་གཏེར་འདི་ང་བཅས་ར་ནཱ་ལུ་ཏེ་འདི་ཝེ་ལུ་ཨེ་ཌི་ཤཱན་ཟེར་ང་བཅས་ནཱ་ལུ་བཞག་ཞིནམ་ད་སྦེ་འདི་ནང་ལུ་ད་རུང་ང་བཅས་ཀྱིས་འཕྲུལ་ཁང་བཙུགས་ཏེ་སྦེ་ནི་འགྱུར་བ་ཨ་ཙི་རྐྱབ་ཞིནམ་ད་སྦེ་ཕྱི་ཏེ་གོང་སྦོམ་སུ་བཙོང་པ་ཅིན་ཁེ་ཕན་མི་འོང་ག་དེ་བཟུམ་མའི་གི་བསམ་འཆར་ཅིག་མེད་པས་ན་ཟེར་ཞུ་ནི་སྦེ་ཨིན་ལགས། ལགས། ལགས་སོ། བཀའ་དྲིན་ཆེ་ལགས། གནམ་ལོ་2015ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ས་གཏེར་གྱི་ལོ་རྒྱུས་སླབ་འབདཝ་ད་ལུ་ས་གཏེར་འདི་རྣམ་པ་གཉིས་སྦེ་འོངམ་མས་པ་ལགས། ས་གཏེར་གཅིག་འདི་ཏེ་ང་བཅས་ར་རྡོ་ཡི་གི་ཀོ་རི་ལགས། རྡོ་བཏོན་ཨ་ནི་འདི་ཚུ་འབད་ནི་འདི་ལགས། གཉིས་ཟེརཝ་ད་ལུ་ཏེ་ང་བཅས་ར་གི་རྫས་སྦྱོར་ཅིག་འབད་བ་ཅིན་ཇིབ་སམ་ལོ་ལའིམ་ལོ་ཏེ་ཨ་ནི་བཟུམ་སྦེ་བཏོན་མི་ཅིག་འདུག་པ་ལགས། ཨ་ནི་འདི་ང་བཅས་ཀྱིས་མའིནསི་ཟེར་སླབ་མས་པ་ལགས། ཨ་ནི་འབདཝ་ད་ལུ་མའིནསི་བསྡོམས་ཀྱིས་འབྲུག་རྒྱལ་ཁབ་ནང་ལུ་གནམ་ལོ་2015ལུ་ག་དེམ་ཅིག་བཏོན་ནུག་ཟེར་བ་ཅིན་མའིནསི་བསྡོམས་ཀྱིས་48བཏོན་ནུག་ལགས། དེ་ལས་རྡོ་ཡི་གི་ཀོ་རི་འདི་26ཅིག་ནུག་ལགས། ད་རེས་ནངས་པ་འབད་དེ་གིས་འབད་ས་ཅིག་རུང་ང་བཅས་ར་གི་རྡོ་ཡི་གི་ཀོ་རི་འདི་ཚུ་ཏེ་ནཱ་སྤ་རོ་བཟུམ་ཅིག་འབད་དེ་གིས་འབད་ས་ཅིག་རུང་ཏེ་ཟླ་བ་ཁ་དང་དེ་ལས་ང་བཅས་ར་ནཱ་ཨི་སུ་ནང་ལས་ཕར་ཡང་ཏེ་ད་ལྟོ་རྡོ་ཡི་གི་ཀོ་རི་འདི་ཚུ་འདི་ཏེ་བྱིན་དང་བྱིན་བཞིན་དུ་གི་ཡོད་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ནཱ་ང་བཅས་ར་གི་ཀུན་མཉམ་གྱི་ཁ་ཐུག་ལས་ཏེ་རོགས་ངོ་ཚབ་ཀྱིས་གསུང་མི་འདི་བདེན་ར་བདེན་པས་ཟེར་ཞུ་ནི་ལགས། ང་བཅས་ར་གི་འོང་འབབ་འདི་ཏེ་གཅིག་གིས་གསུང་དོ་བཟུམ་སྦེ་དཔྱེ་འབད་བ་ཅིན་ཀེ་བ་བཟུམ་ཅིག་ཨིན་མས་པ་ལགས། ཏེ་ཀེ་བ་འདི་ནཱ་ལས་མར་ང་བཅས་ར་གི་རྒྱ་གར་གྱི་ས་ཁར་བཙོང་། ཏེ་མར་ལས་ཅིཔསི་བཟོ་སྦེ་ནཱ་གཏང་བའི་སྒོ་ལས་ང་བཅས་ཀྱིས་ཏེ་ཀེ་བ་ཕུད་རྡོག་གཅིག་ལུ་ང་བཅས་ནཱ་ལས་མར་ཏི་རུ་གཅིག་གཉིས་སྦེ་མ་ཐོབ་མི་འདི་ཏེ་ཏི་རུ་20་སྤྲོད་དོ་བཟུམ་སྦེ་ཏེ་ད་ལྟོ་ནཱ་ལས་རུང་ཏེ་ཁོ་ར་གིས་གསུངས་འབད་མི་འདི་ཨིན་པས་ལགས། ང་བཅས་ནཱ་ལས་རྡོ་ལ་ལུ་ཅིག་དཔྱེ་འདྲཝ་ཅིག་འབད་ཀོ་ཛའིཊ་ལོ་ཟེར་མི་འདི་ཚུ་ཏེ་ཐད་ཀར་དུ་མར་བང་ལ་དེཤ་ལུ་ཏེ་ཨ་ནི་སྦེ་ཏེ་གཏང་སྟེ་གི་སྦེ་འདུག་ཟེར་ཞུ་ནི། ཏེ་ཨ་ནི་བཟུམ་གྱི་ཐབས་ཤེས་ང་བཅས་ར་གི་འབྲུག་རྒྱལ་ཁབ་ནང་ན་ལུ་ར་ཏེ་བཟོ་གྲྭ་གི་འཕྲུལ་འཁོར་འདི་ཚུ་འགོ་བཙུགས། འདི་ཚུ་ལག་ལེན་འཐབ་ནི་གི་ང་བཅས་ར་འབྲུག་རྒྱལ་ཁབ་ནང་ལུ་བཙུགས་འབད་བ་ཅིན་འདི་ཏེ་གནམ་མེད་ས་མེད་ཕན་པ་སྦོམ་སྦེ་ར་འདུག། ང་བཅས་ཀྱི་ཕུན་སུམ་ཚོགས་པ་གི་ཁས་བླངས་ཀྱི་གསལ་བསྒྲགས་ཀྱི་ཏེ་ཀི་དེབ་འདི་ནཱ་བུ་ཚུ་གིས་མཇལ་བ་ཅིན་ག་ར་ཁ་གསལ་སྦེ་ཏེ་མར་ལུ་ཡོད་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་ལགས། ད་དྲི་བ་དང་བསམ་འཆར་བཀོད་མི་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ཀྱི་བརྗོད་དོན་འདི་ས་གཏེར་ཨིན་མས་ཟེར་ཞུ་ནི་ལགས། ཏེ་སྐབས་སུ་བབས་པའི་གི་གསུང་གྲོས་འདི་ས་གཏེར་དང་མཐའ་འཁོར་གནས་སྟངས་ལུ་གནོད་པ་ཡོད་པའི་གི་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་ངེའི་ཁ་ཐུག་ལས་དྲི་བ་མེད་མི་བསམ་འཆར་ཆུང་ཀུ་ཅིག་ཞུ་ནི་ཟེར་ཞུ་ནི་ལགས། ད་ས་གཏེར་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་རྒྱལ་ཁབ་ནང་ང་བཅས་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་གཏང་དགོ་པ་ཅིན་ཏེ་གཅིག་གཙོ་བོ་འདི་ས་གཏེར་ལུ་བརྟེན་དགོ་ལགས། ད་ས་གཏེར་ལུ་གཙོ་བོ་བརྟེནམ་ད་རང་བཞིན་གནས་སྟངས་འདི་ཁག་མི་ཆེ་ཟེར་ཞུཝ་མས། རང་བཞིན་གནས་སྟངས་འདི་མེདཔ་བཏང་ད་པ་ཅིན་དཔལ་འབྱོར་གོང་འཕེལ་ཡར་སོང་རུང་མཐའ་འཁོར་གནས་སྟངས་མེདཔ་བཏང་ད་པ་ཅིན་ང་བཅས་ཀྱི་མི་སེར་གྱི་ཚེ་སྲོག་ལུ་ཉེན་ཁ་ཡོད་ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱི་མཐའ་འཁོར་གནས་སྟངས་དང་ས་གཏེར་འདི་ཏེ་འདྲན་འདྲ་ར་སྐད་ཅིག་ཁར་ལྗིད་ཚད་བཏབ། ཕར་ཡང་གནམ་མེད་ས་མེད་མ་གནོདཔ་སྦེ་ཚུར་ཡང་མ་གནོདཔ་སྦེ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་དགོ་ཟེར་ཞུ་ནི་ལགས། དེ་འབད་ནི་གི་དོན་དག་ལུ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་གལ་སྲིད་ཀྱི་གོ་སྐབས་ཐོབ་པ་ཅིན་ང་བཅས་ཀྱི་ས་གཏེར་གྱི་ཁྲིམས་འདི་སྤྱི་ལོ་1995གི་ཁྲིམས་ཅིག་འདུག་ལགས། ཨ་ནི་ང་བཅས་ཀྱིས་ལེགས་བཅོས་འབད་དེ་ཞིནམ་ད་སྤྱི་ཚོགས་ཀྱི་ནང་ལུ་བཙུགས་ཏེ་སྦེ་ཁྲིམས་ལེགས་ཤོམ་ཅིག་བཟོ་ནི་གི་ཁས་བླངས་ནང་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ལགས། དེ་གུ་འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་བསམ་འཆར་དང་ལན་ག་ཅི་ར་བཀོད་ནི་ཡོད་རུང་ལགས། ལགས། ལགས། བཀའ་དྲིན་ཆེ་ལགས། ད་དོན་ཚན་འདི་ད་འབྲུག་མཉམ་རུབ་ཚོགས་པ་ལུ་ཕོགཔ་མས་ཟེར་ཞུ་ནི་ལགས། ད་མཉམ་རུབ་ཚོགས་པའི་ཁ་ཐུག་ལས་ཏེ་དོན་ཚན་འདི་ག་ཅི་ཐོབ་སྟེ་ཡོད་ག་དེ་ཅིག་ཐུགས་བདེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། བཞི་པ་མས། ལགས། དོན་ཚན་བཞི་པ། ད་དོན་ཚན་བཞི་པ་འདི་འབད་བ་ཅིན་རང་བཞིན་ཐོན་ཁུངས་ཚུ་ཉམས་འགྱོ་དོ་ཡོད་མི་ལས་བརྟེན་ཏེ་གིས་སྦེ་རྩི་ས་བཟོ་གྲྭ་ཁང་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་ཟེར་མས་ལགས། ད་རུང་ཚར་གཅིག་ང་ལགས་ཕུལ་གེ། རང་བཞིན་ཐོན་ཁུངས་ཚུ་ཉམས་འགྱོ་དོ་ཡོད་མི་ལས་བརྟེན་རྩི་ས་བཟོ་གྲྭ་ཁང་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་ཟེར། ལགས་སོ། ད་རང་བཞིན་ཐོན་སྐྱེད་ཚུ་ཉམས་འགྱོ་བ་ཅིན་ཏེ་ཐོ་ཕོག་ནི་འདི་བདེན་ཟེར་ཞུ་ནི་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ད་དཔེར་ན་ས་གཏེར་རྡོ་ར་ཨིན་རུང་ཏེ་ལོག་ཅི་ལོག་ཅི་བཟོ་མི་བཏུབ་པས་ལགས། ད་འདི་རང་བཞིན་གྱིས་ཏེ་འོང་དགོ་པས་ཟེར་ཞུ་ནི། དཔེར་ན་རྡོ་སྦོམ་ཤོས་བྱག་བཟུམ་ཅིག་ཡོད་པ་ཅིན་འདི་བཀྲུམ་ད་པ་ཅིན་ལོག་སྟེ་འདི་བཟུམ་ཅིག་ག་གིས་བཟོ་མི་བདེ་མས་ཟེར་ཞུ་ནི་ལགས། འདི་རང་བཞིན་གྱིས་སྦེ་ཏེ་ཡར་ལས་མར་རྡོ་འདི་གི་ཏེ་སྐད་ཅིག་ལྗིད་ཚད་ཊཱན་གཅིག་འབད་བ་ཅིན་ཊཱན་གཅིག་འབད་མི་གཞན་མི་ཐོན་མས། ནི་ཚར་གཅིག་བཀྲུམ་མི་ག་ལས་ཏེ་འགྱོཝ་མས་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ཏེ་རང་གི་ས་གཏེར་ཏེ་ད་དཔེར་ན་འབད་བ་ཅིན་རྩི་ས་བཟོ་གྲྭ་ཁུངས་ནང་ལས་ཕར་ཏེ་དགོཔ་འདི་དཔེར་ན་ཏེ་གཞན་ག་ནི་སྦེ་གཞི་ག་ཅི་ལུ་བཞག་བཏུབ་འདུག་ཟེར་བ་ཅིན་དཔལ་ལྡན་སི་མེནཊ་འདི་ཧེ་མ་ཤེར་སྦེ་བཙོངམ་ད་ལུ་ཏེ་འདི་ལོ་ངོ་50མས་ལགས། ལོ་ངོ་50ནང་འཁོད་ལུ་ཏེ་འདི་ནི་ནི་རེ་ཉམས་འགྱོཝ་ད་ཏེ་རྫོགས་པའི་གི་ཏེ་ཁོང་གིས་ཕོ་ཚོད་དེ་སྦེ་དཔག་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ག་ཅི་ར་བཏོན་རུང་ང་བཅས་ཀྱི་ད་ལྟོ་ང་བཅས་ཀྱི་ཏེ་རྒྱལ་ཁབ་ནང་ལུ་རྡོ་འབོད་ཏེ་ལའིམ་སི་ཊོན་དང་འདི་ཚུ་ཀུꯋཱར་ཙི་དང་ག་ར་འབོད་དྲགས་ཡོད་ཟེར་ང་བཅས་ར་གནམ་མེད་ས་མེད་ཀྱི་ཏེ་འདི་བཅོལ་ཏེ་སྦེ་ཏེ་མི་རིམ་གཉིས་ཀྱིས་སྦེ་བཅོལ་ཏེ་རིམ་གཉིས་ཕྱུགཔོ་ཐལ། ཏེ་དེ་ལས་འདི་རྒྱལ་ཁབ་མི་སེར་འབྲུག་མི་མི་སེར་ཡོངས་ཀྱི་རྒྱུ་ནོར་ཨིན་ལགས། ཏེ་འདི་དེ་སྦེ་བདེ་སྐྱིད་ཅིག་བཏང་པ་ཅིན་ཏེ་འདི་ལུ་གནད་འགག་ག་དེ་སྦེ་ཡོད་ཟེར་བ་ཅིན་ལོག་རང་མེདཔ་ད་ལུ་ཏེ་འདི་གཞན་ཁ་ལས་ཉོཝ་ད་ལུ་ད་ལྟོ་གོང་ཊཱག་གཅིག་ལུ་ཏེ་འབུམ་གཅིག་སྦེ་བཙོང་མི་མ་ཅིན་ལོག་ཚུར་ཉོཝ་ད་ལུ་འབུམ་60སྦེ་ཐོབ་པར་དཀའ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཏེ་འདི་རྫོགས་ནི་མེདཔ་ནི་ནཱ་ལས་ཕར་ཡུན་ཐུང་འདི་ཐོན་ཐོན་ས་ར་སྡོད་འོང་ནི་གི་ཐུགས་བཞེད་གནང་ནི་མི་འོང་། འདི་ང་བཅས་ཀྱིས་འཛེམ་སྟེ་བསྐྱེད་དེ་སྦེ་ཏེ་འཛེམ་སྟེ་བསྐྱེད་པའི་ནང་ལས་ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་ཧོངས་ལས་འབད་བ་ཅིན་ཏེ་ས་གཏེར་འདི་ང་བཅས་ར་འབྲུག་མི་ཡོངས་ཀྱི་སྦོམ་ཨིན། མི་རིམ་གཉིས་ཀྱི་སྦོམ་མེན། ཏེ་འདི་ཉིནམ་གཅིག་ལུ་རྫོགས་ནི་ཡོད། འདི་ག་ཅི་བསྟནམ་ད་ལུ་ཏེ་འདི་རྫོགས་ནི་མེད་པའི་གི་རྒྱུ་ཅིག་མེན། ཏེ་འདི་རྫོགས་ནི་ཡོད་ཟེར་མི་འདི་ཐུགས་ཁར་བསྣམས་ཏེ་སྦེ་ཏེ་འདི་ག་དེ་ཅིག་ཁྱབ་ཚུགས་ཚུགསཔ་ང་བཅས་ར་ཏེ་འབྲུག་མི་མི་རེ་རེ་བཞིན་དུ་ལུ་འཁོད་པའི་གི་ཏེ་སྲིད་བྱུས་ལམ་ལུགས་བརྩམ་དགོཔ་འདི་གལ་ཆེ། འབྲུག་མཉམ་རུབ་ཚོགས་པ་གི་ཏེ་ གཞི་རྩ་འདི་ཏེ་གསར་གཏོད་གུ་ལྷོདཔ་ད་ལུ་ཏེ་འདི་བསྐྱེད་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འདི་གུ་བསམ་འཆར་དང་དྲི་བ་ག་ཅི་ར་བསྐྱལ་རུང་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས་སོ། ཏེ་ད་ལྟོ་ང་ར་གི་ཏེ་ད་དྲི་བ་འདི་མེད་ལགས། ད་བསམ་འཆར་ཅིག་བཀོད་པ་ཅིན་ཏེ་ས་གཏེར་འདི་ང་བཅས་ཀྱི་རྒྱལ་ཡོངས་ཀྱི་ཏེ་ནང་ལུ་ཡོད་ཅིག་བརྒྱ་ཆ་ལས་འབད་བ་ཅིན་བརྒྱ་ཆ་7་དེ་ཅིག་ང་བཅས་དཔལ་འབྱོར་ལུ་ཏེ་འཛུལ་ཨིན་ཟེར་སླབ་ཨིན་ལགས། འདི་ནང་ལུ་ཏེ་བརྒྱ་ཆ་7། ད་དེ་འབདཝ་ད་ང་བཅས་ཀྱིས་རྩིས་རྐྱབ་ད་མར་ས་གཏེར་བཏོན་མི་འདི་ག་དེ་ཅིག་ཨིན་ཟེར་བ་ཅིན་ཏེ་ང་བཅས་ཀྱི་མི་སེར་ལས་བསྡོམས་ཕབ་པ་ཅིན་ཏེ་མི་བརྒྱ་ཆ་ལས་20་གིས་ཏེ་ང་བཅས་ཀྱི་ས་གཏེར་གྱི་འབྱུང་ཁུངས་འདི་བརྒྱ་ཆ་80་དེ་ཅིག་ཏེ་མི་20་དེ་ཅིག་གིས་ནེམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། བརྒྱ་ཆ་20་དེ་ཅིག་གིས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་འདི་ནང་ལུ་ཏེ་འདྲ་མཉམ་དང་དྲང་བདེན་འདི་མ་པ་ལས་ར་ཏེ་མི་མཐོང་ས་མིན་འདུག་པ། ཏེ་མི་མེད་པའི་ཁར་ཏེ་ད་གནས་སྟངས་ལུ་གནམ་མེད་ས་མེད་ཀྱི་གནོད་པ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་ནང་ལུ་ཏེ་རྩ་བ་ནད་པའི་འབྱུང་མི་འདི་ཏེ་ཁྲིམས་ལུགས་འདི་ཏེ་མ་པ་ག་ར་ཁྲིམས་འདི་ཏེ་བརྩམས་ཏེ་ར་འདུག། དེ་འབདཝ་ད་འདི་ལག་ལེན་མ་འཐབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲིམས་འདི་ང་བཅས་ག་ཅི་ར་ནེམ་འབད་དགོ་པས། ལགས་བཀའ་དྲིན་ཆེ་ལགས། ལགས་ལགས། དེ་གུ་མཉམ་རུབ་ཀྱི་ངོ་ཚབ་ཁ་ཐུག་ལས་བསམ་འཆར་དེ་གུ་ལན་ཕུལ་ནི་ཡོད་པ་ཅིན་ལགས། ལགས། ནཱ་ཁ་ཐུག་ལས་བསམ་འཆར་དེ་གུ་ལན་ཕུལ་ནི་ཡོད་པ་ཅིན་ལགས། ལགས་སོ། ང་དྲི་བ་སྒུག་སྟེ་ཡར་ནུག་ལགས། ལགས་སོ། ད་བསམ་འཆར་ཟེར་རུང་ཏེ་ང་བཅས་རའི་འབྲུག་མི་ཡོངས་ཐུགས་ཁར་བསྣམ་དགོཔ་འདི་ཏེ་ས་གཏེར་གུ་ལྷོདཔ་ད་ལུ་ཏེ་ང་བཅས་རའི་འབྲུག་མི་མི་ཁུག་རེ་རེ་བཞིན་དུ་ལུ་འདི་ལུ་དབང་ཟེར་མི་འདི་ཏེ་ཐུགས་ཁར་བསྣམ་དགོ། མི་རིམ་གཉིས་ཀྱིས་བཅོས་ནི་མེན་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་ད་རེས་ནངས་པ་ང་བཅས་གནས་ཚུལ་གོ་ཡི་ལགས། ལ་ལུ་ལུ་ཏེ་ས་གཏེར་གྱི་བཅོས་ནི་གི་དབང་ཚད་ཐོབ་ད་ལུ་འདི་གཞན་ཁ་ལས་ཕར་གྱི་ཞག་གྲངས་རྐྱབ་ནི་གི་དབང་ཚད་སྦེ་ཏེ་བཀོཝ་ད་ལུ་མར་ལུ་མར་འོག་ལུ་གུ་རྐྱབ་ས་ས་གི་དོང་བཀོཝ་མས་ཟེར་གོ་ཡི་ལགས། ཏེ་ཨ་ནི་འབད་མ་དམ་ཅིག་ང་བཅས་ར་མི་ཡོངས་ཀྱི་རྒྱུ་ནོར་ཨིན་ཟེར་མི་འདི་ཐུགས་ཁར་བསྣམ་དགོཔ་ཅིག་འདི་གལ་ཆེ་ཟེར་ཏེ་འདི་ཐུགས་ཁར་བསྣམ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ད་མ་པ་ང་བཅས་ད་ལྟོ་དོན་ཚན་འདི་གཙོ་བོ་ར་ད་རང་བཞིན་ཐོན་ཁུངས་ཚུ་ཉམས་འགྱོ་དོ་ཡོད་མི་ལས་བརྟེན་ཏེ་དཔྱེ་འབད་བ་ཅིན་ཏེ་རང་བཞིན་ཐོན་སྐྱེད་རྩི་ས་བཟུམ་ཅིག་བཟོ་གྲྭ་ཁང་ཚུ་ནང་ལས་ཕར་ཏེ་ཨ་ནི་ལའིམ་སི་ཊོན་འདི་ཚུ་མེདཔ་འགྱོ་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ད་རྩི་ས་གི་བཟོ་གྲྭ་འདི་ཚུ་ལུ་ཐོ་ཕོག་དོ་ཡོདཔ་བཟུམ་སྦེ་དཔྱེ་ཅིག་སྦེ་ཏེ་ང་བཅས་རྩི་ས་གི་བཟོ་གྲྭ་འདི་ལུ་བཞག་ནུག་ཟེར་ཞུ་ནི་ལགས། མ་གཞི་གིས་ཏེ་རང་བཞིན་གྱི་ཐོན་ཁུངས་ཚུ་ཉམས་འགྱོ་མི་ལས་བརྟེན་ཏེ་གིས་སྦེ་གཞན་དང་གཞན་ཡང་ཏེ་ང་བཅས་ར་ས་གཏེར་གྱི་རིགས་འདི་ཚུ་ལུ་ཏེ་ཐོ་ཕོག་དོ་ཡོད་པའི་གི་སྐོར་ལས་ཨ་ནི་གུ་ཨིན་ཟེར་ཞུ་ནི་ལགས། དོན་ཚན་འདི་ད་ནཱ་ལས་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ཀྱི་གསུང་གྲོས་འདི་ད་རྩི་ས་འདི་ཏེ་མར་ལས་མར་ལས་བཏོན་ཏེ་སྦེ་ང་བཅས་ར་གིས་ཏེ་རང་བཞིན་ས་གཏེར་གྱི་ལཱ་འདི་ཤུགས་སྦེ་འབད་འབདཝ་ད་ལུ་ཏེ་རྩི་ས་བཟོ་ས་དགོ་པའི་གི་ཏེ་ང་བཅས་ར་གི་རྫས་སྦྱོར་འདི་ཚུ་མི་ལང་ནི་མས་པ་ལགས། ཨ་ནི་མ་ལངམ་ད་ལུ་ཏེ་དེ་གི་སྐོར་ལས་དུམ་གྲ་ཅིག་ང་ར་གིས་བསམ་འཆར་ཞུ་ནི་ཟེར་ཞུ་ནི་ལགས། ད་ས་གཏེར་འདི་ཁག་ཆེ་ཁག་ཆེཝ་ད་ལུ་ཏེ་ང་བཅས་ཀྱི་ད་རྩི་ས་འདི་ང་བཅས་ཁྱིམ་རྐྱབ་ས་ལུ་དགོཔ་ད་ལུ་རྩི་ས་ནང་ལུ་དགོ་པའི་གི་རྫས་སྦྱོར་འདི་ཌོ་ལོ་མའིཊ་ལོ་ལའིམ་སི་ཊོན་ལོ་ཟེར་ཡོད་ལགས། ད་ཨ་ནི་ལེགས་ཤོམ་སྦེ་བདག་འཛིན་འབད་དེ་དུས་ཡུན་རིངམོ་གི་རིང་ལུ་བཞག་ནི་གི་དོན་དག་ལུ་ཁྱད་ཆོས་དགོ་ལགས། ཁྱད་ཆོས་འདི་ག་ལས་ཐོབ་སྨོ་ཟེར་བ་ཅིན་ཁྱད་ཆོས་འདི་ང་བཅས་ར་དཔེ་ཆ་སྦོམ་ལྟ་མི་དེ་ནང་ལུ་གནམ་མེད་ས་མེད་སྦྱོང་བརྡར་ཡོད་མི་མང་ཤོས་ཅིག་ར་གཞུང་གཡོགཔ་ནང་ལས་ཐོན་དགོ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་གི་ཇི་ཨོ་ལོ་ཇི་གི་ནི་མེ་པིང་འདི་ཚུ་རྐྱབ། ག་ཏེ་ལུ་ལའིམ་སི་ཊོན་ཡོད་ག་ག་ཏེ་ལུ་ཌོ་ལོ་མའིཊ་ཡོད་ག་དེ་ག་དེམ་ཅིག་འཕྲལ་དང་མྱུར་དུ་ལུ་པྲོ་ཌག་ཤཱན་འབད་ན་ཧང་འགྱོ་འདི་ག་དེམ་ཅིག་འབད་ན་ཨ་ནི་འབད་ནི་གི་དོན་དག་ལུ་མི་ཁྱད་ཆོས་བཙུགས་དགོ་ལགས། ཁྱད་རིག་ཡོད་མི། ཏེ་ཁྱད་རིག་ཡོད་མི་འདི་གཞུང་གཡོགཔ་ནང་བཏོན་དགོ། གཞུང་གཡོགཔ་ནང་ལུ་ཨ་ནི་བཟུམ་ཡར་རྒྱས་བཏང་ནིའི་དོན་དག་ལུ་ང་བཅས་ཀྱིས་གཞུང་གཡོགཔ་ལུ་རྒྱབ་སྐྱོར་སྦོམ་སྦེ་བྱིན་མི་འདི་ར་ཨ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་ལགས། འདི་ལུ་འབྲུག་མཉམ་རུབ་ཀྱི་ཁ་ཐུག་ལས་ལན་ཕུལ་ནི་ཡོད་པ་ཅིན་ལགས། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་ཏེ་གནང་བ་ཞུཝ་ད་ཨ་ཙི་ཅིག་སྦེ་ཏེ་ལཱ་འབདཝ་ད་ལུ་ཚད་ལས་བརྒལ་འབདཝ་ད་ལུ་ཏེ་འདི་ཡར་གཟིགས་མི་གིས་མ་གཟིགསཔ་ཨིན་ན་ཏེ་གཟིགས་མི་གིས་མ་མཐོང་གཟིགས་སྟབས་ཏེ་ཕྱག་ལཱ་གནང་མི་གིས་ཏེ་འདི་ནང་ལུ་གནངམ་ད་ལུ་ཏེ་རྡོ་ཐལ་འབད་ནི་འདི་ཏེ་ཕར་ཤུལ་ཨ་ཙི་མར་ཕབ་འབད་འབད་བ་ཅིན་ཏེ་ང་བཅས་ཀྱི་གཡུས་ཁ་ཐུག་བཞུགས་མི་གི་ཏེ་རོགས་ལྟ་བ་འདི་དང་ཏེ་རྒྱལ་ཁབ་ལུ་ཕན་པའི་གི་ལྟ་བ་ཨིན་མས། ཏེ་འདི་དང་གཅིག་མཐུན་འགྱོ་ནི་གི་ཏེ་བསམ་འཆར་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་ལྟོ་འབྲུག་མཉམ་རུབ་ཚོགས་པ་ གོ་སྐབས་མ་ཐོབ་པ་ཨིན། ཐོབ་པ་ཅིན་ཏེ་དམིགས་ཡུལ་ངོ་མ་འདི་ར་ད་ས་གཏེར་ཟེར་ག་ལས་ཏེ་འདི་ཧང་ད་ལྟོ་གཞུང་གསརཔ་བཟོ་དགོ་མི་འདི་ར་འདི་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་རོགས་མཐུན་ལམ་དང་མཐུན་ལམ་བཅད་དེ་སྦེ་སྔོན་མ་གི་ལུགས་སྲོལ་གུ་གནས་གཏེར་ཡར་སོང་པ་ཅིན་ས་གཏེར་གྱི་ཐད་ཁར་ལྷོདཔ་ད་ལུ་ཏེ་ལགཔ་ཐུབ་མི་འདི་ཐུབ་ཐུབ་ས་ར་ཏེ་འདི་གིས་འཕྲོག་སྦེ་ཡར་འགྱོ་འོང་ཟེར་ཞུ་ནི་ལགས། ཏེ་གསརཔ་ཅིག་བསྐྱལ་བཏང་པ་ཅིན་ཏེ་མཐུན་ལམ་གསརཔ་བཟོ་དགོ་ལགས། གསརཔ་བཟོ་ཚུགས་ཚུགས་ལུ་ཏེ་དཀའ་ངལ་བྱུང་སྟེ་ནད་ཀྱི་བར་ན་ཏེ་ཁས་བླངས་ཡང་ཡོད། ང་བཅས་ཀྱིས་རོགས་ནི་བ་དྲག་པའི་སྲིད་ཚོགས་ཐོན་པ་ཅིན་ཏེ་འདི་ལུ་ཕུལ་ཏེ་སྦེ་འཕྲོ་མཐུད་དེ་ཏེ་སོ་སོ་སྦེ་བརྒྱུད་ག་ལས་ང་བཅས་རའི་གི་རྒྱུ་ནོར་ཟེར་ནི་མིན་ནུག། ག་ཅི་ཐད་ལས་འབད་རུང་ཏེ་ང་བཅས་དམངས་གཙོའི་རིང་ལུགས་ནི་གནམ་མེད་ས་མེད་ཏེ་དར་ཞིང་རྒྱས། ཕྱི་གི་རྒྱལ་ཁབ་ཀྱིས་གཟིགས་རུང་ཏེ་དམངས་གཙོའི་རིང་ལུགས་འདི་རོགས་ཏེ་ཡར་ལུ་ཏེ་ནི་དྲག་མནོ་བ་ཅིན་ནི་བ་དྲག་པའི་སྲིད་ཚོགས་ཐོན་ནི་འདུག་ཟེར་ཏེ་ཧ་ལས་ཏེ་ཡིད་ཆེས་འབད་ནི་འདི་ཏེ་ཡར་འཕར་འགྱོ་འོང་ཟེར་ཏེ་ཨ་ནེ་སྦེ་མནོ་དོ་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས་སོ། ད་མཇུག་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས་སོ་ལགས། ད་ང་རའི་གི་ཏེ་བསམ་འཆར་ཅིག་ནཱ་ལུ་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་ད་ལྟོ་གི་དྲི་བ་ངོ་མ་འདི་ར་ཏེ་མ་པ་རྩི་ས་གི་བཟོ་འབདཝ་ད་ལུ་རྩི་ས་གི་བཟོ་ནི་གི་ཏེ་རྫས་སྦྱོར་འདི་ཚུ་མ་ལོང་མི་གི་སྐོར་ལས་ཏེ་ང་བཅས་ར་གི་ས་གཏེར་འདི་ཚུ་མ་ལོང་མི་གི་སྐོར་ལས་བཟུམ་ཅིག་སྦེ་གོཝ་མས་ལགས། ད་ཨ་ནེ་སྦེ་འབད་འབདཝ་ད་ལུ་མ་པ་འདི་རྐྱངམ་ཅིག་གིས་མི་དོ་ཡ་ལགས། ད་རེས་ནངས་པ་ང་བཅས་ར་མར་གདུང་བསམ་གྱི་རྩི་ས་གི་སི་མེནཊ་ཕེཀ་ཊི་རི་འདི་ཚུ་ཡང་ཏེ་ཧ་ལམ་ཏེ་ད་སྒོ་བསྡམ་བསྡམ་བཟུམ་ཅིག་ཨིན། ད་ང་ཐད་རི་བ་རི་སྦེ་ཞུ་མི་ཤེས་པས། ཏེ་ཨ་ནི་འདི་ཚུ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་འདི་ང་བཅས་ར་ནཱ་གི་རྫས་སྦྱོར་མ་ལོངམ་ལས་མེན་ལགས། མ་པ་རྒྱ་གར་གྱི་རྒྱལ་ཁབ་ནང་ལས་GST་འདི་གི་ལས་བརྟེན་ཏེ་གིས་ཨིན་ཟེར་ཞུ་ནི། ཨིན་རུང་ད་ལྟོ་འདི་དང་འབྲེལ་བ་མེདཔ་ལས་བརྟེན་ཏེ་གིས་སྦེ་ང་ནཱ་ལུ་མི་ཞུ། ཏེ་ནཱ་ཞུ་དགོ་མི་འདི་ང་བཅས་ར་གི་རྫས་སྦྱོར་འདི་ཚུ་མ་ལོངམ་འདྲཝ་ཅིག་འབད་བ་ཅིན་ས་གཏེར་འདི་ཚུ་མ་ལོངམ་འདྲཝ་ཅིག་འབད་བ་ཅིན་ལེགས་ཤོམ་སྦེ་ང་བཅས་ར་འདི་གི་སྐོར་ལས་ཞིབ་འཚོལ་ཅིག་འབད་དགོ་ལགས། ཞིབ་འཚོལ་འབད་ནི་གི་དོན་ལས་སྦེ་ཚོགས་ཆུང་ཅིག་ལེགས་ཤོམ་སྦེ་བཟོ་འབད་ཞིནམ་ལས་ཚོགས་ཆུང་འདི་ནང་ལུ་མཁས་མཆོག་འདི་ཚུ་བཙུགས་ཏེ་གིས་སྦེ་ལགས། ག་དེ་སྦེ་ནཱ་ལས་ཕར་གྱི་སྟབས་མ་བདེཝ་འདི་ཚུ་ག་དེ་སྦེ་སེལ་དྲག་ག། ཏེ་ག་ར་དེ་ལས་སྟབས་མ་བདེ་མི་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་ཐོན་ཡི་ག། ད་ནཱ་ལས་ཕར་ག་དེ་སྦེ་སེལ་ནི་ཨིན་ན། གདོང་ལེན་ག་དེ་སྦེ་ཡོད་ག། ནི་གི་ནཱ་ལས་ཕར་ཡུན་བརྟན་བཟོ་ནི་གི་ཏེ་ང་བཅས་ར་གི་འཆར་གཞི་དང་དེ་ལས་ཞིབ་འཚོལ་འདི་ཚུ་མཛད་དགོ་ཟེར་ཞུ་ནི་ལགས། ལགས་སོ་ལགས། ད་རུང་འདི་གུ་མཉམ་རུབ་ཀྱི་ངོ་ཚབ་ཁ་ཐུག་ལས་ལགས། ལགས་སོ། ཡང་ལས་ཡང་གོ་སྐབས་ཐོབ་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ཐུགས་བདེན་མས། ཏེ་རྩི་ས་ད་ཅི་ཞུ་དོ་བཟུམ་སྦེ་ཨིན། རྩི་ས་འདི་ཏེ་མ་ལངམ་ཅིན་མ་ལངམ་འགྱོ་དགོ་མི་འདི་ཉིནམ་གཅིག་ལུ་རྫོགས་ནི་ཡོད་ལགས། ག་ཅི་ར་འབད་རུང་ང་བཅས་ར་གི་ཏེ་ང་བཅས་ཀྱི་ས་གཏེར་འདི་ག་ཅི་ར་ཨིན་རུང་རྡོ་ར་ཨིན་རུང་ཉིནམ་གཅིག་རྫོགས་འོང་ཟེར་ཞུ་ནི། ད་དཔེ་སྦེ་ཞུ་བ་ཅིན་ང་བཅས་ར་ཡར་ལས་མར་ཆུ་བྱ་རྐྱབ་ད་ལུ་ཏེ་རྒེད་འོག་ནང་ལུ་ཕར་ད་ཅི་མ་དངུལ་འབོར་ཆེ་ཏོག་ཏོ་སྦེ་གནང་དོ་ལུ་ཆུ་བྱ་རྐྱབ་ཡི་ཟེརཝ་ད་ལུ་ཡར་ལས་མར་ང་བཅས་ར་གི་ཚལ་ཁྱི་གི་ཆུ་འདི་ཏེ་ང་བཅས་ར་ཐབས་ཤེས་གནས་སྐབས་བསྟེན་ཏེ་བྱུང་པ་ཅིན་ག་དེ་སྦེ་འབད་དགོ་ཟེར་བ་ཅིན་ཡར་ལས་མར་ཆུ་འདི་ཆུ་བྱ་གཡས་དང་གཡོན་ལས་རྐྱབ་བཞག་ཞིནམ་ལས་ཆུ་འདི་ཤུགས་སྦེ་རྒྱུག་མ་བཅུག་པར་འབད་ཞིནམ་ལས་ང་བཅས་ར་གིས་ཏེ་ཀེ་ཀེ་བཀྲག་སྟེ་སྦེ་རྩིགཔ་དང་འདི་ཚུ་རྐྱབ་བཞག་པ་ཅིན་ཡར་ལས་མར་ཆུ་འདི་ཤུགས་བཏོན་འོངམ་ད་ལུ་ཏེ་ལམ་རྒྱུག་བཅུག་དགོ་པས་ཟེར་དེ་སྦེ་འདུག་ལགས། ལམ་རྒྱུག་སྟེ་འོང་པ་ཅིན་ཆུ་འདི་འགོབ་བཅུག་དགོ་པས་ཟེར། འགོབ་སྟེ་འོང་པ་ཅིན་ནི་བ་ལྷོདཔ་སྦེ་འབད་དགོ་པས་ཟེར་མི་གི་འབྱུང་ཁུངས་འདི་ར་གནམ་བྱཱར་ཡར་ལས་མར་ཤུགས་སྦེ་འོངམ་ད་ལུ་ལོག་ཆུ་རྒྱུན་མར་ཆུ་འདི་མར་ཞོབ་ད་ལུ་ཏེ་ང་བཅས་ལུ་ཡར་ལྕེ་རྐྱབ་རྐྱབ་འདི་གིས་ག་ཅི་འཁྱིད་དེ་འོང་ཟེར་བ་ཅིན་བྱེམ་དང་རྡོ་འདི་ཚུ་ང་བཅས་ར་ལུ་འཁྱིད་དེ་འོང་ཟེར་ཞུ་ནི་ལགས། ཅིག་ཕན་པ་བྱེམ་དང་རྡོ་འདི་གལ་ཆེ་བའི་གི་ས་གཏེར་འདི་ང་བཅས་ར་མི་སེར་རྒྱལ་ཁབ་ནང་ལུ་ཡར་ལས་མར་འོང་མི་འདི་ང་བཅས་བཅོས་ནི་ཐོབ་ལགས། ཏེ་གཉིས་པ་ཟེརཝ་ད་ལུ་མར་ལས་མར་བཞུགས་སྡོད་མི་གི་ཚུ་ཏེ་ཨ་ལུ་ཡང་ཆུ་འབག། ཏེ་གཞན་འདི་ལུ་རང་གི་ཨ་ལུ་ཡང་ཆུ་འབག། དེ་བཟུམ་སྦེ་ཏེ་ཞིང་ཨིན་རུང་གནམ་མེད་ས་མེད་ཀྱི་བྱེག་འདི་འབག་འགྱོ་མི་འདི་ལུ་ཡང་གནམ་མེད་ས་མེད་ཕན་ཐབས་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་ཏེ་ག་གིས་གཟིགས་བཞུགས་མི་ལུ་ཅིག་གསོལ་འདེབས་ག་ཞུ་ནི་ཚུ་བ་ཅིན་ཏེ་ཆུ་བྱ་རྐྱབ་ད་ལུ་ཡར་ལས་མར་ཆུ་འདི་གནམ་མེད་ས་མེད་ཤུགས་བཏོན་བཏང་མ་བཏང་མ་སྦེ་ཏེ་ཐབས་ཤེས་གནས་སྐབས་བསྟེན་ཏེ་སྦེ་ཏེ་ང་བཅས་རའི་ས་གཏེར་འདི་ང་བཅས་ནཱ་ལུ་བགོ་སྟེ་བཞག་ནི་ཡོདཔ་ཅིག་བཀའ་དྲིན་བསྐྱང་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཀྱི་ཁ་ཐུག་ལས་ཀྱི་དོན་ཚན་གུ་ལུ་ཏེ་ནཱ་ལས་དོན་ཚན་གྱི་གསལ་ཞུ་ཕུལ། དེ་ལས་དྲི་བ་དྲིས་ལན་འདི་ཡང་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་འདི་ནང་ལུ་མང་ཤོས་ཅིག་གིས་ར་ཏེ་བསམ་འཆར་སྦེ་ར་བཀོད་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་དོན་ཚན་ཐོབ་མི་འདི་འབྲུག་ཀུན་མཉམ་གྱི་ངོ་ཚབ་ཨིན་མས་ཟེར་ཞུ་ནི་ལགས། ད་འབྲུག་ཀུན་མཉམ་གྱི་ངོ་ཚབ་ཀྱི་ཁ་ཐུག་ལས་ཀྱི་དོན་ཚན་གྱི་ཨང་གྲངས་ཅིག་ང་ལུ་གསུང་གནང་ཤིག་ལགས། ལགས། ཨང་གྲངས་གསུམ་ལགས། ཨང་གྲངས་གསུམ། ཨང་གསུམ་པ་ལགས། ལགས། ད་ཨང་གྲངས་གསུམ་པ་འདི་ཨིན་པ་ཅིན་ལགས། ས་གཏེར་ས་ཁོངས་ཚུ་ནང་ལུ་ལམ་ལུགས་ཚུ་ཚུལ་དང་ལྡནམ་སྦེ་ལག་ལེན་འཐབ་སྟེ་མེདཔ་སྦེ་མཐོང་ནུག་ཟེར་མས་ལགས། ས་གཏེར་ས་ཁོངས་ཚུ་ནང་ལུ་ལམ་ལུགས་ཚུ་ཚུལ་དང་ལྡནམ་སྦེ་ལག་ལེན་འཐབ་སྟེ་མེདཔ་སྦེ་མཐོང་ནུག་ཟེར། ད་འདི་ཐུགས་བདེན། ད་ ད་ང་བཅས་ར་གི་ད་རུང་མར་ལས་ཁོང་གིས་ཞིབ་འཚོལ་འབད་བའི་གི་ཏེ་རི་པོརཊ་ཅིག་འདུག་ལགས། ཏེ་འདི་ནང་ལུ་བལྟ་སྟེ་འབདཝ་ད་ལུ་ཏེ་ད་མ་གཞི་གི་ཁྲིམས་ལུགས་འདི་ཚུ་མ་བཏུབ་བཏུབ་སྦེ་བཟོ་སྟེ་འདུག་ལགས། ས་གཏེར་གྱི་སྐོར་ལས། ཏེ་ཁྲིམས་ལུགས་ཡང་འདུག། སྲིད་བྱུས་ཡང་འདུག། དེ་འབདཝ་ད་ལུ་ཏེ་འདི་ལག་ལེན་འཐབ་མི་ཅིག་ཏེ་ལེགས་ཤོམ་མིན་ནུག་ཟེར་ཞུ་ནི་སྦེ་ཨིན། དང་པ་ཅིག་གིས་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་ད་ས་གཏེར་ལས་བཏོན་མི་གི་མ་དངུལ་འདི་གནམ་མེད་ས་མེད་ཏེ་རྒྱ་སྦོམ་སྦེ་ར་འདུག། ནཱ་ལས་ཕར་ཏེ་མ་འོངས་པ་ནང་ལུ་གནམ་མེད་ས་མེད་ཀྱི་རྒྱ་ཆེ་རུ་བཟོ་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་སྦེ། དེ་འབདཝ་ད་ལུ་ད་ལྟོ་ང་བཅས་མར་ལུ་ཏེ་ད་ཁྲིམས་དང་མ་འཁྲིལ་གྱི་ལཱ་ལེ་ཤ་ཅིག་ར་ཏེ་འབད་དེ་འདུག་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་གིས་ཏེ་ད་མི་ནང་ལུ་ཏེ་ས་གཏེར་འདི་བཏོནམ་ད་ལུ་ཏེ་ད་ཚད་ལས་བརྒལ་ཏེ་བཏོན་ཏེ་ཨིན་མས་ལགས། ད་མི་ནང་ཉིནམ་གཞུང་གི་ཁ་ཐུག་ལས་གཞན་མི་ཅིག་མི་ནང་བཞག་སྟེ་སྦེ་ང་བཅས་མི་ནང་ས་གཏེར་འདི་ཉིནམ་རེ་ག་དེ་བཏོན་དོ་ག་འདི་དབྱེ་བ་དཔྱད་མི་ཅིག་དགོཔ་ཨིན་དོ་མས། དེ་འབདཝ་ད་ལུ་ཏེ་མི་ནང་ལུ་ཏེ་མི་ད་མི་མིན་ནུག། ཏེ་དེ་ལས་བརྟེན་ཏེ་སྦེ་ཏེ་ས་གཏེར་འདི་ཡོདཔ་ཅིག་ད་ཉིནམ་གཅིག་ནང་ཊཱག་10་བཏོན་ས་ལུ་ཊཱག་30་40་སྦེ་བཏོན་འབག་པའི་ལོ་རྒྱུས་འདུག་ལགས། ཏེ་འདི་ནང་ལུ་ཏེ་ད་རོ་ཡལ་ཊི་ཟེར་མི་འདི་མས། ད་རོ་ཡལ་ཊི་འདི་ད་སྔོན་མ་2005 6་ཨ་ནཱ་གི་རོ་ཡལ་ཊི་གུ་བཀལ་ཏེ་མས་ལགས། ཏེ་འདི་གནམ་མེད་ས་མེད་ཆུང་ཀུ་ས་ཨེ་ཀར་རེ་ལུ་ཏེ་ཏི་རུ་1000་གི་ལོ་རྒྱུས་སྦེ་ཨིན་མས། ཏེ་ད་བ་ཛར་ལུ་ཏེ་ཚོང་འདི་ས་གཏེར་གྱི་ཚོང་འདི་གནམ་མེད་ས་མེད་གོང་ཡར་འཛེགས་ཏེ་འགྱོ་སྟེ་འདུག། ཨ་ནི་ལས་བརྟེན་ཏེ་སྦེ་ཏེ་ཁོང་ས་གཏེར་བཏོན་མི་མི་ཚུ་གནམ་མེད་ས་མེད་ཀྱི་ཏེ་ཁེ་སང་ཏེ་ཌབ་ལ་ལས་ཌབ་ལ་ཨ་ནི་སྦེ་ཟ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་འདི་ནང་ལུ་ཏེ་ད་ང་བཅས་ཀྱི་ལག་ཁྱེར་འདི་ཏེ་ད་ལོ་25་སོང་སོང་སྟེ་ཨིན་མས་ལགས། དེ་འབད་བ་ཅིན་ཏེ་གནམ་མེད་ས་མེད་ང་བཅས་མི་སེར་གཞན་ལུ་ཏེ་གོ་སྐབས་མ་པ་ལས་མིན་ནུག་ལགས། ཏེ་ལའི་སེནསི་འདི་ཏེ་ད་ང་བཅས་མར་ཏེ་25འི་གུ་ལས་མར་10་དེ་ཅིག་ཏུ་ཕབ་ར་ཕབ་དགོ་པས་ལགས། ནི་མ་ཕབ་པ་ཅིན་ང་བཅས་ཀྱིས་ཏེ་ད་ང་བཅས་འདྲ་མཉམ་དྲང་བདེན་འདི་མ་པ་ལས་མི་འགྱོ་ཟེར་ཞུ་ནི་སྦེ་ཨིན། ལགས་ལགས་བཀའ་དྲིན་ཆེ་ལགས། ལགས་ད་ད་རུང་ང་ར་གིས་དྲན་གསོ་བཟུམ་སྦེ་ཏེ་དོན་ཚན་འདི་ཚར་ཞུ་གེ་ལགས། ས་གཏེར་ས་གོ་ཚུ་ནང་ལུ་ལམ་ལུགས་ཚུ་ཚུལ་དང་ལྡནམ་སྦེ་ལག་ལེན་འཐབ་སྟེ་མེདཔ་སྦེ་མཐོང་ནུག་ཟེར་མི་འདི་གུ་ཨིན་ཟེར་ཞུ་ནི། ད་འདི་ལུ་ཏེ་བསམ་འཆར་དང་དྲི་བ་བཀོད་མི་འདི་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ས་གཏེར་འདི་བཏོན་མི་སྐབས་སུ་ལུ་ལམ་ལུགས་དང་ནེམ་འདི་ཚུ་སྒྲིང་སྒྲིང་མིན་ནུག་ཟེར་སྙན་ཞུ་ནང་ཨ་ནེ་སྦེ་ཐོནམ་མས་ཟེར་ཏེ་ད་རིས་ཀྱི་གསུང་གྲོས་འདི་དེ་སྦེ་ཨིན་མས་ལགས། ཏེ་ང་བཅས་ཀྱིས་དེ་གི་སྐོར་ལས་གསུང་གྲོས་ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ཡང་གནང་སོ་ཅི། དེ་ལས་དང་ཞག་འབདཝ་ད་ང་བཅས་ར་ཆ་ཁྱབ་བར་ན་ཡང་གསུང་གྲོས་གནང་ཡི་ལགས། ཏེ་ད་ལྟོ་ནཱ་ཏེ་བྷུ་ཊཱན་ཀུན་མཉམ་པར་ཊི་གིས་ཞུ་དོ་བཟུམ་སྦེ་ར་ཨིན་མས། མ་པ་སྲིད་བྱུས་དང་ལམ་ལུགས་འདི་ཚུ་མེདཔ་འདི་མེན་པས་ལགས། འདུག་ལགས། ཨིན་རུང་མར་འཛིན་སྐྱོང་འབད་བའི་སྐབས་སུ་ལུ་དུམ་གྲ་ཅིག་ཐང་ཐིག་ཞུགས་ཏེ་ར་འདུག་ལགས། ཏེ་ང་བཅས་ར་ས་གཏེར་རྐྱངམ་ཅིག་མེན། ད་བཟོ་སྐྲུན་གྱི་ལཱ་ཀོན་སི་ཊ੍ರག་ཤཱན་འབད་རུང་ག་ཅི་ར་འབད་རུང་ཏེ་གཞུང་གཡོག་མཁས་པ་འདི་ཚུ་གིས་སླབ་ནི་འདུག་ལགས། ང་བཅས་ནཱ་ལཱ་ག་ཅི་ར་འབདཝ་ད་ཏེ་འགོ་བཙུགསཔ་ད་འདི་གནམ་མེད་ས་མེད་དམ་དྲགས། མཇུག་བསྡུ་རནམ་ད་ལུས་ཨ་ནི་ཧ་སི་སི་སྦེ་ཨིན་མས་ཟེར་སླབ་མས་ལགས། Tight beginning and loose end ཟེར་སླབ་མས་ལགས། ཏེ་ཨ་ནི་འདི་ཚུ་ག་ར་ལེགས་བཅོས་འབད་དགོཔ་འདུག། ཏེ་ངེའི་ཁ་ཐུག་ལས་འབད་རུང་ང་བཅས་སྲིད་དོན་ཚོགས་པ་ག་གིས་ར་ཏེ་གཞུང་སྐྱོང་ནི་གོ་སྐབས་ཐོབ་རུང་དེ་ཚུ་མཉམ་ལེགས་བཅོས་འབད་དགོཔ་འདུག་ཟེར་ཞུ་ནི་ལགས། མི་སེར་དམངས་གཙོའི་ཚོགས་པ་ཁ་ཐུག་ལས་དེ་ལུ་རྒྱབ་སྐྱོར་ཧྲིལ་བུམ་སྦེ་ཁྲིམས་ཡང་འཕྲི་སྣོན་འབད་སྲིད་བྱུས་དང་ལམ་ལུགས་འདི་ཚུ་སྒྲིང་སྒྲིང་སྦེ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ལགས། དེ་གུ་ཀུན་མཉམ་གྱི་ངོ་ཚབ་ཁ་ཐུག་ལས་ལགས། ལན་དང་འདི་ཚུ་ཡོད་པ་ཅིན། ད་འདི་ཁ་ཐུག་ལས་ཏེ་ད་གནམ་མེད་ས་མེད་དྲི་བ་ཟེར་མིན་ནུག་སྨོ་ལགས། བསམ་འཆར་བཟུམ་ཅིག་ཨིན་པས། ཏེ་དེ་ལས་བརྟེན་ཏེ་སྦེ་ཏེ་ད་མ་པ་རྩ་བ་ད་ནཱ་གི་ད་རུང་འདི་ནང་ལུ་ཁྲིམས་དང་ཚུལ་ཁྲིམས་སྦེ་ནཱ་ཚུལ་དང་མཐུན་པའི་གི་ལཱ་འབད་ག་མ་འབད་གི་སྐོར་ལས་ཅིག་ཨིན་པས་ལགས། ཏེ་འདི་ནང་ལུ་ད་ཅི་ང་གིས་ཞུ་ཡང་ཞུ་ཡི། ཏེ་ད་འདི་ཨིན་ལགས། ཏེ་མ་པ་ལས་ར་ཏེ་ད་ཚུལ་དང་མ་མཐུན་མི་ལཱ། ཏེ་དེ་ལས་ནི་ནཱ་ཏེ་ནི་ལས་མི་ནང་ལུ་ཏེ་ས་གཏེར་གྱི་ནེམ་འདི་བཏོན་ཞིནམ་ད་ལུ་ཏེ་འདི་ནང་ལུ་ཏེ་ད་ལོག་སྟེ་ར་ཨ་རྟག་ག་ཨིནམ་སྦེ་བཟོ་དགོ་པའི་ནེམ་སྦེ་འདུག་ལགས། ཏེ་འདི་ཚུ་ཏེ་ད་ས་གཏེར་འདི་བཏོན་དགོཔ་འདི་བཏོན། ཏེ་ལཱ་ཤུལ་འདི་ཏེ་གནམ་མེད་ས་མེད་འཇལ་མ་ཚུགས་པའི་གི་ས་གོ་བཟུམ་ཅིག་སྦེ་བཏོན་ཏེ་འདུག། ཏེ་དེ་ང་བལྟ་བ་འདི་ནང་ལུ་འཐུས་ཤོར་འདི་ཏེ་ད་འདི་ནང་ལུ་ཞིབ་དཔྱད་རྐྱབ་མི་གི་ཏེ་ཡིག་ཚང་འདི་ག་ཨིན་འདི་འབད་རུང་ཁོང་གིས་སྦེ་ཏེ་འཐུས་ཤོར་སོང་ཟེར་ཞུ་ནི་སྦེ་ཨིན་ལགས། དེ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཏེ་ས་གཏེར་འདི་ཏེ་ད་འབདཝ་ད་ལུ་ཏེ་འབད་མི་འདི་ཏེ་ལེགས་ཤོམ་ཅིག་སྦེ་ཏེ་མཐར་འཁྱོལ་ཏེ་སྣུམ་ཆི་ཅིག་སྦེ་འབད་བ་ཅིན་ང་བཅས་ཀྱི་གནས་སྟངས་ལུ་ཏེ་མ་པ་ལས་ར་ཐོབ་མི་ཕོག་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་དྲི་བ་འདི་འབྲུག་ཕུན་ཚོགས་པའི་ངོ་ཚབ་ཁ་ཐུག་ལས་ཨིན་མས་ཟེར་ཞུ་ནི་ཨིན་ལགས། ད་མ་པ་དྲི་བ་ཟེར་མེན་པར་བསམ་འཆར་ཨིན་ལགས། ཏེ་ས་གཏེར་གྱི་ས་ཁོངས་ཚུ་ནང་ལུ་ཕར་ཏེ་ཚུལ་དང་མཐུནམ་སྦེ་མ་འབད་བའི་གི་ལཱ་ཁྲིམས་ལས་འགལ་དགོ་གི་ལཱ་གི་སྐོར་ལས་ཀྱི་ཏེ་དྲི་བ་ཨིན་པས་ལགས། ད་ཨ་ནི་སྦེ་འབད་འབདཝ་ད་ལུ་ལཱ་འབད་མི་གི་འཛོལ་བ་མེན་པས་ཟེར་ཞུ་ནི་ལགས། ཁྲིམས་བདག་འཛིན་འབད་མི་གི་འཛོལ་བ་ཨིན་པས་ལགས། སྡེ་པའི་གི་གཞུང་གི་འཛོལ་བ་ཨིན་པས་ལགས། རང་དབང་ཚད་ནང་ལུ་བཞུགསཔ་ད་ལུ་ཏེ་མ་ལ་གི་སྟབས་བདེཝ་མ་བདེཝ་ཨ་ནི་བཟུམ་སྦེ་ཡོདཔ་ད་ལུ་ཁ་བྱང་སྡོད་སྡོད་པའི་གི་ཉམས་མྱོང་ཨིན་པས་ལགས། ཁ་བྱང་སྡོད་སྡོད་པའི་གི་ཞལ་ཐོག་རྐྱངམ་ཅིག་ཨིན་པས་ལགས། ང་ད་ཅི་ཞུ་དོ་བཟུམ་སྦེ་བསམ་རྩེ་གི་མའི་ནིང་གི་ནང་ལུ་ང་བཅས་ར་གི་ཨོ་ཌིཊ་གི་ཁ་ཐུག་ལས་སྦེ་ས་ཡ་91འདི་ལོག་ལེན་དགོཔ་སྦེ་འདུག་པ་ལགས། ད་ལྟོ་ཡང་ལེན་མ་ཚར་ལགས། ཨ་ནི་ལེན་མ་ཚརཝ་ད་ལུ་རོགས་མ་ལ་ཁྲིམས་ལས་འགལ་ཏེ་གིས་འབད་མི་འདི་ཚུ་གི་འཛོལ་བ་མེན་པས་ལགས། ཁྲིམས་བདག་འཛིན་ལེགས་ཤོམ་སྦེ་འཐབ་མ་ཚུགས་པའི་གི་འཛོལ་བ་ཨིན་པས་ལགས། ཨ་ནི་འབད་ནི་འདི་གིས་ང་རའི་གི་གསོལ་འདེབས་འདི་ནཱ་ལས་ཕར་གཞུང་ག་བྱོན་ཏེ་གིས་འབད་ས་ཅིག་རུང་མི་མང་གི་དོན་ལས་སྦེ་ཞབས་ཏོག་ཕུལ་ནི་གི་དོན་ལས་མི་མང་གི་དོན་ལས་ཕན་པའི་གི་ལཱ་ཅིག་འབད་ནི་གི་དོན་ལས་སྦེ་ཁྲིམས་འདི་ལེགས་ཤོམ་སྦེ་བདག་འཛིན་འཐབ། དེ་ལས་ང་བཅས་ར་ག་ར་གིས་རྩ་འགེངས་ཏེ་གིས་སྦེ་ཏེ་ད་ཆགས་སྡང་ཕྱོགས་རིས་བཟུང་སྟེ་གིས་མེན་པར་རང་གི་སྲིད་དོན་ཚོགས་པ་གི་རྒྱབ་སྐྱོར་ཨིན་ཟེར་མེན་པར་ག་ར་ལུ་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་འབད་བ་ཅིན་སྟབས་མ་བདེཝ་མི་འོང་ཟེར་ཞུ་ནི་ལགས། ལགས་ལགས། དེ་ལུ་ལགས་ཀུན་མཉམ་གྱི་ཁ་ཐུག་ལས་བསམ་འཆར་ཡོད་པ་ཅིན་ལགས། ལགས་སོ། འདི་ཕོབ་ཚེ་རིང་གསུངས་མི་འདི་བདེན་ལགས། ཏེ་ད་འདི་ནང་ལུ་ཏེ་ཆགས་སྡང་ཕྱོགས་རིས་ངན་ལྷད་གནམ་མེད་ས་མེད་སྦོམ་སྦེ་ར་ཡོད། འདི་ང་བཅས་ཀྱི་ཀུན་མཉམ་པར་ཊི་གི་ཏེ་ངན་ལྷད་ཀྱི་ལྟ་གནས་འདི་ང་བཅས་ཀྱིས་ཏེ་གཙོ་བོ་བཏོན་ཏེ་སྦེ་ཏེ་འདི་ནཱ་ལས་ཕར་ང་བཅས་ས་གཏེར་གྱི་ལཱ་འདི་སྐོར་ལས་ཕར་ཏེ་སྲིད་བྱུས་ལས་སྲིད་བྱུས་ཀྱི་ཐོག་ལས་དེ་ལས་མར་གྱི་ཏེ་བསྐྱར་ཞིབ་འདི་ཚུ་ག་ར་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ཏེ་འབད་ནི་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཀྱི་ཁ་ཐུག་ལས་ལགས། ལགས་སོ། ད་ལྟོ་ཅིག་ཞལ་འཆམ་ག་ཅི་བྱུང་ཡི་ཟེར་བ་ཅིན་ཏེ་ལམ་ལུགས་དང་ཁྲིམས་འདི་མེདཔ་མེན་མས་འདུག་ཟེར། ཏེ་འདི་དཀརཔོ་གུ་གནགཔོ་བཀལ་ཏེ་གསལ་རི་རི་སྦེ་འདུག་ཟེར། ཏེ་ཨ་ནི་ཞལ་འཆམ་ཅིག་ཟེར་ཞུ་ནི་ལགས། ད་འདི་ལག་ལེན་འཐབ་ད་ལུ་ཏེ་མ་འཐབ་པའི་གི་ཁུངས་འདི་གཞན་འདི་ལུ་གཞུང་སྡེ་པའི་གི་གཞུང་སྐྱོང་མི་གཉིས་ཆ་ཁོང་ལས་ཏེ་དེ་སྦེ་ནཱ་བསྐུལ་གནང་དེས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ནང་ལུ་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཁོང་ར་དབུ་བརྙེས་སྡེ་པའི་གི་གཞུང་དབུ་བརྙེས་ལོ་10་རིང་ག་ཡོད་མི་འདི་ཏེ་གོ་ཕྱི་ནང་སོར་ཏེ་སོར་ཏེ་ཡོད་མི་རེ་གཞུང་སྐྱོང་རེ་ལྡོག་ཕྱོགས་སྦེ་ད་རུང་ལྡོག་ཕྱོགས་འདི་གཞུང་སྐྱོང་སྦེ་གོ་ཕྱི་ནང་སོར་ཏེ་སོར་ཡོད་མི་ཚུ་གིས་ཕྱག་ལཱ་མ་གནང་མི་འདི་ཐུགས་ཁར་བསྣམས་ཞིནམ་ད་ཏེ་ད་མཛད་དགོཔ་ག་ཅི་འདུག་ཟེར་བ་ཅིན་ཏེ་ཡང་ན་ཏེ་རོགས་པར་ཊི་གསརཔ་འབདཝ་ད་ཡང་ན་ངེའི་གཡུས་ཁ་ཐུག་ཡོད་མི་འདི་ལུ་ར་ཕུལ། ཏེ་ཡང་ན་གསརཔ་འབྲུག་མཉམ་རུབ་ཚོགས་པ་འདི་ལུ་ཏེ་འགན་ཁུར་འགན་འཁྲི་འདི་བཀལ་བ་ཅིན་ཏེ་རོགས་ལགཔ་མཐུད་མི་ཡོད་མི་ཚུ་ཏེ་ལགཔ་ཨ་ཙི་ཅིག་ཕར་མཐུད་མ་ཚུགས་པའི་གི་ཏེ་འདི་ང་བཅས་ཀྱིས་ལེགས་ཤོམ་ཅིག་སྦེ་གོ་སྐབས་ཅིག་མཇལཝ་མས། ཏེ་འདི་ཁྲིམས་དང་ལམ་ལུགས་ཡོད་མི་འདི་གནས་མ་ཚུགས་མི་འདི་ཧིང་སངས་ས་སྦེ་སེལ་དགོ་པ་ཅིན་ཏེ་ད་ལྟོ་གོ་སྐབས་མི་ཚེ་ཡོངས་ཀྱི་ཕྱག་ལུ་འདུག། ཏེ་ཨིན་ཚེས་15་ལུ་ཏེ་འདི་ཐུགས་ཐག་བཅད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། ལགས་ལགས། འདི་ལུ་ཀུན་མཉམ་གྱི་ངོ་ཚབ་ཁ་ཐུག་ལས་ལགས། ད་ལྟོ་ནཱ་ལས་ནི་མཉམ་རུབ་ཀྱིས་ཞུ་དོ་བཟུམ་སྦེ་ཨིན། ད་ཏེ་འདི་ལུ་ང་ལྟ་བ་ང་གིས་ལྟ་རུང་ད་འདི་ནང་ལུ་ཏེ་ལགཔ་མཐུདཔ་ནེམ་འབདཝ་མེན་ན་ཟེར་གྱི་ཏེ་ནེམ་ཅིག་ཨིན་ལགས། ད་ག་ཅི་སྨོ་ཟེར་བ་ཅིན་འདི་ནང་ལུ་ཏེ་ཁྲིམས་ལུགས་དང་འཁྲིལ་བ་ཅིན་ཏེ་ད་སོར་དགོཔ་ལེ་ཤ་འདུག་ལགས། རོ་ཡལ་ཊི་ལས་འགོ་བཟུང་། དེ་ལས་ཀོན་ཊེཀ་གི་དུས་ཚོད་ལས་འགོ་བཟུང་དེ་ཚུ་ག་ར་ཀོན་ཊེཀ་གི་དུས་ཚོད་དེ་ཏེ་ལོ་ལྔ་ལྔ་བར་ན་དེ་ལས་སོར་དགོཔ་འདུག་ལགས། དེ་འབདཝ་ད་ཐབས་ཅིག་ཀོན་ཊེཀ་གི་ལོ་15་ཁལ་གཅིག་ལང་སྟེ་ད་ལྟོ་ཡང་ང་བཅས་ཀྱིས་ཏེ་དེ་སྦེ་ར་འདུག་ཟེར་ཞུ་ནི་སྦེ་ཨིན། ཏེ་དེ་ལས་རོ་ཡལ་ཊི་དེ་ད་ཅི་ང་ཞུ་དོ་བཟུམ་སྦེ་ཏེ་ད་སྔོན་མ་2005་ནང་ལས་ཀྱི་རོ་ཡལ་ཊི་འདི་བཀལ་ཏེ་སྦེ་ཏེ་ད་སོང་ས་འདི་ཏེ་བསྐྱར་ཞིབ་མ་འབད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་བརྟེན་ཏེ་སྦེ་ཏེ་ད་ནཱ་ལས་ཨོ་རྒྱན་ཚེ་རིང་གིས་གསུངས་དོ་བཟུམ་སྦེ་ཏེ་ད་པར་ཊི་འདི་ཡུན་རིངམོ་མ་ཤེས་ཏེ་འདི་ནང་ལུ་ཏེ་སྟབས་བདེཝ་མ་བདེཝ་ལེ་ཤ་ར་འདུག། དེ་ལས་བརྟེན་ཏེ་གོ་སྐབས་འདི་ཏེ་ད་རེས་པར་ཊི་གསརཔ་ལུ་གནང་སྟེ་འབད་བ་ཅིན་འདི་འགྱུར་བ་ཅིག་འབད་མི་ཚུགས་ག་ཟེར་གྱི་ང་བཅས་ར་གི་ནེམ་ཨིན་ལགས། བཀའ་དྲིན་ཆེ། ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་གྱི་ངོ་ཚབ་ཀྱི་ཁ་ཐུག་ལས་ཀྱི་ཏེ་དོན་ཚན་གུ་ལུ་ཏེ་དོན་ཚན་གྱི་གསལ་ཞུ་ཕུལ། དེ་ལས་དྲི་བ་དྲིས་ལན་འདི་ཡང་དེ་ཅིག་སྦེ་ཕུལ་ཚར་ཡི་ཞུ་ནི། ད་ནཱ་ལས་མར་ཏེ་གསལ་ཞུ་ཕུལ་མི་མཇུག་ར་ཏེ་མི་སེར་དམངས་གཙོ་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ད་མི་སེར་དམངས་གཙོ་པའི་གི་ངོ་ཚབ་ལུ་ཏེ་དོན་ཚན་འདི་འབད་བ་ཅིན་དོན་ཚན་ཨང་གཉིས་པ་འདི་ཨིན་ལགས། ད་དོན་ཚན་ཨང་གཉིས་པ་འདི་ནང་ལུ་དེ་གི་དོན་ཚན་འདི་ལགས། སྒེར་གྱི་ལས་སྡེ་ཚུ་གིས་ལག་ལེན་འཐབ་མི་གི་ས་གཏེར་གྱི་ལཱ་ཚུ་བཀག་ཆ་འབད་དགོཔ་འདུག་ག་ཟེར། ད་རུང་ཚར་གཅིག་ལྷག་པའི་གི་སྒེར་གྱི་ལས་སྡེ་ཚུ་གིས་ལག་ལེན་འཐབ་མི་ས་གཏེར་གྱི་ལཱ་ཚུ་བཀག་ཆ་འབད་དགོཔ་འདུག་ག་ཟེར་མི་འདི་གུ་ཏེ་ནཱ་གིས་སྐར་མ་3་གྱི་གསལ་ཞུ་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་སྒེར་གྱི་ས་གཏེར་ལཱ་འབད་མི་འདི་ཚུ་ལུ་བཀག་ཆ་འབད་དགོཔ་འདུག་ག་ཟེར་བའི་དྲི་བ་ཨིན་མས་ལགས། ཏེ་ང་འབད་བ་ཅིན་མིན་འདུག་ཟེར་ཞུ་ནི་ལགས། ཨིན་ཅི་མིན་ཅི་ཏེ་གསར་གཏོད་ཀྱི་ལཱ་འདི་གཞུང་གིས་འབད་དགོ་སྒེར་གྱིས་འབད་མི་ཆོག་ཟེར་རྩ་དང་སྤུ་ལས་མི་བཏུབ་ཟེར་ཞུ་ནི་ལགས། ཨིན་ཅི་མིན་ཅི་སྒེར་གྱིས་འབད་དགོ་གཞུང་གིས་འབད་ནི་མི་འོང་ཟེར་མི་བཏུབ་ཟེར་ཞུ་ནི་ལགས། ད་ང་བཅས་ས་གཏེར་གྱི་སྐོར་ལས་ང་བཅས་བློ་རྐྱབ་ད་ལུ་ས་གཏེར་འདི་ཁག་གཉིས་སྦེ་ང་བཅས་ཀྱིས་གོ་བ་ལེན་དགོ་ཟེར་ཞུ་ནི་ལགས། གཅིག་འདི་གསེར་དངུལ་ཟངས་ལྕགས་ཀྱི་རིགས་འབད་བ་ཅིན་ཏེ་ཨ་ནི་འདི་གཞུང་གིས་བདག་འཛིན་འབད་དེ་བཏོན་དགོ་ཟེར་ཞུ་ནི་ལགས། ཏེ་གསེར་དང་དངུལ་ཟངས་ཨ་ནི་ལུ་སི་ཊེ་ཊི་ཇིཀ་མའིནསི་ཟེར་སླབ་ཨིན་ལགས། ཨ་ནི་འདི་ཚུ་སྒེར་གྱི་ལག་པར་སྤྲོད་པ་ཅིན་ཏེ་ཧྲེབ་བཏང་བཟོ་ནི་གི་ཉེན་ཁ་ཡོད་ལགས། ཏེ་དེ་མེན་པར་བྱེམ་རྡོ་རྡོ་ཕྲུག་ཨ་ནི་བཟུམ་འདི་སྒེར་ལུ་གོ་སྐབས་མ་བྱིན་པ་ཅིན་ཏེ་དཔལ་འབྱོར་གོང་འཕེལ་ག་དེ་སྦེ་བཏང་ནི་ལགས། ལཱ་གཡོག་གི་གོ་སྐབས་ག་དེ་སྦེ་བཟོ་ནི་ལགས། སྒེར་སྡེ་ག་དེ་སྦེ་ཡར་རྒྱས་བཏང་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཨིན་ཅི་མིན་ཅི་སྒེར་དང་གཞུང་གཉིས་ལགཔ་གཅིག་ཁར་གཏོགས། རྩ་བ་ཁག་ཆེ་ཤོས་འདི་ག་ཅི་ཁག་ཆེཝ་ཟེར་བ་ཅིན་ཁྲིམས་ལུགས་འདི་སྒྲིང་སྒྲིང་ཞབས་ཏོག་འདི་གནམ་མེད་ས་མེད་ག་དེ་མགྱོགས་མགྱོགས་མི་སེར་ལུ་ཏེ་ཐབས་ལམ་འདི་ཚུ་སྟོན་དགོ། ད་ཨ་ནི་སྒེར་གྱི་ཏེ་གསར་གཏོད་འདི་ལཱ་འབདཝ་ད་ས་གོ་དེ་ནང་ཡོད་པའི་གི་སྒེར་སྡེ་མི་སྡེ་འདི་ཚུ་གིས་དེ་གི་ཁེ་ཕན་འདི་ཁོང་གིས་སྤྱོད་དགོ་ལགས། དཔེར་ན་རྡོ་གི་ང་བཅས་ད་ཅི་རྩི་ས་གི་ལོ་རྒྱུས་སླབ་ཅི། རྩི་ས་འདི་བསམ་རྩེ་བཟུམ་འབད་བ་ཅིན་ད་བསམ་རྩེ་ཉེ་འདབས་ལུ་ཡོད་མི་མི་སྡེ་འདི་ཚུ་གིས་ཁོང་ལུ་ཤེར་ཧོལ་ཌིང་ཨ་ཙི་རེ་བྱིན་དགོ་ལགས། གོ་སྐབས་ཁོང་ལུ་ཕུལ་དགོ་ཟེར་ཞུ་ནི་ལགས། ཏེ་ཨིན་ཅི་མིན་ཅི་ཏེ་མ་པ་ད་ལྟོ་ང་བཅས་སི་ཊེཊ་མའི་ནིང་ཟེར་བཟོ་སྟེ་ཡོད་ལགས། ཏེ་དེ་ཚུ་ག་ར་གཞུང་གིས་སྦེ་འབད་བ་ཅིན་དམ་བཟོ་མི་ཚར་ལགས། གཉིས་པ་ཟེརཝ་ད་ལུ་གཞུང་གིས་འབད་མི་ཚར། གསུམ་པ་ཟེརཝ་ད་ལུ་གཞུང་ལུ་རོ་ཡལ་ཊི་དང་ཁེ་ཁྲལ་འདི་ཚུ་འབོར་ཆེ་ཏོག་ཏོ་མི་ཐོབ་ལགས། དཔེ་འབད་བ་ཅིན་ག་རི་འདི་ཚུ་ནང་འདྲེན་འབད་མི་བཟུམ་ཅིག་STCBལུ་རྐྱངམ་ཅིག་བཞགཔ་ད་ཧེ་མ་STCBགིས་མི་སེར་གྱི་རེ་བ་བསྐང་མ་ཚུགས་པར་ད་སྒེར་སྡེ་ནང་ལུ་ཏེ་ལེ་ཤ་ཅིག་ར་ཀྲམ་པལ་ཐོན་མི་འདི་ཨ་ནི་ལགས། དཔེ་དེ་དང་ཆ་འདྲཝ་ཅིག་སྦེ་ང་བཅས་སྒེར་སྡེ་འདི་ནང་ལུ་ཏེ་གོ་སྐབས་བྱིན་ར་བྱིན་དགོ་ཟེར་ཞུ་ནི་ལགས། སྒེར་སྡེ་ནང་ལུ་ལཱ་གཡོག་བཟོ་དགོ། མི་སེར་གྱི་འོང་འབབ་ཡར་བཟོ་དགོ། རྩ་བ་ར་རང་བཞིན་གནས་སྟངས་དང་ཁྲིམས་ལུ་མ་གནོདཔ་མི་སེར་ལུ་ཁེ་ཕན་ཡོདཔ་བཟོ་དགོ་ལགས། ཏེ་སི་ཊེ་ཊི་ཇིཀ་མའིནསི་མི་ནེ་རལ་ཁག་ཆེ་ཏོག་ཏོ་ཚུ་གསེར་དངུལ་ཟངས་ང་བཅས་རའི་ས་གོ་ནང་ལས་ཐོན་པ་ཅིན་ཨ་ནི་གཞུང་གིས་ལེགས་ཤོམ་སྦེ་བདག་འཛིན་འབད་དེ་སྤྱོད་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། སྐར་མ་1་ཡོད་ལགས། ཞུ་མ་ཚར་བ་ཅིན། ཏེ་ད་ཨ་ནི་འབདཝ་ལས་བརྟེན་ཏེ་ད་ཅི་ང་གིས་གོང་ལུ་ཞུ་ཡི་ལགས། ད་ང་བཅས་ར་གསུང་གྲོས་ནང་འབདཝ་ད་ལུ་ཧེ་མ་འབད་མི་འདི་ཚུ་ཏེ་ག་ར་ཁྲིམས་ཡང་མེདཔ་བཟུམ་ག་ར་སྲིད་བྱུས་ཡང་མེདཔ་བཟུམ་དེ་སྦེ་གི་ཕྱག་ལཱ་གནང་མི་གི་ང་བཅས་ར་དཔོན་ཁག་དང་ལྷན་རྒྱས་ལེ་ཤ་ཅིག་ར་བྱོན་ནུག་ལགས། རྫོང་བདག་དང་མདོ་ཆེན་ཡང་ལེ་ཤ་བྱོན་ནུག། ས་གནས་ག་ཅི་ནང་ཕར་ཕྱག་ལཱ་གནང་མི་རྒཔོ་དང་དེ་མི་ལེ་ཤ་བྱོན་ནུག། ད་ད་རེས་ནངས་པ་ང་བཅས་གསུང་གྲོས་ནང་འབདཝ་ད་ལུ་ཏེ་སྲིད་དོན་ཚོགས་པ་འདི་ཚུ་གིས་ཧེ་མ་གི་འདི་ག་ར་ངན་ལྷད་འབད་འབདཝ་བཟུམ་ཧེ་མ་གི་འདི་ག་ར་དགའ་དགའཝ་འབད་འབདཝ་བཟུམ་སྦེ་གསུང་གྲོས་ཐོནམ་མས། ཏེ་རྩ་དང་སྤུ་ལས་མི་བདེ་སྨོ། མི་སེར་གྱིས་ཐུགས་བཞེད་ལེགས་ཤོམ་སྦེ་གནང་དགོཔ་འོང་ཟེར་ཞུ་ནི་ལགས། ཏེ་ལེགས་བཅོས་འབད་སའི་ས་གོ་ཡོད། ལེགས་བཅོས་འབད་ནི་འགན་ཁུར་འདི་ང་བཅས་སྲིད་དོན་ཚོགས་པ་ག་ར་བཙག་འཐུ་གྲུབ་རུང་ཨ་ནི་འགན་ཁུར་ཧྲིལ་བུམ་འདི་ང་བཅས་ཆ་ཁྱབ་ཀྱིས་འབད་དགོ་ཟེར་ཞུ་ནི། ད་ལྟོ་ཚུན་ཚོད་ལེགས་ཤོམ་སྦེ་འགྱོ་མི་འདི་ལུ་དགའ་ཚོར་སྐྱེ་དགོ་ལགས། ཧེ་མ་གི་འདི་ད་ཅི་མིན་ནུག་ཟེར། ད་རེས་ང་བཅས་འོང་པ་ཅིན་ལེགས་ཤོམ་ཡོད་ཟེར་མི་འདི་བློ་རྩ་དང་སྤུ་ལས་མི་བཏུབ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་ལྟོ་གི་དོན་ཚན་འདི་སྒེར་གྱི་ལས་སྡེ་ཚུ་གིས་ལག་ལེན་འཐབ་མི་གི་ས་གཏེར་གྱི་ལཱ་ཚུ་བཀག་ཆ་འབད་དགོཔ་འདུག་ག་ཟེར་མི་འདི་གུ་ཨིན་ཟེར་ཞུ་ནི། ཏེ་དྲི་བ་བཀོད་མི་འདི་འབྲུག་ཕུན་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཏེ་ངོ་ཚབ་ཀྱིས་གསུངས་དོ་བཟུམ་སྦེ་ཏེ་ང་ཡང་མ་པ་ཏེ་སྒེར་སྡེ་ལུ་སྤྲོད་ནི་འདི་ལུ་ཏེ་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་སྒེར་སྡེ་ལུ་སྤྲོདཔ་ད་ལུ་རང་གི་སྲིད་དོན་ཚོགས་པ་གི་རྒྱབ་སྐྱོར་ཨིན་ཟེར་ཡར་འཐེན་ནི་དེ་འབད་བ་ཅིན་རྩ་ལས་ར་མི་བཏུབ་ཟེར། ཏེ་དེ་སྦེ་མཛད་མ་མཛདཔ་འོང་། མཛད་པ་ཅིན་ཏེ་ངན་ལྷད་སྦོམ་ཤོས་ར་འདི་ཨིན་ཟེར་ཞུ་ནི་ལགས། འདི་གིས་གཅིག། གཉིས་ཟེརཝ་ད་ལུ་ང་བཅས་ཀྱིས་སྒེར་སྡེ་ལུ་སྤྲོད་དེ་གི་འབད་དེ་གི་འབད་ས་ཅིག་རུང་ཏེ་ད་ཅི་ནཱ་ངོ་ཚབ་ཀྱིས་གསུངས་དོ་བཟུམ་སྦེ་ཁྲིམས་འདི་ཚུ་ལེགས་ཤོམ་སྦེ་ང་བཅས་ར་གིས་བདག་འཛིན་འཐབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཁྲིམས་བདག་འཛིན་འཐབ་ནི་འདི་གཞུང་འདི་ལུ་ར་ཕོག་ཟེར་ཞུ་ནི་ལགས། གསུམ་ཟེརཝ་ད་ལུ་ཏེ་ང་བཅས་ར་གིས་ཆགས་སྡང་ཕྱོགས་རིས་མེད་པར་ག་ར་འདྲ་མཉམ་དང་དྲང་བདེན་གྱི་སྒོ་ལས་སྦེ་ཏེ་སྒེར་སྡེ་གི་གོ་སྐབས་ལེན་མི་འདི་ཚུ་ཡང་ག་ར་ཆགས་སྡང་ཕྱོགས་རིས་མེད་པར་འདྲ་མཉམ་སྦེ་ཕུལ་དགོ། དེ་འབདཝ་ད་ལུ་ང་བཅས་ར་ཕན་ཐོགས་ཤོས་སྦོམ་ཤོས་སྦོམ་ཤོས་ཅིག་མི་སེར་དམངས་ལུ་ར་ཕན་ཐོགས་དགོ་ལགས། མི་རེ་རེ་གཉིས་གཉིས་ལུ་ཕན་ཐོགས་ཏེ་གི་སྦེ་མི་བཏུབ། འདི་ནང་དེ་ནི་ལས་ཏེ་མ་པ་ད་ལྟོ་ནཱ་ལས་གསུངས་ཏེ་ང་བཅས་ར་གི་ངན་ལྷད་འདི་ཚུ་ཡང་མེདཔ་འོང་ག་མི་ཤེས་ཟེར། ངན་ལྷད་ཡོད་ག་མེད་ག་འདི་ང་བ་ལྷགཔ་སྦེ་ང་བཅས་ག་བ་ལྷགཔ་སྦེ་མི་སེར་འདི་ཚུ་གིས་མཁྱེན་ཟེར་ཞུ་ནི་ལགས། མ་པ་ང་ད་ཅི་ཞུ་དོ་བཟུམ་སྦེ་ད་ལྟོའི་བསམ་རྩེ་གི་མའི་ནིང་ཀེསི་ནང་ལུ་ས་ཡ་91་འདི་མ་ཐོབ་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དེ་གུ་ལན་ལགས། ལགས་སོ། ད་ལན་ཟེར་ཞུ་རུང་ད་ལྟོ་ནཱ་ང་བཅས་ར་ཕུན་སུམ་ཚོགས་པ་གི་ཏེ་སྐུ་ཚབ་ཀྱི་ཁ་ཐུག་ལས་གསུངས་ཏེ་ད་སྒེར་སྡེ་ལུ་བྱིན་ནི་འདི་ལུ་རྒྱབ་སྐྱོར་ཡོད། དེ་འབདཝ་ད་ཏེ་རང་གི་སྲིད་དོན་ཚོགས་པ་ལུ་ཆ་རོགས་འབད་མི་ལུ་བྱིན་ནི་མི་འོང་ཟེར་མི་འདི་ཐད་རི་བ་རི་ཨིན་ལགས། དེ་རྩ་དང་སྤུ་ལས་མཛད་ནི་མི་འོང་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ནང་ག་དེ་སྦེ་ཡོད་ཟེར་བ་ཅིན་ད་ལྟོ་ང་བཅས་ར་བསམ་རྩེ་ཨིན་རུང་ཨིན་བསམ་གྲུབ་ཙོང་ཁ་ཨིན་རུང་ཨིན་མའི་ནིང་གི་ལཱ་ས་གཏེར་གྱི་ལཱ་འདི་ཚུ་རུང་ཧེ་མ་ལས་ར་གནམ་ལོ་1995གི་ཁྲིམས་ལུགས་དང་སྲིད་བྱུས་དང་འཁྲིལ་ཏེ་སྦེ་ཏེ་ལོ་20་ལས་30་གི་བར་ན་ཧེ་མ་ལས་སྤྲོད་ཚར་ནུག་ལགས། གཞུང་དང་སྒེར་སྡེ་གི་བར་ན་གན་རྒྱ་བཟོ་སྤྲོད་ཚར་ནུག་ལགས། ང་བཅས་སྲིད་དོན་ཚོགས་པ་འདི་ཚུ་གནམ་ལོ་2008་ལས་ཚུར་བལྟ་འོང་མི་ལགས། ད་ཨ་ནི་འབདཝ་ད་རུང་ཕུན་སུམ་ཚོགས་པ་ཟེར་སླབ་ནི་མེད། དམངས་གཙོ་ཚོགས་པ་ཟེར་སླབ་ནི་མེད། ཏེ་རུང་སྲིད་དོན་ཚོགས་པ་གིས་རྒྱབ་སྐྱོར་འབད་མི་ལུ་གསལ་ཏེ་སྦེ་བྱིན་བྱིནམ་གིས་དཔེ་མི་སྲིད་ཟེར་ཞུ་ནི། ཏེ་ང་བཅས་ར་ཁ་ཐུག་ལས་འབད་འབད་རུང་ནཱ་ལས་ཕར་ད་ཚུར་ཏེ་དེ་སྦེ་ར་ལམ་ལུགས་གུ་གནས་ཏེ་འགྱོ་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་གི་གནད་དོན་འདི་འབད་བ་ཅིན་ཏེ་ས་གཏེར་སྒེར་སྡེ་གིས་ལཱ་འབད་མི་འདི་ལུ་བཀག་ཆ་འབད་དགོཔ་འདུག་ག་ཟེར་གྱི་གནད་དོན་འདི་འདི་མས་ཟེར་ཞུ་ནི་ལགས། ད་འདི་ད་དཔེ་བཟུམ་ཅིག་སྦེ་ཞུ་དགོ་པས། ཏེ་ད་ལྟོ་རུང་ནཱ་དམངས་གཙོ་ཚོགས་པ་གི་ངོ་ཚབ་ཀྱིས་ནཱ་ལུ་ཞུཝ་ད་ལུ་ཏེ་ཧིང་སངས་ས་ཏེ་འདི་ག་དེ་སྦེ་འབད་དགོཔ་ཨིན་ན། ཏེ་འདི་ཅིག་ང་རའི་ཧོངས་ལས་ཞུ་བ་ཅིན་མ་པ་འདི་ཏེ་ག་གཞུང་དྲང་གཞུང་གིས་མཛད་དགོ་པས་ལགས། ཏེ་གཞུང་མེན་པར་གཞུང་བ་ཁྱད་ཆོས་སྒེར་སྡེ་ནང་ཨིན་སྒེར་སྡེ་གིས་མཛད་དགོ་པས་ཟེར་མི་འདི་ང་བཅས་ར་ཐུགས་ཁར་བསྣམ་དགོ་ཟེར་ཞུ་ནི་ལགས། ཏེ་འདི་འབདཝ་ད་ལུ་ནཱ་ལས་ཞུཝ་ད་ལུ་ནཱ་ངོ་ཚབ་ཀྱིས་ཞུཝ་ད་ལུ་ཧིང་སངས་ས་སྦེ་ཞུ་ཕར་ཕྱག་ལཱ་འདི་གནངམ་ད་ལུ་ཏེ་ལྷོད་ཆི་ཆི་སྦེ་ཡར་སོང་པ་ཅིན་ཏེ་མ་འགྲིགཔ་འདི་ར་དེ་ལས་ཐོནམ་མས་མས། ད་གཞུང་ག་གིས་བསྐྱང་རུང་ཏེ་བསྐྱངམ་ས་ད་ལུ་ད་གསརཔ་ར་དྲག་པས་ཟེར་དེ་སྦེ་མནོ་དོ་ལགས། ད་ཨ་ནི་འབད་བ་ཅིན་ཏེ་རོགས་མཐུན་ལམ་ཡོད་མི་ཚུ་མེདཔ་བཟོ། ཏེ་ཨ་ནི་ཅིག་ཏེ་ཐུགས་བཞེད་གནང་བལྟ་བ་ཅིན་ད་ལྟོ་ང་བཅས་རའི་ཚོགས་རྒྱན་12འདི་རྡོ་སྦིས་མཇུག་པ་ཅིག་ཨིན་ཟེར་ཞུ་ནི་ལགས། ཏེ་ཐུགས་བཞེད་གནང་ས་འདུག་ཟེར་ཞུ་དོ་ལགས། ལགས་ལགས། འདི་གུ་ལན་ཅིག་ལགས། ལགས། ད་འདི་གུ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་ལན་ག་ནི་ཕུལ་ནི་མིན་ནུག། དེ་འབདཝ་ལས་ད་ལོག་སྟེ་ར་དྲི་བ་གི་གོ་སྐབས་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་ལགས། ལགས་ལགས། ཏེ་ད་ང་བཅས་ཀྱི་ཀུན་མཉམ་པར་ཊི་གིས་ཏེ་ང་བཅས་ཀྱི་གཞི་རྩ་ནང་ལྟ་རུང་ད་སྒེར་སྡེ་འདི་གནམ་མེད་ས་མེད་ཤུགས་བཏོན་དགོཔ་ཡོད་པས་ལགས། ཏེ་ད་སྒེར་སྡེ་གིས་འབད་ཚུགས་པའི་ལཱ་འདི་སྒེར་སྡེ་གིས་ར་འབད་དགོ་ལགས། གཞུང་གིས་འབད་མི་ཚུགས་ལགས། ད་ད་ལྟོའི་གནས་སྟངས་ནང་ལུ་ང་བཅས་ཀྱི་སྒེར་སྡེ་ནང་ལུ་ཏེ་མི་ཕྱུག་རུ་སྦེ་ཡོད། ཡོན་ཏན་ཡོད། ཏེ་གནམ་མེད་ས་མེད་ཀྱི་ཡོད། ཏེ་ག་ཡང་ལཱ་མ་ཐོབ་པར་སྡོད་མི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་བརྟེན་ཏེ་སྦེ་ང་བཅས་སྒེར་སྡེ་ས་གཏེར་གྱི་ལཱ་འདི་ང་བཅས་སྒེར་སྡེ་ནང་ར་བྱིན་དགོ་ལགས། འབད་མ་ཚུགས་པའི་གདོང་ཁ་མེད་ལགས། གཞུང་གི་འགན་ཁུར་འདི་ཏེ་ད་འདི་ནང་ལུ་དབྱེ་ཞིབ་འབད་ནི་འདི་འབད་མ་འབད་ཁྲིམས་དང་འབད་ག་མ་བཏུབ་ན་མ་བཏུབ་བཅུག་ཚུགས་འབདཝ་ཡོད་ག་མེད་ག་ཨ་ནི་ཚུ་ཏེ་ད་གཞུང་གིས་བདག་འཛིན་འབད་ཞིནམ་ད་ལཱ་འདི་སྒེར་སྡེ་གིས་འབད་དགོ་ཟེར་ཞུ་ནི་སྦེ་ཨིན་ལགས། ད་ས་གཏེར་གྱི་ལཱ་གཞུང་གིས་ཆོག་པའི་སྒང་ལས་ཏེ་འདི་གཞུང་གིས་བཅའ་དོ་ཞུ་ནི་མེད་ལགས། ད་གཞུང་ལུ་ཏི་རུ་མེད་པའི་གི་རྟགས་ཨིན། གཞུང་སྤྱང་ཀ་འགྱུར་བའི་རྟགས་ཨིན་ལགས། ཏེ་ང་ད་ནཱ་ཞུ་ས་ལྟཝ་ད་ལུ་ཏེ་མར་ལས་ཀྱི་གསེར་དངུལ་ལྕགས་ནཱ་ལྕགས་ལེགས་ཤོམ་ཏེ་གོང་སྦོམ་ཡོད་མི་ཚུ་གཞུང་གིས་འབད། ཏེ་མར་ཁུངས་མེད་མི་ཚུ་ག་ར་སྒེར་སྡེ་ལུ་སྤྲོད་པའི་གི་ནེམ་སྦེ་ཨིན་མས་ལགས། ཏེ་འདི་ང་བཅས་མེན་ལགས། ས་གཏེར་ཟེར་མི་འདི་ང་བཅས་སྒེར་སྡེ་གིས་འབད་ར་འབད་དགོ་ལགས། འབད་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས། ལགས། བསམ་འཆར་ཟེར་རུང་ཏེ་ད་ལྟོ་ནཱ་བྷུ་ཊཱན་ཀུན་མཉམ་པར་ཊི་གི་ཁ་ཐུག་ལས་འབད་བ་ཅིན་ཏེ་ག་ར་སྒེར་སྡེ་གིས་འབད་དགོ་བཟུམ་སྦེ་གསུངས་ཏེ་ང་གིས་གོ་ནི་སྦེ་ལན་ཞུ་ནི་ལགས། ད་ད་ཅི་ང་ར་གིས་གོང་ལུ་ཞུ་དོ་བཟུམ་སྦེ་ཨིན། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་རའི་དཔལ་འབྱོར་གྱི་གནས་སྟངས་ནང་ལུ་ང་བཅས་ཨ་ནི་ས་གཏེར་འདི་ནོར་བུ་ཅིག་ཨིན་ལགས། ཏེ་ཨ་ནི་ནོར་བུ་འདི་གཞུང་དང་མི་སེར་རབ་རུབ་སྦེ་ར་སྤྱོད་ནི་འདི་ཁག་ཆེ་ས་ར་མནོཝ་མས་ལགས། ཏེ་ག་ར་གཅིག་གི་ལག་པར་སྤྲོད་པ་ཅིན་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་ཞུ་ནི། ཏེ་བདག་འཛིན་འབད་ནི་འགན་ཁུར་འདི་གཞུང་གི་ཨིན། དུས་མ་འོངས་པ་ང་བཅས་རའི་ན་གཞོན་འདི་ཚུ་ཤུལ་ལས་ཏེ་ཁོང་གི་ལག་པར་སྤྲོད་ནི་འགན་ཁུར་གཞུང་གིས་འབག་དགོ་ལགས། ད་རེས་ཁྲལ་བཅུག་དགོ་མི་ཁྱིམ་དོ་ང་བཅས་ར་ད་རེས་ཁྲལ་བཅུག་དགོ་མི་འདི་སྒེར་སྡེ་ལུ་གོ་སྐབས་བྱིན་ཏེ་སྦེ་ལཱ་གཡོག་བཟོ་དགོ། རྒྱལ་ཁབ་ལུ་དཔལ་འབྱོར་གོང་འཕེལ་གཏོང་ནི་གི་ནེམ་འབད་དགོ་ཟེར། ཏེ་ཁག་ཆེ་ཤོས་ར་ཨ་ནི་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་དོན་ཚན་གཉིས་པ་འདི་ཡང་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་དོན་ཚན་གཉིས་པ་འདི་ལུ་ཏེ་ང་བཅས་ར་དོན་ཚན་རྩ་བའི་དོན་ཚན་19 དེ་ལས་ཡན་ལག་གི་དོན་ཚན་བཞི་གི་ཐོག་ལུ་དེ་ནང་ལས་གསལ་ཞུ་འདི་ཚུ་ཕུལ། དྲི་ལན་འདི་ཚུ་ཏེ་མ་བཏུབ་བཏུབ་སྦེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་གནང་ཡི་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་དོན་ཚན་གསུམ་པ་འདི་ཏེ་མཇུག་བསྡུ་གི་གསལ་བཤད་ཕུལ་ནི་འདི་ཨིན་ཞུ་ནི། ད་འདི་ནང་ལུ་ང་བཅས་སྐར་མ་གཉིས་ལས་བརྒལ་ཐོབ་མི་ཚུགས་ལགས། ད་འདེམས་ངོ་རེ་རེ་ད་ནཱ་ཚོགས་པའི་ངོ་ཚབ་རེ་རེ་གིས་ཏེ་སྐར་མ་གཉིས་གཉིས་ཐོབ། ད་སྐར་མ་གཉིས་འབདཝ་ད་ལུ་དེ་ནང་ལུ་གཙོ་བོ་ར་ད་ཁོང་ར་གི་ཁ་ཐུག་ལས་ཏེ་ད་ཅི་གི་དོན་ཚན་ཚུ་ནང་ལུ་ཏེ་གསུང་ནི་ཅིག་ཨ་ནི་ཏེ་ལྷག་འཕྲོ་ཡོད་མི་འདི་ཚུ་ཏེ་བཅུད་བསྡུ་སྟེ་སྦེ་གསུང་ནི་དང་དེ་ལས་ཏེ་ད་རེས་གཙོ་བོ་ར་ད་ང་བཅས་ཚོགས་རྒྱན་གྱི་གཙོ་བོ་དགོཔ་འདི་ཏེ་ཚོགས་རྒྱན་མས། ད་ནཱ་ནཱ་ཟེར་གི་ཨ་ནི་འབདཝ་ད་ཏེ་རང་སོ་སོའི་ཁ་ཐུག་ལས་ཀྱི་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་ཚུ་ག་དེ་སྦེ་འཚོལ་ནི་ཨིན་ན་ད་ཏེ་ཨ་ནི་གུ་ཏེ་བཅུད་བསྡུ་སྟེ་གི་སྦེ་ཏེ་སྐར་མ་གཉིས་ཀྱི་ནང་འཁོད་ལུ་ཏེ་གསུང་གནང་ཟེར་ཞུ་ནི་ཨིན། ད་དེ་འབདཝ་ལས་དང་པ་ར་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་ནཱ་ལས་མཇུག་བསྡུ་གི་གསལ་བཤད་སྐར་མ་གཉིས་འདི་ཕུལ་གནང་ཟེར་ཞུ་ནི་ལགས། ལགས་སོ་ལགས། ང་བཅས་ར་གི་རིན་ཛོན་གྱི་ལོ་རྒྱུས་སླབ་འབདཝ་ད་ལུ་རྒཔོ་རེ་རེ་གཉིས་གཉིས་ཀྱིས་འཐུས་ཤོར་ཤོརཝ་མེན་པར་ཏེ་ཞབས་ཏོག་ལྷན་ཁག་སྦོམ་ཆེཝ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། འདི་ག་ར་གིས་ལེགས་ཤོམ་སྦེ་ར་མཁྱེན། ང་ར་གིས་ག་དེ་སྦེ་མནོ་བསམ་གཏང་དོ་གོ་ཟེར་བ་ཅིན་ང་བཅས་ཀྱི་སྤ་རོ་གི་མི་སེར་མང་ཤོས་ཅིག་གིས་ར་ཁྲོམ་སྡེ་ནང་མ་འཛུལ་ཟེརཝ་ལས་བརྟེན་ཏེ་གིས་སྦེ་ཞབས་ཏོག་ལྷན་ཁག་ཙིགཔ་ཟ་སྟེ་གིས་འབད་འབདཝ་མེན་ན་ཟེར་མནོ་བསམ་གཏང་དོ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཆུ་ཞིང་འདི་ནང་ལུ་ཏེ་ཕར་བཞག་ད་སྐམ་ཞིང་ནང་ལས་ཁྱིམ་རྐྱབ་མི་ཆོག་ཟེར་མི་སེར་བརྡབ་གསིག་རྐྱབ། རྫོང་ཁག་གིས་ག་ནི་འབད་མ་ཚུགས། ས་གནས་གཞུང་གིས་ག་ནི་འབད་མ་ཚུགས་པའི་གི་སྐབས་སུ་ལུ་ཞབས་ཏོག་ལྷན་ཁག་ནང་ལུ་བཅར་འབདཝ་ད་ལུ་ཞབས་ཏོག་ལྷན་ཁག་ནང་ལས་འདི་རྐྱབ་ཐག་ཆོད་སྦེ་བཟོཝ་མས་ལགས། ཨ་ནི་འབདཝ་ད་ལུ་མི་གཅིག་ལུ་ཁྲིམས་གཉིས། དེ་ལས་མི་འདི་ཚུ་གིས་ག་དེ་སྦེ་སླབ་མས་ཟེར་སྤ་རོ་ཞབས་ཏོག་བློན་པོ་གི་སྐྱིད་སྡུག་གཟིགས་ཅི་ཟེར་དྲུང་ཆེན་གྱི་སྐྱིད་སྡུག་གཟིགས་ཅི་ཟེར་དགའཝ་མས་ལགས། སྐྱིད་ སྡུག་གཟིགས་མི་འདི་ལུ་དགའཝ་མེན་པར་བརྡབ་གསིག་རྐྱབ་མི་འདི་ལུ་ནཱ་བུ་གིས་ག་ར་གིས་མཁྱེན་དགོ་ཟེར་ཞུ་ནི་ལགས། འདི་ཅོག་ར་འཐདཔ་སྦེ་ང་བཅས་ར་གི་ཁྲོམ་སྡེ་གི་སྐོར་ལས་མགར་ས་གི་ཁྲོམ་ཅེས་པ་ཆུང་ཀུ་ཅིག་ར་ཨིན་ལགས། མགར་ས་གི་ཁྲོམ་སྡེ་ཁྲོམ་སྡེ་ནང་ལུ་བཙུགས་འབདཝ་ད་ལུ་སྤ་རོ་གི་ཁྲོམ་སྡེ་འདི་ལྔ་གིས་བཀག་ཚུགས་ག་ལགས། རྒཔོ་གཅིག་དང་གཉིས་ཀྱིས་བཀག་ཚུགས་ག། འདི་རྩ་ལས་ར་བཀག་མི་ཚུགས་ཟེར་ཞུ་ནི་ལགས། འདི་ག་ར་ང་བཅས་ར་གི་གསུང་ཐངས་ཀྱི་ཁ་ཐུག་ལས་ཨིན་པས། ཁྲོམ་སྡེ་འདི་ག་གིས་བཀག་དགོཔ་སྨོ་ཟེར་བ་ཅིན་མངོན་མཐོ་ཁྲིམས་ཀྱི་གདན་ས་གི་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་ད་ལྟོ་བཀག་བཞག་བཞགཔ་ཨིན་ལགས། འདི་ནང་ལམ་གུ་རྒཔོ་བགྲེསཔ་དང་རྒཔོ་རེ་རེ་གཉིས་གཉིས་ཀྱིས་བཀག་མ་ཚུགས་བཀག་མི་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་རེ་རེ་གཉིས་གཉིས་ཀྱིས་སྤ་རོ་འདི་གནམ་མེད་ས་མེད་གོང་འཕེལ་ཡར་སོང་གསུངམ་མས། འདི་རྩ་ལས་ར་མི་བདེན་པས་ལགས། འཐུང་ཆུ་གི་དཀའ་ངལ་འདུག། ཞིང་ཆུ་གི་དཀའ་ངལ་འདུག། དེ་བཟུམ་སྦེ་སྨན་ཁང་གི་ནང་ལུ་མཁས་མཆོག་མེད་པའི་གི་དཀའ་ངལ། དྲུང་འཚོ་ལོངམ་སྦེ་མེད་པའི་གི་དཀའ་ངལ། དེ་ལས་ང་བཅས་རའི་འཕྲུལ་རིག་མ་ལོང་མི་གི་དཀའ་ངལ་འདུག་ལགས། དེ་བཟུམ་སྦེ་ང་བཅས་ར་གི་ཏེ་ད་ཅི་འདྲཝ་ཅིག་འབད་བ་ཅིན་སློབ་གྲྭ་ནང་ལུ་ཕར་སྦེ་ང་བཅས་ཕུན་སུམ་ཚོགས་པ་གི་ཁ་ཐུག་ལས་ཉི་མ་གི་ལྟོ་འདི་ཚུ་ཡང་ཏེ་ག་ར་དྲང་ནི་ཨིན་ཟེར་ཞུ་ནི་ལགས། འདི་གིས་མ་དོ་བར་སོ་ནམ་གྱི་འཕྲུལ་རིག་འདི་ཚུ་ཉོ་བའི་གི་སྐབས་སུ་ལུ་གོང་ཚད་མར་ཕབ་སྟེ་གིས་སྦེ་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་ནཱ་བུ་ཚུ་ལུ་ཏེ་ད་རུང་ག་དེམ་ཅིག་སྦེ་ཞབས་ཏོག་ཏེ་བཅོལ་མ་ཚུགས་མི་ག་ཅི་ལོ་ཏེ་གོང་མར་ཕབ་སྟེ་གིས་ཉོ་མ་ཚུགས་ཏེ་གིས་སྦེ་ར་ཞབས་ཏོག་འདི་ཚུ་ང་བཅས་ར་འདི་ཐོབ་སྦེ་ར་བཟོ་ནི། འདི་འབདཝ་ད་ཨ་ནི་སྦེ་བཟོ་ནི་ཞུ་ནི་ལགས། མཇུག་མཇུག་ར་ང་རའི་གི་རྒྱབ་ཁ་ལས་འབད་བ་ཅིན་མི་སྒྲིང་སྒྲིང་ག་ཡང་མེད། ཁ་དབང་ཡོད་མི་ག་ཡང་མེད་ལགས། གཡུས་སྒོ་འདི་ཚུ་ནང་ལས་ཕར་14་20་གིས་སྦེ་ངེའི་རྒྱབ་ཁ་ལས་ཚོགས་རྒྱན་བཙུགས་མི་ག་ཡང་མེད་ཟེར་ཞུ་ནི་ལགས། ཨིན་དེ་གིས་འབད་ས་ཅིག་རུང་དཀོན་མཆོག་གསུམ་དམ་ཚིག་དཔང་ཚུ་ལུ་བཙུགས་ཏེ་གིས་སྦེ་གུས་པའི་གི་སྒོ་ལས་ཕྱག་ཞུ་ནི་གི་དོན་དེ་བསྐྱེད་དེ་གིས་སྦེ་ནཱ་བུ་གི་སྐུ་མདུན་ལུ་བཅརཝ་ད་ལུ་དང་པ་ཟེརཝ་ད་ལུ་ང་ར་ལུ་ཉམས་མྱོང་ལེགས་ཤོམ་སྦེ་འདུག། གཉིས་པ་ཟེརཝ་ད་ལུ་ཉམ་ཆུང་གི་མི་ཅིག་ཨིན་པས་ཟེར། གསུམ་པ་ཟེརཝ་ད་ལུ་འདྲ་མཉམ་དང་དྲང་བདེན་གྱི་ཐོག་ལས་འབད་ནི་ཨིན་པས་ཟེར། ག་ར་གིས་ཏེ་ང་ལུ་རྒྱབ་སྐྱོར་ཅིག་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ད་མཉམ་རུབ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལགས། ལགས་སོ། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་མཇུག་བསྡུ་གི་ནང་ལུ་ངེའི་ཧོངས་ལས་ཞུ་ནི་འདི་ང་མགུ་ཏེ་ཁམས་ཤིང་མེ་ཏོག་གིས་བཙུགས་ཅི། ཏེ་མཇུག་ཡང་ཁམས་ཤིང་མེ་ཏོག་གིས་བསྡུ་གེ་ཟེར་ཞུ་ནི་ལགས། ཏེ་ང་བཅས་རའི་གི་ཡོངས་གྲགས་ལུ་སྤ་རོ་ཚེས་བཅུ་ཏེ་བྱིན་རླབས་ཅན་གྱི་སྤ་རོ་ཚེས་བཅུ་གི་སྐབས་ལུ་ཏེ་གཏོརམ་གྱི་བཀའ་རྒྱ་འདི་ཁམས་ཤིང་མེ་ཏོག་གིས་བཏུབ་ཨིན་པ་ཅིན་ཏེ་རྫོང་ཁག་ཁལ་གཅིག་གི་མི་ཚེ་ཡར་སྤ་རོ་ཚེས་བཅུ་འདི་གནམ་མེད་ས་མེད་བྱིན་རླབས་ཅན་ཅིག་སྦེ་ཨིནམ་ལས་བརྟེན་ཏེ་རྫོང་ཁག་ཁལ་གཅིག་གི་མི་ཚེ་ཡར་འཛོམས་ཡི་ཟེར་ཞུ་ནི་ལགས། ཏེ་ཨ་ནི་ཁར་གཏོརམ་གྱི་བཀའ་རྒྱ་འདི་ཁམས་ཤིང་མེ་ཏོག་བཏུབ་ཨིན་པ་ཅིན་ནཱ་བུ་གིས་ཏེ་དུས་དང་བསྟུན་ཏེ་མི་གི་མི་ཐོནམ་མས་ལགས། དུས་དང་བསྟུན་ཏེ་མི་གི་ཐབས་ཤེས་གནས་སྐབས་ཐོནམ་མས་ལགས། ད་ཅི་ང་རའི་གི་མཉམ་རོགས་ནཱ་བཞུགས་མི་ཚུ་ལ་ལུ་བདེན་འཛིན་མི་རེ་ལགས། ཝའི་ཕའི་ཨ་ནི་སྦེ་ཕུལ་ཚུགས་ཟེརཝ་ད་ལུ་ཏེ་བདེན་འཛིན་མ་རེ་ཀ་ཀ་ཏེ་ཐུགས་བདེན་ཟེར་ཞུ་ནི་ལགས། ནཱ་བུ་རྣམ་རྟོག་ཡང་ལང་ཞབས་ཏོག་ག་དེ་སྦེ་ཞུ་ཚུགས་ག་གི་ཏེ་ལས་རིམ་གཅིག་ཤུལ་གཉིས་ཤུལ་གཅིག་བ་གཅིག། ད་དཔེར་ན་འབད་བ་ཅིན་ང་བཅས་ཀྱི་ཁག་ཆེ་ཤོས་ཆེ་ཤོས་ད་རེས་གསོ་བ་གི་ཨིན་ལགས། གསོ་བ་གི་འདི་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ང་བཅས་ཞིབ་འཚོལ་ཅིག་འབད་བལྟཝ་ད་ལུ་སྔོན་མ་ཆུ་ཁྲལ་ཟེརཝ་མེད་ལགས། ད་ཆུ་ཁྲལ་འདི་ནཝ་སྒྲིག་སྟེ་སྦེ་ཏེ་ཆུ་ཡི་གི་ཁྲལ་བཏབ་དོ་ལགས། དེ་ལས་ང་བཅས་རའི་གི་གསོ་བ་འདི་རིན་མེད་སྟོང་པ་ཨིན་ལགས། དེ་འབདཝ་ད་ལུ་ད་འདས་པའི་གི་ལོ་ལྔའི་ནང་འཁོད་ལུ་ཕར་སྨན་ཁང་ནང་འགྱོ་བ་ཅིན་ཏེ་ག་ཅི་སླབ་དོ་ཟེར་བ་ཅིན་ད་ཁྱོད་ར་ཆུ་ཚོད་4འི་རྒྱབ་ལས་འོང་པ་ཅིན་ཏེ་ཏི་རུ་500སྤྲོད་པའི་འཕྲལ་ལས་ཏེ་ཞབས་ཏོག་འདི་འཇམ་ཏོང་ཏོ་སྦེ་ཐོབ་ཟེར། ཏེ་ཨ་ནི་འབདཝ་ད་ལུ་ད་ང་ནཱ་ལུ་ད་མཇུག་བསྡུ་འདི་ཞུ་ནི་འདི་ནཱ་བུ་གི་མཛུབ་མོ་ཟིམ་ཁྲིག་ཁྲི་འདི་ཏེ་ཁྲ་ཕབ་ཕབ་སྦེ་མེ་ཏོག་ཁྲ་ཕབ་ཕབ་ཁམས་ཤིང་མེ་ཏོག་འདི་གུ་ཨིན་ཚེས་15ལུ་བཀའ་དྲིན་བསྐྱང་གནང་། ཨ་ནི་བསྐྱངམ་ད་ལུ་ཏེ་གདོང་མ་འདི་ང་བཅས་རྫོང་ཁག་ཁལ་གཅིག་ལུ་ཁྱབ་ཚུགས་པའི་གི་ཏེ་ནུས་པ་ཅིག་ཏེ་ག་ལུ་ཐོབ་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། དེ་བཟུམ་སྦེ་ར་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས་སོ་ལགས། ད་མ་གཞི་ང་ར་གིས་ཡང་གཙང་ཆུ་ཁོལ་ཚར་གཅིག་སྙན་དར་ཕུལ་བའི་མཇུག་ད་ཡར་ལས་མར་བལྟ་ཡི་ལགས། ལྟཝ་ད་ལུ་སྤ་རོ་འདི་དཔའ་བོ་གནམ་མེད་ས་མེད་ཀྱི་ཏེ་ཡར་རྒྱས་ཡར་སོང་བཟུམ་སྦེ་འདུག་ལགས། ང་ར་རོགས་ཀྱིས་སླབ་མི་ཁར་ལུ་ཆ་བཞག་ཅི། དེ་འབདཝ་ད་ཧབ་ཏ་གཅིག་གཉིས་ཅིག་རྒྱབ་ལས་མར་གཡུས་བཤལ་ཏེ་སྦེ་ལྟཝ་ད་ལུ་ཡར་ལས་མཐོང་མི་བཟུམ་མེན་མས་ལགས། མི་ནང་ལུ་ཏེ་དཀའ་ངལ་འདྲ་མི་འདྲ་ལེ་ཤ་འདུག་ལགས། ཆུ་མེད་པའི་གི་ཞིང་ཆུ་མེད་པའི་དཀའ་ངལ། འཐུང་ཆུ་མེད་པའི་དཀའ་ངལ། དེ་ལས་ཏེ་ས་གོ་གི་ཏེ་ས་མཚམས་ཀྱི་སྐོར་ལས་མ་འགྲིག་པའི་གི་ཏེ་རྩིས་ཞིབ་ཅིག་གི་དཀའ་ངལ། དེ་ལས་ཏེ་ལོ་ཐོག་ནོར་གྱི་ཟ་བའི་དཀའ་ངལ། ཡང་རི་དྭགས་སེམས་ཅན་གྱི་ཟ་བའི་དཀའ་ངལ། གནམ་མེད་ས་མེད་དཀའ་ངལ་འདུག་ལགས། ཏེ་དཀའ་ངལ་མེདཔ་མེན་མས། ང་བཅས་དཀའ་ངལ་སེལ་དགོཔ་ལེ་ཤ་ཅིག་ར་འདུག་ཟེར་ཞུ་ནི་སྦེ་ཨིན་ལགས། ནི་ནཱ་ཏེ་ཉིད་ལས་ང་ར་གིས་ལྟཝ་ད་ལུ་ཏེ་ད་ས་གོ་བཅད་དེ་ལྟཝ་ད་ལུ་ཏེ་ཡར་དཔེར་ན་བཙན་སྟོབས་ཟེར་མས་ལགས། ཏེ་ད་རེས་ནངས་པ་ང་བཅས་ཀྱིས་གནས་ཚུལ་ཉན་དོ་ཡོད། བཙན་སྟོབས་འདི་ཚུ་ཨའོ་ཡར་ཨ་ཁོང་ཚུ་ནང་ལུ་མར་ཕར་བསྐྱལ་ནི་ལགས་ཟེར་སྦེ་ལོ་རྒྱུས་ལེ་ཤ་འདུག། ནི་ཐབས་མིན་ནུག་ལགས། ཐབས་མིན་ནུག་ལགས། ཡར་འབད་སའི་གོ་སྐབས་ག་ནི་མིན་ནུག་ལགས། དཔེར་ན་ཁོང་གིས་ལོན་ཅིག་ལེན་དགོ་རུང་ཏེ་ད་ས་ཨེ་ཀར་གཅིག་བཙུགས་རུང་ཏི་རུ་འབུམ་གཅིག་མི་ཐོབ་པས་ལགས། ཏེ་དེ་ལས་བརྟེན་ཏེ་ཁོང་སྒེར་སྡེ་ལས་ཏེ་ལོན་ལེན་དགོ་པས། ལོན་ལེན་པ་འདི་སྐྱེད་ཀ་སྦོམ་སྦེ། ཏེ་ནི་བཏང་མ་ཚུགས་པའི་སྒང་ལས་ཏེ་ཡར་ལས་ཡར་འགྱོ་དགོ་པས་ལགས། ལཱ་ངན་འབད་དགོ་པས། ཏེ་འདི་ང་སླབ་ད་ང་ད་རུང་ནི་ལུ་རྒྱབ་སྐྱོར་ཕུལཝ་མེན་ལགས། ཏེ་འདི་གོ་སྐབས་མེད་པའི་གི་རྟགས་མས། གོ་སྐབས་གཞན། ཨ་ནི་ལས་བརྟེན་ཏེ་ཏེ་ང་གིས་ལྟཝ་ད་ལུ་བཙན་སྟོབས་ཀྱི་ས་གོ་འདི་ནང་ལུ་ཏེ་ཡུལ་ནང་ལུ་ཏེ་ རྡོ་ཤིང་གནམ་མེད་ས་མེད་འདུག་ལགས། ད་ལྟོ་ག་ཨིན་མ་གི་མི་ཡར་འོང་སྟེ་བཏོན་དེས་ལགས། དེ་གཞན་གྱིས་བཏོན་ནི་མེདཔ་ཅིག་བཙན་ཐབས་ཁོང་ར་གིས་ར་སྤྱོད་དགོ་པའི་གི་ཨ་ནེམ་འབད་བ་ཅིན་ཏེ་གནམ་མེད་ས་མེད་གོ་སྐབས་འདུག་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་འདམ་ཆེན་ནང་ལས་ཏེ་ཨ་ནི་སྦེ་ཨིན་ལགས། འདམ་ཆེན་དང་ཤ་རི་ལུ་ལྟ་བའི་གི་གོ་སྐབས་དེ་གནམ་མེད་ས་མེད་འདུག། དེ་ནང་ལུ་ལྟ་བའི་གི་སོན་དེ་ལེགས་ཤོམ་རེ་ཅིག་འདི་ཉོ་ཚུགས་པའི་གི་སྐྱིན་འགྲུལ་ཏེ་སྐྱེད་རན་ཏོག་ཏོ་སྦེ་བྱིན་དགོ་པའི་གི་ལམ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་མཇུག་ར་མི་སེར་དམངས་གཙོའི་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས་སོ་བཀའ་དྲིན་ཆེ་ལགས། ད་གནམ་ལོ་2018ཀྱི་སྤྱི་ཚོགས་ཀྱི་བཙག་འཐུ་འདི་གནམ་མེད་ས་མེད་ཁག་ཆེ། བོན་སེ་བ་ཕང་བན་རི་བ་ཅིག་ཟེར་ཆ་མི་སེར་ལུ་འགན་ཁུར་སྦོམ་སྦེ་ཕོག་ཅི་ཟེར་ཞུ་ནི་ལགས། ད་ད་རེས་སྲིད་དོན་ཚོགས་པ་བཞི་ཆ་གི་སྐུ་མདུན་ལུ་བཅར་ཏེ་སྦེ་ཁས་བླངས་གསལ་བསྒྲགས་འབདཝ་ད་ལུ་སྲིད་དོན་ཚོགས་པ་ལ་ལུ་ཅིག་གིས་ག་དེ་སྦེ་སླབ་མས་ཟེར་བ་ཅིན་ཧེ་མ་གི་འདས་པའི་གི་གཞུང་ཨིན་རུང་འདྲ་ལྡོག་ཕྱོགས་ཨིན་རུང་འདྲ་ལཱ་འབད་མི་འབད་ཚད་ཅིག་གིས་ངན་ལྷད་དང་འབྲེལ་བ་ཡོད། འཐུས་ཤོར་ཤོར། ཁྲིམས་ལེགས་ཤོམ་མེད། སྲིད་བྱུས་ལེགས་ཤོམ་མེད། ག་ར་ཨ་ནི་སྦེ་སླབ་འོང་དོ་ཟེར་ཞུ་ནི་ལགས། ད་འདི་ག་བ་ལྷག་སྦེ་ཆ་ར་མི་སེར་གྱིས་ཤེས། འདས་པའི་གི་གཞུང་ལོ་ལྔ་ཕུན་སུམ་ཚོགས་པ་གིས་སྐྱོང་ཡི། ཁོང་གིས་སྐྱོང་སྟེ་སྦེ་ཆ་གི་གནས་ཚད་ག་ཏེ་བསྐྱལ་བཞག་ག་ཆ་ར་གིས་མཁྱེན་ཟེར་ཞུ་ནི། དེ་གི་ཤུལ་ལས་ལོ་ལྔ་དམངས་གཙོ་ཚོགས་པ་གིས་སྐྱོང་ཡི། ད་རེས་ག་ཏེ་ཡོད་ག་ཆ་གིས་ཤེས། ང་གིས་ཞུ་དགོཔ་མེད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་ར་བཟུམ་ཅིག་གི་བསམ་འཆར་ཞུ་བ་ཅིན་ད་ལྟོ་རྒྱལ་ཁབ་ནང་ལུ་དམངས་གཙོ་ཚོགས་པ་གིས་གཞུང་སྐྱོང་སྟེ་སྦེ་རྒྱལ་ཁབ་ནང་ལུ་ང་བཅས་ར་ག་ར་དགའ་བ་དང་སྐྱིད་པ་གོང་འཕེལ་གྱི་ལཱ་འདི་ཚུ་གནམ་མེད་ས་མེད་གྲུབ་འབྲས་ལེགས་ཤོམ་སྦེ་ཐོན། མངའ་བདག་རིན་པོ་ཆེ་ཐུགས་མཉེས་མི་སེར་བདེ་སྐྱིད་ཀྱི་ངང་ལུ་བཀོད་དེ་སྦེ་ཡོད། ཏེ་ལཱ་ཧེ་མ་ལས་མངའ་བདག་རིན་པོ་ཆེ་གིས་ལེགས་ཤོམ་མཛད་བཞག་མི་ལཱ་འདི་ད་རེས་དམངས་གཙོ་ཚོགས་པ་གིས་འཕྲོ་མཐུད་འབད་དེ་ར་ལེགས་ཤོམ་འགྱོ་མི་འདི་སོར་དགོ་པས་མེད། སྤོ་དགོ་པས་མེད། བསྡད་དགོ་པས་མེད་ལགས། ཆ་གིས་ཐུགས་རྗེ་ང་བཟུམ་སྦེ་གནང་པ་ཅིན་ཆ་གིས་ཚོགས་རྒྱན་འདི་རྒྱབ་སྐྱོར་མི་སེར་དམངས་གཙོ་ཚོགས་པ་ལུ་ར་བཙུགས་བཀའ་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ག་ད་རེས་ཚོགས་པའི་གི་ཏེ་ངོ་ཚབ་ག་རའི་ཁ་ཐུག་ལས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་ཅི་ང་གིས་ནཱ་མི་སེར་ལུ་གོ་སྐབས་ཅིག་ཕུལ་མ་ཚུགསཔ་ད་ནཱ་ལས་ངལ་རངས་ཏོག་ཏོ་གསུངས་པ་ད་མར་ལས་གནམ་མེད་ས་མེད་ད་མི་སེར་ཁ་ཐུག་ལས་ངལ་རངས་ཏེ་མར་ལས་ཕྱག་ཐལ་སེ་བཟུང་ནི་བཟུམ་འབདཝ་མས། འདི་གང་གོ་སྐབས་ཕུལ་མ་ཚུགས། ད་ལྟོ་ད་ཅི་ང་བཅས་ག་རའི་ཁ་ཐུག་ལས་ད་ཁོང་ལུ་དགའ་བསུ་ཅིག་ཕུལ་གེ་ལགས། ལགས་སོ། ད་འདི་དང་གཅིག་ཁར་ལུ་ཏེ་ང་བཅས་ལམ་གོང་དབང་ཆ་གི་འདེམས་ཁོངས་ཀྱི་འགྲན་བསྡུར་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་མཇུག་བསྡུཝ་དང་གཅིག་ཁར་ལུ་ཏེ་ད་རེས་ནཱ་ང་བཅས་ར་ཏེ་རྫོང་ཁག་གི་ཏེ་མཉམ་འབྲེལ་གཙོ་འཛིན་རྫོང་བདག་གིས་གཙོས་པའི་གི་གཙོ་འཛིན་འོགམ་དང་དེ་བཟུམ་སྦེ་ང་བཅས་ཏེ་བཙག་འཐུ་གི་འགོ་དཔོན་དང་དེ་ལས་རྒྱལ་ཡོངས་ལྟ་རྟོག་པ་དང་ངོས་ལེན་འགོ་དཔོན་འདི་ཚུ་ཏེ་ནང་དོན་ཉིད་ལས་ཏེ་ང་བཅས་ནཱ་ཚོགས་པ་བཞི་གི་རྒྱབ་སྐྱོར་པ་སྦེ་བྱོན་གནང་མི་ཚུ་གི་ཁ་ཐུག་ལས་ཏེ་ད་རེས་རྒྱབ་སྐྱོར་གནང་སྟེ་གིས་སྦེ་འབད་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ང་བཅས་ཀྱིས་ལས་རིམ་ཕུལ་མི་གི་དམིགས་ཡུལ་འདི་གཙོ་བོ་ར་ད་ད་རེས་ནཱ་རྒྱབ་སྐྱོར་པ་སྦེ་བྱོན་མ་ཚུགས་མི་ཏེ་ང་བཅས་ནཱ་སྤ་རོ་རྫོང་ཁག་གི་མི་སེར་དེ་ནང་དོན་ཉིད་ལས་ཏེ་ང་བཅས་ནཱ་རྫོང་ཁག་ནང་བཞུགས་མ་ཚུགས་མི་གཞན་ཁ་ལས་ཕར་བཞུགས་མི་ཚུ་ལུ་ང་བཅས་རྒྱང་བསྒྲགས་དང་རྒྱང་མཐོང་གི་ཐོག་ལས་སྦེ་ཏེ་ལས་རིམ་འདི་ཕུལ་ཞིནམ་ལས་སྦེ་ཏེ་ནངས་པ་གནངས་ཚེ་ང་བཅས་ར་སྤྱི་ཚོགས་དང་པའི་གི་ཏེ་ང་བཅས་ད་སྤྱི་ཚོགས་གསུམ་པའི་གི་ཏེ་ང་བཅས་ར་འགོ་ཐོག་བཙག་འཐུའི་སྐབས་ལུ་ཏེ་དེ་ཁོང་གིས་ནཱ་ལས་མར་གསུངས་མི་གི་ཏེ་ཁས་བླངས་གསལ་བསྒྲགས་དང་དེ་བཟུམ་སྦེ་ཚོགས་པ་གི་ལྟ་བ་དང་གཞི་རྩ་འདི་ཚུ་ལུ་ཏེ་མི་སེར་ཚུ་གིས་ལེགས་ཤོམ་སྦེ་ཏེ་སྙན་གསན་ཏེ་གིས་སྦེ་ལེགས་ཤོམ་སྦེ་བལྟ་ཞིནམ་ལས་སྦེ་ཏེ་ནངས་པ་གནངས་ཚེ་རང་ལུ་ཕན་ཐོགས་པའི་གི་ཏེ་འདེམས་ངོ་འབད་རུང་འདྲ་དེ་བཟུམ་སྦེ་ཚོགས་པ་འབད་རུང་ད་རེས་ཀྱི་འདི་ནང་ལུ་ཏེ་ང་བཅས་ཚོགས་པ་དགུ་གཞི་བཞག་སྟེ་གིས་སྦེ་འགོ་ཐོག་བཙག་འཐུ་འདི་འདི་ལུ་བརྟེན་ཏེ་ཨིན་མས། ད་ཚོགས་པ་འདི་ཚུ་ཏེ་རང་ལུ་ཕན་པའི་གི་ཚོགས་པ་གདམ་ཁ་རྐྱབ་ནི་ནང་ལུ་ཁེ་ཕན་ཅིག་འབྱུང་ཚུགས་པ་ཅིན་མནོ་སྟེ་གིས་སྦེ་ཏེ་འདི་ལུ་དམིགས་ཏེ་གིས་སྦེ་ང་བཅས་ཀྱིས་ལས་རིམ་འདི་ཚུ་དེ་སྦེ་ཕུལ་དོ་ཟེར་ཞུ་ནི། ད་འདི་ཚུ་མ་པ་ང་བཅས་ཀྱིས་ལོ་རྒྱུས་ཉན་སྦེ་འབདཝ་ད་ལུ་ད་མི་སེར་ཚུ་གི་ཁ་ཐུག་ལས་དང་འདོད་དང་སྤྲོ་བ་བསྐྱེད་དེ་ར་ཏེ་གཟིགས་མི་འདུག་སྙན་གསན་མི་ལེ་ཤ་ར་འདུག་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ཏེ་ལས་རིམ་འདི་འཕྲོ་མཐུད་དེ་ར་ཕུལ་མི་འདི་ཅིག་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ད་ད་རིས་ང་རའི་ཁ་ཐུག་ལས་ཞུ་ནི་ཚུ་ར་མཇུག་ར་ད་ད་རིས་ང་བཅས་ཨ་ནེམ་ཅིག་ཏེ་ལས་རིམ་དེ་སྦེ་ཕུལ་འབདཝ་ད་ཏེ་ག་རའི་ཁ་ཐུག་ལས་རྒྱབ་སྐྱོར་གནང་ཡི། འདི་ནང་དོན་ཉིད་ལས་ཏེ་ནཱ་ཤ་རི་སློབ་གྲྭ་ཆེ་བ་གི་ཁ་ཐུག་ལས་ཏེ་ས་གོ་གི་རྒྱབ་སྐྱོར་འདི་ཚུ་གནང་། ཏེ་ནཱ་སློབ་དཔོན་དང་རོགས་ནཱ་འཛིན་སྐྱོང་གི་ཁ་ཐུག་ལས་ཏེ་ནཱ་ས་གོ་གི་རྒྱབ་སྐྱོར་གནང་མི་གིས་མ་དོ་བར་ནཱ་ཏེ་ས་གོ་དང་གཅིག་ཁར་ལུ་ཏེ་མི་རློབས་ཀྱི་ད་སློབ་ཕྲུག་ཚུ་གི་ཁ་ཐུག་ལས་བཅའ་སྒྲིག་དང་འདི་ཚུ་གི་ཆ་རོགས་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ང་བཅས་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ད་ལས་རིམ་འདི་ཕུལ་ཚརཝ་དང་གཅིག་ཁར་ལུ་ད་ལས་ཕར་ང་བཅས་ལས་རིམ་འཕྲོ་མཐུད་དེ་གིས་སྦེ་གཞན་མི་ཚུ་འཕྲོ་མཐུད་དེ་ར་ཕུལ་ཏེ་གིས་སྡོད་འོང་། ད་འདི་ཕུལ་མི་འདི་ཏེ་ལོག་ཅི་ལོག་ཅི་ཞུ་དགོཔ་མིན་ནུག། ཏེ་དོན་ཆེ་ར་ཏེ་ནངས་པ་གནངས་ཚེ་ང་བཅས་བཙག་འཐུ་འདི་འགོ་འདྲེན་འཐབ་པའི་གི་ནམ་དུས་ལུ་ཏེ་ག་ར་གིས་ང་བཅས་ཚོགས་པ་འདི་མ་འཛོལ་བར་སྦེ་གདམ་ཁ་རྐྱབ་ནི་གི་དོན་ལུ་དམིགས་ཏེ་གིས་སྦེ་ལས་རིམ་འདི་དེ་སྦེ་ཕུལཝ་ཨིན་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ།